པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་བདའ་སྟེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་ལྟ་བཤལ་ལས་སྡེ་ཡར་དྲག་གཏང་ནི་ལུ་ཏེ་གདོང་ལེན་བྱུང་མི་ཚུ་སེལ་ནི་གི་དོན་ལས་གཞུང་གིས་གནས་སྐབས་ཀྱི་ལྟ་བཤལ་བཀོད་ཚོགས་ཅིག་གཞི་བཙུགས་འབད་ནི་ཨིན་མས། ཏེ་བློན་ཆེན་གྱིས་དབུ་ཁྲིད་མཛད་ནི་ཨིན་མི་བཀོད་ཚོགས་དེ་གིས་ཏེ་ཟ་ཁང་དང་ཞབས་ཏོག་གི་གནས་ཚད་དེ་ལས་ལྟ་བཤལ་གྱི་གནས་སྡུད་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་ལུ་གཙོ་རིམ་བཟུང་ནི་ཨིན་པས། ད་རུང་ལྟ་བཤལ་གྱི་ཏེ་གཞི་རྟེན་མཐུན་རྐྱེན་གོང་འཕེལ་དང་ཚོང་ལམ་ཏེ་དེ་ལས་སྤུས་ཚད་ངེས་གཏན་བཟོ་ནི་གི་གནད་དོན་ཚུ་ལུ་ཡང་ཏེ་གཙོ་རིམ་སྒྲིག་ནི་ཨིན་པས། བཟོ་གྲྭ་ཚོང་ལས་དང་ལྷ་གཡོག་བློན་པོ་གིས་གསུངས་མི་ནང་ཏེ་ལྟ་བཤལ་གོང་འཕེལ་གྱི་དོན་ལུ་ལྟ་བཤལ་ལས་ཁུངས་ལུ་བརྟེན་མི་དེ་གིས་ཏེ་དམིགས་ཡུལ་ཚུ་འགྲུབ་ནི་ལུ་ཐོ་ཕོག་སྲིད་ནི་མས་ཟེར་ཨིན་མས། ཏེ་བཀོད་ཚོགས་དེ་གིས་དུས་ཅི་སྤྱི་ཟླ་12་པ་ལས་འགོ་བཙུགས་ཏེ་སང་ཕོད་སྤྱི་ཟླ་12་པ་ཚུན་ཚོད་ལཱ་འབད་ནི་ཨིན་མས། ཊུ་རི་ཛམ་ཀོརོསི་ཀ་ཊིང་ལགས། ང་བཅས་ནཱ་ཨེན་ཝའི་རོན་མེནཊ་དང་ཌིལ་འབད་འབདཝ་འདུག། ཨི་མི་གི་རེ་ཤཱན་ཨེནཌ་སི་ཀིའུ་རི་ཊི་གི་ཁ་ཐུག་ལུ་འདུག། དེ་བཟུམ་སྦེ་ང་བཅས་ཀྱི་ཨི་ཀོ་ནོ་མི་གི་ཁ་ཐུག་ལུ་ག་ཅི་གི་འབད་རུང་ཏེ་ད་མ་ཧིང་དེ་སྦེ་གི་ལྷན་ཁག་ལས་ཁུངས་ག་ར་ནང་ལུ་དགོ་པས། མ་ཧིང་དེ་སྦེ་གི་ཐབས་དང་ཤེས་རབ་ག་ར་བཙུགས་ཏེ་གིས་ང་བཅས་གྲོས་བསྟུན་འབད་དེ་གིས་ནཱ་ལས་ཕར་ལུ་ཏེ་ད་དོ་རུང་ཡང་ང་བཅས་ཀྱིས་ག་དེ་དྲག་དྲག་དཀའ་ངལ་ཏོག་ཏོ་ཆམ་ཆིམ་ཡོད་མི་ཚུ་ཡང་ག་ར་སེལ། ད་ལྟ་བཤལ་ལས་བཏོན་མི་གི་ཁེ་ཕན་འདི་ལོ་ལྟབ་གསུམ་ལྟབ་སྦེ། To double, to triple the benefit, Prime Minister led mission board will really deliver. ཨ་ནི, this is something really we are looking forward to it ལགས། དབང་འཛིན་ཚུ་གིས་ཨ་ལན་ཅིག་ཕྱིར་ཚོང་འཐབ་ནི་གི་དོན་ལས་ཏེ་ཆོག་ཐམ་སླར་བཅོས་ཀྱི་བྱ་ངན་གྱི་ནང་ལུ་རྒྱ་གར་གྱི་མི་ཁུངས་ཚུ་འབྲེལ་བ་ཡོད་པའི་གནད་དོན་འདི་བསམ་རྩེ་གི་ཏེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་དེ་འདུག། ཏེ་བཟོ་གྲྭ་ཚོང་ལས་དང་ལྷ་གཡོག་བློན་པོ་གིས་གསུངས་མི་ནང་གནད་དོན་དེ་ཡང་ཏེ་ཁྲིམས་སྲུང་འགག་སྡེ་གིས་འགོ་ཁྲིད་འབད་དེ་འབྲེལ་ཡོད་ལས་སྡེ་ཚུ་གིས་ཞིབ་དཔྱད་ཚུ་འབད་བའི་ཤུལ་མ་ཧ་གོ་སྟེ་ཡོདཔ་ཨིན་མས། དེ་ཡང་ཨ་ལན་ཅིག་ཕྱིར་ཚོང་འཐབ་ནི་གི་ནང་ལུ་ཏེ་ཆོག་ཐམ་སླར་བཅོས་ཀྱི་གནད་དོན་ཚུ་ཉོག་བཤད་བཀོད་མི་དང་བརྡ་བརྒྱུད་ཚུ་ནང་ལས་ཕར་ཐོན་པའི་གི་ཤུལ་མ་ཞིབ་དཔྱད་འབད་ནི་འགོ་བཙུགས་ནུག། ཏེ་ཞིབ་དཔྱད་ཚུ་ཡང་ཕུན་ཚོགས་གླིང་དང་བསམ་རྩེ་དེ་ལས་དགེ་ལེགས་ཕུག་ལུ་འབད་ཡོདཔ་ཨིན་མས། ཨིན་རུང་ཕུན་ཚོགས་གླིང་དང་དགེ་ལེགས་ཕུག་ལུ་ཏེ་ཆོག་ཐམ་སླར་བཅོས་ཀྱི་བྱ་ངན་ཚུ་འབད་ཡོད་པའི་སྒྲུབ་བྱེད་མ་ཐོབ་ཨིན་མས། ཕྱིར་ཚོང་གི་ཁེ་ཕན་འདི་ཏེ་ད་རྒྱ་གར་གྱི་ཕྱི་གི་མི་གིས་སྤྱོད་པ་ཅིན་འདི་ང་བཅས་ར་གི་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོགཔ་མས། ང་བཅས་ར་གི་ནང་གི་འབྲུག་པའི་མི་གི་གོ་སྐབས་ཡང་སྦོམ་སྦེ་ར་མར་ཕབ་འགྱོཝ་མས། ཨ་ནི་འབད་ནི་དེ་གིས་ཨ་ནི་ཚུ་ཡང་དམ་དམ་སྦེ་བལྟ་དོ། ཁག་ཆེ་ཤོས་ཅིག་ཁྲལ་གྱི་ཁ་ཐུག་ལས་མ་བཅའ་དམ་གྱི་ད་ཨ་ནི་ཚུ་གནམ་མེད་ས་མེད་ཁོང་གིས་ཕར་ཕྱིར་ཚོང་འབདཝ་ད་ལུ་under declaration, under valuation ལེ་ཤ་འདུག། ཨ་ནི་ཚུ་ཡང་དམ་དམ་སྦེ་བལྟ་དགོཔ་སྦེ་ང་བཅས་ཀྱིས་གྲོས་ཆོད་ཐོན་ཏེ་གིས་སྦེ་ཡོད། ད་ང་བཅས་ར་གི་དངུལ་འབྲེལ་དབང་འཛིན་གྱི་ཁ་ཐུག་ལས་འབད་རུང་དངུལ་ཁང་ནང་ལས་ཕར་ང་བཅས་ར་ཕྱིར་ཚོང་འབད་མི་ཚུ་ལུ་དངུལ་འབྲེལ་གྱི་ཞབས་ཏོག access to finance ཁོང་ལུ་ཏེ་ཕྱི་ཁ་གི་མི་གིས་ནཱ་ལུ་ཏི་རུ་བཙུགས་དགོ་མི་འདི་ར་ནཱ་ལས་ཕྱིར་ཚོང་འབད་མི་ཚུ་གིས་ཏེ་ད་དུམ་གྲ་ཅིག་ཁོང་ལུ་དངུལ་འབྲེལ་གྱི་དཀའ་ངལ་ཡོད་པ་ལས་བརྟེན་ཏེ་ཨིན་པས། ཨ་ནི་ཚུ་ཡང་ང་བཅས་ར་གི་ནཱ་ལུ་ག་དེ་དྲག་དྲག་ཞབས་ཏོག་ཚུ་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ། རྩི་རང་ལུ་དཀྱིལ་འཁོར་ཐང་དང་ཏེ་དུང་ལ་སྒང་གི་བར་ན་གི་ལམ་གྱི་གནས་སྟངས་འདི་ཅོག་འདྲ་ཅིག་ལུ་འགྱུར་ཏེ་ཡོདཔ་ལས་དེད་གཡོགཔ་དང་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་མི་ཚུ་གིས་ཏེ་ལམ་འདི་ག་དེ་མགྱོགས་མགྱོགས་ལོག་རྩི་ནང་བཏང་པའི་རེ་བ་བསྐྱེདཔ་ཨིན་མས། ཀི་ལོ་མི་ཊར་12འབད་མི་ལམ་འདི་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ལས་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། ཏེ་ལམ་འདི་ད་འདི་རྩི་ནག་ཚུ་འབོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་ཐོན་ཏེ་འདུག། དེད་གཡོགཔ་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་ཡར་སེང་སོང་སྟེ་ཡོདཔ་མ་ཚད་འཕྲལ་འཕྲལ་ར་སྣུམ་འཁོར་ཚུ་ཡང་བཅོ་ཁ་རྐྱབ་དགོཔ་ཐོནམ་མས་ཟེར་བཤད་ཅི། ཏེ་ས་གནས་ཀྱི་མི་ཚུ་གིས་བཤད་མི་ནང་ལམ་འདི་ལོ་10དེ་ཅིག་གི་ཧེ་མ་རྩི་ནག་བཏང་བའི་ཤུལ་མ་ཉམས་བཅོས་ཀྱི་ལཱ་སྦོམ་སྦེ་འབད་ར་མ་འབད་ཟེར་ཨིན་མས། सामानहरू बोक्नुको लागि। ལམ་གྱི་གནས་སྟངས་ལེགས་ཤོམ་མེད་པའི་སྒང་ལས་ཅ་ཆས་ཚུ་ཡང་སྐྱེལ་འདྲེན་འབད་མི་ཚུགས་པས། ཏེ་བོ་ལེ་རོ་བཟུམ་གྱི་འཕྲུལ་ཨམ་ཤོས་ཡོད་མི་ཚུ་མ་གཏོགས་སྣུམ་འཁོར་ཆུང་བ་ཚུ་འབད་བ་ཅིན་ལཱ་ཁག་བཏངམ་མས། ཆརཔ་རྐྱབ་པའི་སྒང་ལས་གནས་སྟངས་འདི་ཧིང་སྐལ་ར་སྐྱོ་སུ་ཐལཝ་མས། साह्रो सक्दैन। First time pitch འབདཝ་ད་འདི་ཨ་ནི་སྐབས་ལུ་འདི་within 20 minutes ནང་ང་བཅས་ཕར་ལྷོད་ཚུགས་ལགས། ཏེ་ད་ལྟོ་འབད་བ་ཅིན་གྷན་ཊ་གཅིག་དང་མི་ནིཊ་20དེམ་ཅིག་ཡང་འགོར་ནི་འདུག་ལགས། ཏེ་གྷན་ཊ་གཅིག་འདི་མ་པ་ལས་ར་འགོར་ར་འགོརཝ་མས་ལགས། ད་དེ་ག་སྦེ་འགྱོ་ར་འགྱོ་དགོ་པས་སྨོ་ལགས། ག་ར་ཧ་ཀ་ཧོ་ཀ་ཐལ། ལམ་འདི་ཚུ་ཅིག་ཡང་ལེགས་ཤོམ་མེད། यो बाटोको लागि धेरै हामीहरूले ལམ་འདི་ལས་བརྟེན་ཐོན་སྐྱེད་འདི་ཚུ་སྐྱེལ་འདྲེན་འབད་དེ་འོང་འབབ་ཚུ་བཟོ་ནི་ནང་ཕན་ཐོགསཔ་ཨིན། ཨིན་རུང་ད་རེས་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ལས་ལཱ་ཁག་བཏངམ་མས། ཏེ་ཚལ་ལུ་བཏོག་ནི་གི་དུས་ཚོད་ཡང་རན་དོ་ཡོདཔ་ལས་ལམ་འདི་མགྱོགས་པ་ར་སྣུམ་འཁོར་ཆེ་བ་ཚུ་གིས་ལག་ལེན་འཐབ་ནི་འགོ་བཙུགས་འོང་། ठुल्ठुलो लोड बोकेर हिँड्नुपर्छ गाडीहरू। ཏེ་རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ལམ་གྱི་གནས་སྟངས་ཡར་དྲག་བཏང་ནི་དང་ཡང་ཅིན་རྩི་ནག་བཏང་ནི་གི་ལཱ་ཚུ་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་རྒེད་འོག་གཉིས་ཀྱི་མི་སེར་ཚུ་སེམས་དགའ་སྟེ་ཡོདཔ་ལས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཁྲོམ་ཁར་སྐྱེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་རྒྱལ་ཁབ་ནང་ལུ་ཏེ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་ས་རུད་དང་ཆུ་རུད་ཚུ་ཐོན་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་9པའི་ཚེས་12གཟའ་ཟླཝ་ལས་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་བསྟན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་བླ་རུང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོགས་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་སྒར་དྲ་མི་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོཌ་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་601๓ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅ་དམ་གྱི་གོང་ཚད་ཚུ་ཡར་སེང་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ད་དེ་ཡང་ཏམ་ཁུ་དང་པཱན་མ་ས་ལ་དེ་ལས་ཆང་གི་རིགས་ཚུ་ཨིན་མས། གོང་ཚད་ལོག་སྤྱོད་བཀག་སྡོམ་བཅའ་ཁྲིམས་ཀྱི་དོན་ཚན་10པ་དང་འཁྲིལ་གོང་ཚད་ལོག་སྤྱོད་འབད་མ་ཆོག་པའི་སྐོར་ལས་སྤྱི་ཟླ་7པའི་སྤྱི་ཚེས་23ལུ་མི་མང་ལུ་ཁྱབ་བསྒྲགས་འབད་དེ་ཡོདཔ་ཨིན་མས། ད་རེས་ཀྱི་གནས་རིམ་ནང་ནང་འདྲེན་འབད་བའི་སྐབས་ཀྱི་གནས་གོང་དང་ནང་འཁོད་བཟོ་སྐྲུན་འབད་མི་ཚུ་གིས་གོང་ཚད་ལས་བརྒལ་བ་མེད་རུང་གོང་ཚད་ཡར་སེང་འགྱོ་མི་འདི་ནང་འཁོད་བཀྲམ་སྤེལ་པ་ཚུ་གིས་གནང་བ་མེད་པར་ཡང་ཅིན་ཚོང་འབྲེལ་འཐབ་མི་ཚུ་གིས་རང་དབང་གི་ཐོག་ལས་བཙོང་དོ་ཡོདཔ་ཨིནམ་ལས་དེ་བཟུམ་གྱི་བྱ་ངན་འབད་མི་འདི་ཡང་ཅ་ཆས་ཚུ་ཚད་ལས་བརྒལ་མེད་མི་ལུ་བརྟེན་ཏེ་ཨིན་ཟེར་བདེན་པ་བཟང་མི་ཐོན་དོ་ཡོད་རུང་དེ་ཚུ་ད་ལྟོའི་ཁྲལ་དང་ཉོ་ཆའི་ཉེན་སྲུང་གི་ཁྲིམས་ལུགས་ལས་འགལ་བ་ཨིན་ཟེར་མས། དེ་འབདཝ་ལས་དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲོམ་ཁ་ལས་ཕར་ལྟ་རྟོག་དང་ཞིབ་དཔྱད་ལས་རིམ་ཚུ་འཕྲལ་འཕྲལ་སྦེ་ར་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་དེ་བཟུམ་མའི་ཚུལ་དང་མ་མཐུན་པའི་བྱ་སྤྱོད་འབད་ཡོད་པའི་ངོས་འཛིན་བྱུང་མི་ཚོང་ལས་དང་ཚོང་པ་ཚུ་ལུ་སྒྲིག་གཞི་ལམ་ལུགས་དང་འཁྲིལ་ཏེ་འགན་འཁྲི་བཀལ་འོང་ཟེར་མས། དེ་མ་ཚད་མི་སེར་ཚུ་གིས་འབད་རུང་གོང་ཚད་ཡར་སེང་དང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་གནད་དོན་ཚུ་དོ་འགྲན་དང་ཉོ་ཆའི་དབང་འཛིན་དང་ཡང་ན་འོང་འབབ་དང་ཅ་དམ་ལས་ཁུངས་ལུ་ཚོང་ཁང་གི་མིང་དང་ས་གནས་དེ་ལས་གོང་ཚད་ཚུ་དང་འབྲེལ་བའི་ཁ་གསལ་ཚུ་དང་སྦྲགས་ཏེ་སྙན་ཞུ་འབད་གནང་ཟེར་མས། དེ་དང་འབྲེལ་བའི་ཉོགས་བཤད་ཚུ་གློག་འཕྲིན་ཁ་བྱང་ consumerservice@moic.gov.bt དང་ཡང་ན་ drcinformationcentre@drc.gov.bt ནང་ལུ་བསྐྱལ་གནང་ཟེར་ཨིནམ་ད་ཡང་ཅིན་ཐད་ཀར་ཨང་1214དང་3999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་རྒྱན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱུན་ཤོག་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། རྒྱན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱུན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱུན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱུན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253་0991དང་ཀླད་ཀོར་5254993དེ་ལས་179_8137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2_25ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་14 སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་ཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227_99739ནང་ལུ་བཙུགས་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་དྲུག་ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧུང་སྒོམ་ས་ལ་ལུ་གིས་ཕལ་སྒོམ་ནི་འདི་གིས་འདི་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེརཝ་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ། ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་འདི་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ང་བཅས་ར་མི་སྡེ་གི་ཉེན་སྲུང་ཟེརཝ་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐེ་ཁ་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་འདི་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གིས་སྦེ་ང་བཅས་ལུ་འདི་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཅི་ན་ཧིང་ཤུལ་ཧིང་ཅིག་ཁ་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཨོན་ལའིན་སི་ཀེམ་ཟེར་སླབ་མི་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རིས་ར་འབད་རུང་ཡང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རིས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་འབད་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ། ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མས། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ལས་ར་ཨིན་མས། ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་ཞིབ་འཐབ་འཐབཝ་ད་ལུ་ཕར་ལས་ཨོསི་ཊེ་ལི་ཡན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གིས་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གིས་སྦེ་དེ་སྦེ་འབད། དེ་ལས་ང་བཅས་རའི་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་དགའ་སོ་མེདཔ་འགྱོ། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་ཨིན། དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མི་ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཡང་ཅོག་ར་འཐད། ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གོ་ཡི་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་དགའ་སོ་མགུ་སོ་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱིད་ར་གི་སྐོར་ལས་ house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་འགྱོ་ཅི་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ་དེ་ལས་ད་རུང་དགའ་སོ་མགུ་སོ་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་དེ་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། གཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་སེམས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དེ་ལས་གཅིག་འདི་ investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་10000 བཙུགས། ང་20000 བཟོ་བྱིན་གེ། 20 བཙུགས། 40 བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མང་ཤོས་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་སུ་མགུ་སུ་མེད་པར་བྱུང་། ཏེ་དེ་ལས་རང་གི་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊི་རི་པ་རའིསི། ད་ཁྱོད་ཀྱིས་ལོ་ཊི་རི་པ་རའིསི་ཐོབ་ཆི་ནུག། ལོ་ཊི་རི་པ་རའིསི་ཐོབ་མི་ནང་ལུ་ད་ལོ་ཊི་རི་པ་རའིསི་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་དགོ། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གིས་སྦེ་ད་རུང་མི་ངོམ་འདི་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མང་ཤོས་ཅིག་བཙུགས་ཚརཝ་ཅིག་དེ་ལས་མི་དགའ་སུ་མགུ་སུ་མེད། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར་ད་མང་ཤོས་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་དགའ་སུ་མགུ་སུ་མེད། སོང་ཚུད་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་། ཏེ་འདི་ཚུ་ག་ཅི་འཛེམ་དགོ་པས། དེ་ལས་OTP ཤེ་རིང་། OTP ཤེ་རིང་འདི་དང་ལོ་ཊི་རི་པ་རའིསི་འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱི་OTP འདི་ང་ལུ་གནང་ད། ད་ཁྱོད་ཡང་ལོ་ཊི་རི་པ་རའིསི་ཝིན་འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་གིཕཊ་ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནཱ་འཁྲིལ་ཏེ་ཁྱོད་OTP ཤེར་འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་OTP འདི་ཤེར་འབད་ཚརཝ་ཅིག་ཨ་ནི་མི་OTP ལེན་མི་འདི་གིས་OTP འདི་གི་ཐུརུ་ལས་སྦེ་ཨའི་ཌེན་ཊི་ཊི་ཀཱཌ་དང་འདི་ཚུ་ག་ཡང་ནམ་བར་འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་ཨེ་ཀའུནཊ་ནང་འཛུལ་ཏེ་གིས་སྦེ་ངེ་གི་ཏི་རུ་བཏོན། ཏེ་འདི་དང་འཁྲིལ་འཁྲིལ་གྱི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་དགའ་སུ་མགུ་སུ་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ད་ང་བཅས་ཨོན་ལའིན་སི་ཀེམ་ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས། མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། ཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གི་སྙན་ཞུ་འབད་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་འབདཝ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ཡོད་པ་ཅིན་ཧ་འདི་ནང་ཏེ་ར་གོ་རན་ཅི་ཟེར། ད་དམག་སྤྱི་ཁྱོད་ར་གིས་དབུ་གཙོས་ཏེ་གིས་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གིས་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གིས་སྦེ་ར་འབད་དོ་ག། ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གིས་སྦེ་ང་བཅས་ཀྱི་ཆབ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མར་ཆབ་འོག་འགོ་དང་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གིས་སྦེ་ཏེ་འཛེམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གིས་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གིས་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གིས་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་སྦེ་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག། མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གིས་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་ཚུན་ཚོད་བློ་གཏད་དེ་གིས་སྦེ་བདེན་འཛིན་རིག་སྟེ་གིས་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གུ་དྲི་བའི་སྒང་ལས་འདི་དང་འཁྲིལ་འཁྲིལ་གྱི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་ངོམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གིས་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གིས་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ ང་བཅས་ར་གིས་འགན་ཁུར་འབག་སྟེ་གི་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གི་སྦེ་ཚུལ་མིན་གྱི་གནས་སྟངས་ལེ་ཤ་བྱུངམ་ཨིན་པས་ཟེར། འདི་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གྱི་ས་ཆ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གི་སྦེ་འབད་རུང་ང་བཅས་ཀྱིས་འདི་ཚུ་ས་གོ་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་ཟེར་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནང་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་བཞག་སོངམ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གི་སྦེ་ལག་ལེན་འཐབ་བཞག་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་རྫོང་ཁག་རྫོང་ཁག་གི་ཐོག་ལས་སྦེ་ཁ་བཏང་མི། ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི། ཤར་ཕྱོགས་ལོ་རྔ་ལོགཔ་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབས་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཡང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ཏེ་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ཡང་སྤྲོ་དཔ་མས། མི་ག་ཡང་གི་ཐུགས་སྤྲོ་དཔ་མས། མི་ག་ཡང་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོགཔ་ངེས་ཏིག་ཨིན་ཟེར་ཞུ་ནི་ཨིན། ཏེ་དེ་ལས་གཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི། དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོགས་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོདཔ་ཏེ། སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ། ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལཝ་གི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ནང་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག་རང་ལུ་ཉེན་ཁ་ཕོག་རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་མགུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེ་སི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས། གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་དབྱིན་སྐད་ནང་འབད་བ་ཅིན་ indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོཝ་སྨོ། ག་ཅི་སྦེ་འབད་ཡི་ན་ཟེར་མནོཝ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གིས་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕར་ལོགམ་འདི་ལུ་ཡོདཔ་ཨིན་ན། ང་བཅས་ར་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གིས་སྦེ་ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་གཟིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིག་ཊོག་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིག་ཊོག་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོངམ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གི་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གིས་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གིས་སྦེ་ཨིནམ་སྦེ་ཐོན་ཏེ་གིས་སྦེ་ད་རྫུན་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གིས་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ང་བཅས་ར་གི་ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་གཟིམ་སྟེ་གིས་སྦེ་འབད་གནང་། དེ་སྦེ་གཟིམ་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་ལོགས་སུ་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་ལོགས་སུ་མ་ཚུད་ནི་གི་འཆར་གཞི་ཨིན། ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གིས་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ཏེ་སྟབས་མ་བདེ་ད་རང་མི་གོམ་རིལ་རི་གིས་ཧ་གོ་སྟེ་གིས་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་དེ་གིས་སྦེ་ཏེ་ང་བཅས་དམ་དྲག་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱཝ་ལེ་ཤ་ཐོན་ཏེ་གིས་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གིས་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ད་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གིས་འགན་ཁུར་མ་མཛད་ཟེར་ཞུ་ནི་མེད། མཛདཔ་ལས་བརྟེན་ཏེ་གིས་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་མཛད་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མས། ང་བཅས་ར་གིས་བལྟ་སྟེ་འབད་རུང་གེམ་བིང་ཟེར་རྒྱན་རྣོ་རྣོ་ཅིག་བཞག། དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གིས་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གིས་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་བདའ་ཟུན་པ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་དེ་གིས་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མ་གོ་བར་ག་ཅི་ཨིན་ན་སྨོ་མནོ་སྟེ་གིས་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ད་ར་འབད་ཅི་རུང་འདི་ཚུ་ག་ར་ཏི་རུ་ལས་བཏོན་ཏེ་གིས་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག། ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་སྦེ། ད་རེས་སྐབས་ཅིག་མང་ཤོས་ཅིག་ར་ ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བི་ལིང་ནི་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བི་ལིང་འབད་མི་འདི་ཚུ་གིས་ག་ཅི་རྩིཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩི་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མ་ཡང་བཟོཝ་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་20་དེ་ཅིག་ཡོད་པ་ཅིན་མི་20་དེ་ཅིག་ལས་ད་མི་20་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌབ་བཱལ་མས། སྟོང་ཕྲག་གཉིས་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་གཉིས། ད་སྟོང་ཕྲག་20་བཙུགས་ད་པ་ཅིན་མི་20་ནང་ལས་སྟོང་ཕྲག་20་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་གཅིག་བཙུགས་མི་འདི་ཁྱོད་སྟོང་ཕྲག་གཉིས་ཐོབ་མས། སྟོང་ཕྲག་18་འདི་ཨོར་ག་ནའི་ཛར་འདི་གིས་སླབ་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧ་ལ་ཨ་ནི་སྦེ་མེ་ལ་རྐྱབ་ས་ལུ་དེ་ནང་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་ད་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གི་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌབ་བཱལ་ཨོར་ཊི་པཱལ་ཝཊ་ཨེ་ཝར་སྨོ། ཌབ་བཱལ་འབད་རུང་ཡང་ཊི་པཱལ་འབད་རུང་མི་20་ཡོདཔ་ཅིག་ཨི་ཝན་ཊི་པཱལ་1000་གི་ཊི་པཱལ་འབད་བ་ཅིན་3000་མས་ཏེ། 17,000་ལུསཔ་མས་ཏེ། ཏེ་གཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་10་8་9་10་སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མ་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200་ལས་འགོ་བཙུགས་ཏེ་གི་སྦེ་ལེ་བཱལ་འདི་ཏི་རུ་2000་གུ་ལས་ཕར་འགྱོཝ་མས། ཏེ་ལེ་བཱལ་འདི་རང་གི་འབག་ཁུངས་དང་འཁྲིལ་ཏེ་མེན་པར་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པུ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་26་དེ་ཅིག་ཡོད་ད་རེས། 26་དེ་ཅིག་འདི་ང་བཅས་ཀྱིས་དང་ཅ་འབོ་ཞིནམ་ད་ངག་བརྗོད་ལེན་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱོད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་། ཏེ་རོགས་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་རློབས་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས། གསུང་དོན་བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིནམ་ན་བདའ་ཟུན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདའ་མ་ཟུན་ནི་ཡང་མེད། བདའ་ཟུན་མི་ཟུན་མི་ར་ཡོད། བདའ་མ་ཟུན་མི་མ་ཟུན་མི་ར་ཡོད། བདའ་མ་ཟུན་མི་འདི་ཚུ་ང་བཅས་བདའཝ་བདའ་ས་ར་སྡོད། བདའ་ཟུན་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་ཌིཔ་ཕེཀ་གི་མཐུད་དེ་ག་ལྷོདཔ་ད་ AI གི་ཁ་ཐུག་ལས་ཀྱི་AI རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་AI འདི་རོགས་ག་ཅི་འབད་དེ་གིས་སྦེ་བང་བབ་སྨོ་འཛམ་གླིང་ནང་ལུ། རོགས་AI བཟོ་མི་འདི་ཚུ་གིས་AI འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོང་མི། ཏེ་ཨ་ནི་འབག་འོང་སྟེ་གིས་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་AI གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ཏེ་མཁས་མཆོག་ཡང་མེན། ཨིན་རུང་འབད་རུང་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་བྲིས་ཏེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡར་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། འདི་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གིས་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུལ་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་AI གི་སྟབས་མ་བདེཝ་གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AI གི་ཐུརུ་ལུ་རོགས་AI is such a mechanism, is such a machine, AI related གི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AI གི་ཨ་ནི་generated nude picture ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རོགས་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལ་མོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེསི་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད། ད་ལྟོ་OAG ནང་ལུ། ཏེ་རྩོད་གཞི་ད་ལྟོ་འབད་གང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBS ལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AI གི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AI གི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AI གི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད་ང་བཅས། ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་དེ་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་འདི་གིས་འདི་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་འདི་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐེ་ཁ་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོང་པ་ད་རེས་ལས་རིམ་གཟིགས་མི་ཚུ་ཡང་མ་འོང་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ས་ཆ་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བཏོན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གི་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གི་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གི་སྦེ་ཁྲིམས་ལུགས་དང་འཁྲིལ་ཏེ་གི་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་མི་སྡེ་ལུ་སྟབས་མ་བདེཝ་བཟོ་བཅུག་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གི་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟུམ་ཅིག་གནང་སྟེ་གི་སྦེ་ཏེ་ད་རིས་ང་བཅས་མར་ཇི་ཨེམ་སི་ཟེར་ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་མི་ག་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཁྱོམ་ཁྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གི་སྦེ་ཐུགས་ཚ་གྱང་བཞེས་ཏེ་གི་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་འབད་གེ། ཕྱག་ཞུ་གེ། རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གི་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གི་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གི་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གི་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་དེ་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་སྦེ་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར་ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རིས་བ་ལྷགཔ་སྦེ་ད་རིས་བ་དྲགཔ་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33_331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅ་དམ་གྱི་གོང་ཚད་ཚུ་ཡར་སེང་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ད་དེ་ཡང་ཏམ་ཁུ་དང་པཱན་མ་ས་ལ་དེ་ལས་ཆང་གི་རིགས་ཚུ་ཨིན་མས། གོང་ཚད་ལོག་སྤྱོད་བཀག་སྡོམ་བཅའ་ཁྲིམས་ཀྱི་དོན་ཚན་10པ་དང་འཁྲིལ་གོང་ཚད་ལོག་སྤྱོད་འབད་མ་ཆོག་པའི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་23ལུ་མི་མང་ལུ་ཁྱབ་བསྒྲགས་འབད་དེ་ཡོདཔ་ཨིན་མས། ད་རེས་ཀྱི་གནས་རིམ་ནང་ནང་འདྲེན་འབད་བའི་སྐབས་ཀྱི་གནས་གོང་དང་ནང་འཁོད་བཟོ་སྐྲུན་འབད་མི་ཚུ་གིས་གོང་ཚད་ལས་བརྒལ་བ་མེད་རུང་གོང་ཚད་ཡར་སེང་འགྱོ་མི་འདི་ནང་འཁོད་བཀྲམ་སྤེལ་པ་ཚུ་གིས་གནང་བ་མེད་པར་ཡང་ཅིན་ཚོང་འབྲེལ་འཐབ་མི་ཚུ་གིས་རང་དབང་གི་ཐོག་ལས་བཙོང་དོ་ཡོདཔ་ཨིནམ་ལས་དེ་བཟུམ་གྱི་བྱ་ངན་འབད་མི་འདི་ཡང་ཅ་ཆས་ཚུ་ཚད་ལས་བརྒལ་མེད་མི་ལུ་བརྟེན་ཏེ་ཨིན་ཟེར་བདེན་པ་བཟང་མི་ཐོན་དོ་ཡོད་རུང་དེ་ཚུ་ད་ལྟོའི་ཁྲལ་དང་ཉོ་ཆའི་ཉེན་སྲུང་གི་ཁྲིམས་ལུགས་ལས་འགལ་བ་ཨིན་ཟེར་མས། དེ་འབདཝ་ལས་དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་ ཁྲོམ་ཁ་ལས་ཕར་ལྟ་རྟོག་དང་ཞིབ་དཔྱད་ལས་རིམ་ཚུ་འཕྲལ་འཕྲལ་སྦེ་ར་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་དེ་བཟུམ་མའི་ཚུལ་དང་མ་མཐུན་པའི་བྱ་སྤྱོད་འབད་ཡོད་པའི་ངོས་འཛིན་བྱུང་མི་ཚོང་ལས་དང་ཚོང་པ་ཚུ་ལུ་སྒྲིག་གཞི་ལམ་ལུགས་དང་འཁྲིལ་ཏེ་འགན་འཁྲི་བཀལ་འོང་ཟེར་མས། དེ་མ་ཚད་མི་སེར་ཚུ་གིས་འབད་རུང་གོང་ཚད་ཡར་སེང་དང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་གནད་དོན་ཚུ་དོ་འགྲན་དང་ཉོ་ཆའི་དབང་འཛིན་དང་ཡང་ན་འོང་འབབ་དང་ཅ་དམ་ལས་ཁུངས་ལུ་ཚོང་ཁང་གི་མིང་དང་ས་གནས་དེ་ལས་གོང་ཚད་ཚུ་དང་འབྲེལ་བའི་ཁ་གསལ་ཚུ་དང་སྦྲགས་ཏེ་སྙན་ཞུ་འབད་གནང་ཟེར་མས། དེ་དང་འབྲེལ་བའི་ཉོགས་བཤད་ཚུ་གློག་འཕྲིན་ཁ་བྱང་consumerservice@moic.gov.bt དང་ཡང་ན་drcinformationcentre@drc.gov.bt ནང་ལུ་བསྐྱལ་གནང་ཟེར་ཨིནམ་ད་ཡང་ཅིན་ཐད་ཀར་ཨང་1214དང་3999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱོན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱུན་ཤོག་ཚད་འཛིན་གྱི་མི་སྡེ་བརྡ་སྦྱོར་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱོན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱུན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱུན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱུན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5250991དང་ཀླད་ཀོར་52549993དེ་ལས་179_8137དང་ཡང་ན་སྤྱི་ཁྲལ་དགོངས་ཡངས་ཨང་2025ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་14་སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་2270999739ནང་ལུ་བཙུགས་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཏེ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ལྟ་བཤལ་ལས་སྡེ་ཡར་དྲག་གཏང་ནི་ལུ་ཏེ་གདོང་ལེན་བྱུང་མི་ཚུ་སེལ་ནི་གི་དོན་ལས་གཞུང་གིས་གནས་སྐབས་ཀྱི་ལྟ་བཤལ་བཀོད་ཚོགས་ཅིག་གཞི་བཙུགས་འབད་ནི་ཨིན་པས། ཏེ་བློན་ཆེན་གྱིས་དབུ་ཁྲིད་མཛད་ནི་ཨིན་མི་ཏེ་བཀོད་ཚོགས་དེ་གིས་ཟ་ཁང་དང་ཞབས་ཏོག་གི་གནས་ཚད་ཏེ་དེ་ལས་ལྟ་བཤལ་གྱི་གནས་སྡུད་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་ལུ་གཙོ་རིམ་བཟོ་ནི་ཨིན་པས། ད་རུང་ཏེ་ལྟ་བཤལ་གྱི་གཞི་རྟེན་མཐུན་རྐྱེན་གོང་འཕེལ་དང་ཚོང་ལམ་ཏེ་དེ་ལས་སྤུས་ཚད་ངེས་གཏན་བཟོ་ནི་གི་གནད་དོན་ཚུ་ཡང་གཙོ་རིམ་སྒྲིག་ནི་ཨིན་པས། ཏེ་བཟོ་གྲྭ་ཚོང་ལས་དང་ལྷ་གཡོག་བློན་པོ་གིས་གསུངས་མི་ནང་ལྟ་བཤལ་གོང་འཕེལ་གྱི་དོན་ལུ་ལྟ་བཤལ་ལས་ཁུངས་ལུ་བརྟེན་མི་དེ་གིས་ཏེ་དམིགས་ཡུལ་ཚུ་འགྲུབ་ནི་ལུ་ཐོ་ཕོག་སྲིད་ནི་མས་ཟེར་མས། ཏེ་བཀོད་ཚོགས་དེ་གིས་དུས་ཅི་སྤྱི་ཟླ་12པ་ལས་འགོ་བཙུགས་སང་ཕོད་སྤྱི་ཟླ་12པ་ཚུན་ཚོད་ལཱ་འབད་ནི་ཨིན་མས། ཊུ་རི་ཛམ་ཀོརོསི་ཀ་ཊིང་ལགས། ང་བཅས་ནཱ་ཨེན་ཝའི་རོན་མེནཊ་དང་ཌིལ་འབད་འབདཝ་འདུག། ཨི་མི་གི་རེ་ཤཱན་ཨེནཌ་སི་ཀིའུ་རི་ཊི་གི་ཁ་ཐུག་ལུ་འདུག། དེ་བཟུམ་སྦེ་ང་བཅས་ཀྱི་ཨི་ཀོ་ནོ་མི་གི་ཁ་ཐུག་ལུ་ག་ཅི་གི་འབད་རུང་ཏེ་ད་མ་ཧིང་དེ་སྦེ་གི་ལྷན་ཁག་ལས་ཁུངས་ག་ར་ནང་ལུ་དགོ་པས། མ་ཧིང་དེ་སྦེ་གི་ཐབས་དང་ཤེས་རབ་ག་ར་བཙུགས་ཏེ་གི་ང་བཅས་གྲོས་བསྟུན་འབད་དེ་གི་ནཱ་ལས་ཕར་ལུ་ཏེ་ད་དོ་རུང་ཡང་ང་བཅས་ཀྱིས་ག་དེ་དྲག་དྲག་དཀའ་ངལ་ཏོག་ཏོ་ཆམ་ཆིམ་ཡོད་མི་ཚུ་ཡང་ག་ར་སེལ། ད་ལྟ་བཤལ་ལས་བཏོན་མི་གི་ཁེ་ཕན་འདི་ལོ་ལྟབ་གསུམ་ལྟབ་སྦེ། To double, to triple the benefit, Prime Minister led mission board will really deliver. ཨ་ནི, this is something really we are looking forward to it ལགས། འཕྲུལ་རིག་དང་ལག་རྩལ་ཤེས་ཡོན་སྦྱོང་བརྡར་འདི་གོ་སྐབས་དང་ཏེ་འབྲེལ་བ་ཡོད་པའི་ཁར་ལུ་འཛམ་གླིང་ནང་ལུ་དོ་འགྲན་ཅན་སྦེ་བཟོ་ཐབས་ལུ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་ལས་རིམ་གསརཔ་ཚུ་བཟོ་བའི་སྒང་འདུག། ཏེ་སྦྱོང་བརྡར་འདི་ཡང་ལྷབ་སྦྱང་འབད་མི་ཚུ་ལུ་སྟབས་བདེ་ཏོག་ཏོ་འོང་ནི་མ་ཚད་མཐུན་རྐྱེན་ཚུ་ཡང་ཏེ་ལེགས་ཤོམ་ཡོདཔ་ཨིན་མས། དེ་མ་ཚད་ཏེ་གཞི་བསྒྱུར་འདི་གིས་རྩ་གཞུང་དང་ལམ་ལུགས་ཚུ་ཏེ་དེང་སང་གི་གནས་སྟངས་དང་མཐུནམ་སྦེ་བཟོ་སྟེ་ཏེ་འབྲུག་ལུ་ཏེ་མ་འོངས་པའི་གི་དོན་ལས་གྲ་སྒྲིག་ཡོད་པའི་གི་ཏེ་ལས་མི་ཚུ་ལྕོགས་གྲུབ་ཅན་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཊི་བེཊ་གི་སིསི་ཊེམ་ནང་ལུ་གའིཌ་ལའིནསི་ཨིན་རུང་འདྲ་ཀ་རི་ཀུ་ལམ་གྱི་བརྩམས་ཏེ་ར་འབད་རུང་འདྲ་ལོ་གཅིག་དང་གཉིས་ལས་ང་བཅས་ཀྱི་ཊེཀ་ནོ་ལོ་ཇི་འདི་འགྱུར་བཅོས་འགྱོ་ནི་འདི་གིས་ད་ཊེཀ་ནོ་ལོ་ཇི་གི་པེསི་དང་འཁྲིལ་ཏེ་གིས་སྦེ་ང་བཅས་ཀྱི་ལས་རིམ་གའིཌ་ལའིནསི་འདི་ཚུ་དེ་སྦེ་ར་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་རྩ་བ་འདི་ར་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་དགོ་མི་འདི་ར་ག་ཅི་སྨོ་ཟེར་བ་ཅིན་འདི་ང་བཅས་ནཱ་ལས་ཏེ་སྦྱོང་བརྡར་འདི་མཐར་འཁྱོལ་ཏེ་གིས་འགྱོ་མི་གི་ཨ་ལུ་ན་གཞོན་འདི་ཚུ་གིས་ཏེ་ནཱ་ལས་མཐར་འཁྱོལ་ཞིནམ་ལས་ཏེ་བཟོ་གྲྭ་འཕྲུལ་ཁང་ལཱ་གཡོག་གི་ས་གོ་ག་དེ་བཟུམ་ཅིག་ནཱ་ལས་ཕར་ཡོད་དེ་ར་འབད་རུང་རང་རང་སོ་སོ་གི་ལཱ་གཡོག་གི་འགན་ཁུར་རང་རང་སོ་སོ་གི་འགན་ཁུར་དང་འཁྲིལ་འཁྲིལ་གྱི་ལཱ་འབད་བའི་སྐབས་སུ་ལུ་ལཱ་གཡོག་གི་ས་གོ་ནང་ལྷོད་པའི་སྒང་ལས་ལཱ་གཡོག་དང་འབྲེལ་བའི་གི་དཀའ་ངལ་འདི་མ་པ་ལས་ར་མི་འཐོན་ཟེར་ཞུ་ནི་སྦེ་ཨིན་ལགས། དབང་འཛིན་ཚུ་གིས་ཨ་ལན་ཅིག་ཕྱིར་ཚོང་འཐབ་ནི་གི་དོན་ལས་ཏེ་ཆོག་ཐམ་སླར་གཅོད་ཀྱི་བྱ་ངན་ནང་ལུ་རྒྱ་གར་གྱི་མི་ཁུངས་ཚུ་འབྲེལ་བ་ཡོད་པའི་གི་ཏེ་གནད་དོན་འདི་བསམ་རྩེ་གི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་བཟོ་གྲྭ་ཚོང་ལས་དང་ལྷ་གཡོག་བློན་པོ་གིས་གསུངས་མི་ནང་གནད་དོན་འདི་ཡང་ཁྲིམས་སྲུང་འགག་སྡེ་གིས་འགོ་ཁྲིད་འབད་དེ་འབྲེལ་ཡོད་ལས་སྡེ་ཚུ་གིས་ཞིབ་དཔྱད་ཚུ་འབད་བའི་ཤུལ་མ་ཧ་གོ་སྟེ་ཡོདཔ་ཨིན་མས། ཏེ་ཨ་ལན་ཅིག་ཕྱིར་ཚོང་འཐབ་ནི་གི་ནང་ལུ་ཏེ་ཆོག་ཐམ་སླར་གཅོད་ཀྱི་གནད་དོན་ཚུ་ཉོག་བཤད་བཀོད་མི་དང་ཏེ་བརྡ་བརྒྱུད་ཚུ་ནང་ལས་ཕར་ཐོན་པའི་ཤུལ་མ་ཞིབ་དཔྱད་ཚུ་འབད་ནི་འགོ་བཙུགས་ནུག། ཏེ་ཞིབ་དཔྱད་ཚུ་ཡང་ཕུན་ཚོགས་གླིང་དང་བསམ་རྩེ་ཏེ་དེ་ལས་དགེ་ལེགས་ཕུག་ལུ་འབད་ཡོདཔ་ཨིན་མས། ཨིན་རུང་ཕུན་ཚོགས་གླིང་དང་དགེ་ལེགས་ཕུག་ལུ་ཏེ་ཆོག་ཐམ་སླར་གཅོད་ཀྱི་བྱ་ངན་ཚུ་འབད་ཡོད་པའི་སྒྲུབ་བྱེད་མ་ཐོབ་པས་མས། ཕྱིར་ཚོང་གི་ཁེ་ཕན་འདི་ཏེ་ད་རྒྱ་གར་གྱི་ཕྱི་གི་མི་གིས་སྤྱོད་པ་ཅིན་འདི་ང་བཅས་ར་གི་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོགཔ་མས། ང་བཅས་ར་གི་ནཱ་གི་འབྲུག་པའི་མི་གི་གོ་སྐབས་ཡང་སྦོམ་སྦེ་ར་མར་ཕབ་འགྱོཝ་མས། ཨ་ནི་འབད་ནི་དེ་གིས་ཨ་ནི་ཚུ་ཡང་དམ་དམ་སྦེ་བལྟ་དོ། ཁག་ཆེ་ཤོས་ཅིག་ཁྲལ་གྱི་ཁ་ཐུག་ལས་མར་བཅའ་དམ་གྱི་ད་ཨ་ནི་ཚུ་གནམ་མེད་ས་མེད་ཁོང་གིས་ཕར་ཕྱིར་ཚོང་འབདཝ་ད་ལུ་ཨན་ཌར་ཌི་ཀི་ལེ་རེ་ཤཱན་ཨན་ཌར་ཝེ་ལུ་ཨེ་ཤཱན་ལེ་ཤ་འདུག། ཨ་ནི་ཚུ་ཡང་དམ་དམ་སྦེ་བལྟ་དགོཔ་སྦེ་ང་བཅས་ཀྱིས་གྲོས་ཆོད་ཐོན་ཏེ་གིས་སྦེ་ཡོད། ད་ང་བཅས་ར་གི་དངུལ་འབྲེལ་དབང་འཛིན་གྱི་ཁ་ཐུག་ལས་འབད་རུང་དངུལ་ཁང་ནང་ལས་ཕར་ང་བཅས་ར་ཕྱིར་ཚོང་འབད་མི་ཚུ་ལུ་དངུལ་འབྲེལ་གྱི་ཞབས་ཏོག་ཨེག་སེསི་ཊུ་ཕའི་ནེནསི་ཁོང་ལུ་ཏེ་ཕྱི་ཁ་གི་མི་གིས་ནཱ་ལུ་ཏི་རུ་བཙུགས་དགོ་མི་འདི་ར་ནཱ་ལས་ཕྱིར་ཚོང་འབད་མི་ཚུ་གིས་ཏེ་ད་དུམ་གྲ་ཅིག་ཁོང་ལུ་དངུལ་འབྲེལ་གྱི་དཀའ་ངལ་ཡོད་པ་ལས་བརྟེན་ཏེ་ཨིན་པས། ཨ་ནི་ཚུ་ཡང་ང་བཅས་ར་གི་ནཱ་ལུ་ག་དེ་དྲག་དྲག་ཞབས་ཏོག་ཚུ་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ། རྒྱལ་ཁབ་ནང་ཆརཔ་མ་ཆགས་པར་རྐྱབ་མི་ལུ་བརྟེན་ཏེ་སྦེ་ཏེ་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་དང་གནམ་གྲུ་ཚུ་འཕུར་འགྲུལ་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་ཧིང་སངས་ས་སྦེ་མ་མཐོང་མི་ལུ་བརྟེན་ཏེ་སྦེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་དང་གནམ་གྲུ་ཚུ་འཕུར་འགྲུལ་འབད་ནི་ལུ་ཏེ་ཐོ་ཕོག་མི་གིས་མ་དོ་བར་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གཞི་རྟེན་མཐུན་རྐྱེན་ཚུ་ལུ་ཡང་གནོད་སྐྱོན་རྐྱབ་སྟེ་འདུག། སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་རྒྱལ་སྤྱི་དང་ནང་འཁོད་ཀྱི་མཁའ་འགྲུལ་ཞབས་ཏོག་17དེ་ཅིག་ལུ་ཐོ་ཕོག་ནུག། ཏེ་འབྲུག་མཁའ་འགྲུལ་གྱི་སྙན་ཞུ་དང་འཁྲིལཝ་ད་བེང་ཀོག་དང་ལྡི་ལི་དེ་ལས་ཀ་ཐ་མན་ཌུ་དང་ཌ་ཀ་དེ་བཟུམ་སྦེ་སིང་ག་པོར་ལས་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་དགུ་དེ་ཅིག་ཆ་མེད་དང་ཡང་ཅིན་ལམ་སོ་སོ་ལས་འཕུར་འགྲུལ་འབད་དགོཔ་ཐོན་ཡི་ཟེར་ཨིན་མས། དེ་ལས་གནམ་གྲུ་ཆ་མེད་བཏང་མི་གི་འགྲུལ་པ་ཚུ་ལུ་སྡོད་སའི་ས་གོ་ཚུ་བྱིན་འོང་ཟེར་ཨིན་མས། དེ་བཟུམ་སྦེ་སྤ་རོ་དང་བུམ་ཐང་དེ་ལས་ཡོངས་ཕུ་ལ་གི་བར་ན་འཕུར་འགྲུལ་འབད་མི་ནང་འཁོད་ཀྱི་མཁའ་འགྲུལ་ཞབས་ཏོག་དྲུག་ཡང་ཆ་མེད་བཏང་དགོཔ་ཐོན་ཏེ་འདུག། ཏེ་བཀྲ་ཤིས་མཁའ་འགྲུལ་གྱིས་བཀོད་མི་ནང་ད་རེས་མཁའ་འགྲུལ་གྱི་ཞབས་ཏོག་དངུལ་ཕྱིར་སོཔ་ཨིན་རུང་ཤུལ་ལས་ཞབས་ཏོག་ཚུ་བྱིན་ཚུགས་ཅི་ཟེར་ཨིན་མས། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ད་རེས་དྲོ་པ་ཚུན་ཚོད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འཁོར་ལམ་སྒུག་བཙུགས་ཏེ་ཡོདཔ་ཨིན་མས། ཨིན་རུང་ལས་ཁུངས་དེ་གིས་འཁོར་ལམ་བཙུགས་སའི་ས་གོ་ཚུ་ནང་མི་དང་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ལམ་བསལ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་བསམ་རྩེ་ལུ་70ཁ་རྒེད་འོག་གི་མི་སེར་ཚུ་ལུ་མེད་ཐབས་མེདཔ་ཅིག་ཨིན་མི་ཚ་ཟམ་འདི་ཆག་འབག་ཡོདཔ་ད་དེ་ཡང་མི་ཚུ་གིས་རྐྱབ་ཡོདཔ་ཨིན་མས། ཨ་མོ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་ཡོད་མི་འདི་སྤྱི་ཟླ་འདི་གི་སྤྱི་ཚེས་5གི་ཚེ་ཆུ་རུད་ཀྱིས་ཆག་འབག་པའི་ཤུལ་མ་ཚ་ཟམ་འདི་མ་རྐྱབ་ཚུན་ཚོད་རྒེད་འོག་འདི་གཞན་མི་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་འདུག། ཏེ་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལཝ་ད་ཆརཔ་རྐྱབ་མི་ལུ་བརྟེན་གཙང་ཆུ་བྲལ་མི་དེ་གིས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་གི་དོན་ལས་གནས་སྐབས་ཀྱི་ཟམ་ཅིག་རྐྱབ་པའི་བསྒང་ཡོད་མི་ལུ་ཡང་ཐོ་ཕོག་ཅི་ཟེར་བཤད་ཅི། དེ་དང་གཅིག་ཁར་འབྲུག་གློག་མེ་ལས་འཛིན་གྱིས་ཐིམ་ཕུག་ལུ་གློག་མེ་བཀྲམ་སྤེལ་ལུ་ཐོ་ཕོག་ཡོད་པའི་སྙན་ཞུ་འབད་ནུག། དེ་ཡང་ཆརཔ་མ་ཆད་པར་རྐྱབ་མི་ལུ་བརྟེན་རྡོ་བུད་འོང་པའི་ཤུལ་མ་དྭངས་ཆུ་ལུ་ཡོད་པའི་གློག་མེ་འཕྲུལ་ཨམ་གྱི་ཀཝ་གུ་ལུ་ཕོག་ཡོདཔ་ཨིན་མས། ཨིན་རུང་ད་རེས་གློག་མེ་ཚུ་ལོག་བཀྲམ་ཚུགས་ཏེ་འདུག། ད་རུང་ལས་འཛིན་དེ་གིས་ཆརཔ་དང་ཁཝ་ཤུགས་སྦེ་རྐྱབ་མི་ལུ་བརྟེན་གླིང་བཞི་དང་སེ་ཡུལ་རྒེད་འོག་ཚུ་ནང་ཡང་གློག་མེ་བཀྲམ་སྤེལ་ལུ་ཐོ་ཕོག་ཡོདཔ་སྦེ་སྙན་ཞུ་འབད་ནུག། ཏེ་གློག་མེ་ཚུ་ཉམས་བཅོས་འབད་ནི་གི་དོན་ལས་སྡེ་ཚན་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་དཀྱིལ་འཁོར་ཐང་དང་ཏེ་དུང་ལ་སྒང་གི་བར་ན་གི་གཞུང་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་དེད་གཡོགཔ་དང་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་འདུག། དེ་གིས་འབད་དེ་མི་ཚུ་གིས་ལམ་འདི་ག་དེ་མགྱོགས་མགྱོགས་ལོག་རྩི་ནང་བཏང་པའི་རེ་བ་བསྐྱེདཔ་ཨིན་མས། ཀི་ལོ་མི་ཊར་12འབད་མི་ལམ་འདི་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ལས་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། ཏེ་ལམ་འདི་ད་འདི་རྩི་ནག་ཚུ་འབོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་ཐོན་ཏེ་འདུག། དེད་གཡོགཔ་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་ཡར་སེང་སོང་སྟེ་ཡོདཔ་མ་ཚད་འཕྲལ་འཕྲལ་ར་སྣུམ་འཁོར་ཚུ་ཡང་བཅོ་ཁ་རྐྱབ་དགོཔ་ཐོནམ་མས་ཟེར་བཤད་ཅི། ཏེ་ས་གནས་ཀྱི་མི་ཚུ་གིས་བཤད་མི་ནང་ལམ་འདི་ལོ་10དེ་ཅིག་གི་ཧེ་མ་རྩི་ནག་བཏང་བའི་ཤུལ་མ་ཉམས་བཅོས་ཀྱི་ལཱ་སྦོམ་སྦེ་འབད་ར་མ་འབད་ཟེར་ཨིན་མས། सामानहरू बोक्नुको लागि। ལམ་གྱི་གནས་སྟངས་ལེགས་ཤོམ་མེད་པའི་སྒང་ལས་ཅ་ཆས་ཚུ་ཡང་སྐྱེལ་འདྲེན་འབད་མི་ཚུགས་པས། ཏེ་བོ་ལེ་རོ་བཟུམ་གྱི་འཕྲུལ་ཨམ་ཤོས་ཡོད་མི་ཚུ་མ་གཏོགས་སྣུམ་འཁོར་ཆུང་བ་ཚུ་འབད་བ་ཅིན་ལཱ་ཁག་བཏངམ་མས། ཆརཔ་རྐྱབ་པའི་སྒང་ལས་གནས་སྟངས་འདི་ཧིང་སྐལ་ར་སྐྱོ་སུ་ཐལཝ་མས། साह्रो सक्दैन। First time pitch འབདཝ་ད་འདི་ཨ་ནི་སྐབས་ལུ་འདི་ཝིད་ཨིན་20མི་ནིཊས་ནང་ང་བཅས་ཕར་ལྷོད་ཚུགས་ལགས། ཏེ་ད་ལྟོ་འབད་བ་ཅིན་གྷན་ཊ་གཅིག་དང་མི་ནིཊ་20དེམ་ཅིག་ཡང་འགོར་ནི་འདུག་ལགས། ཏེ་གྷན་ཊ་གཅིག་འདི་མ་པ་ལས་ར་འགོར་ར་འགོརཝ་མས་ལགས། ད་དེ་ག་སྦེ་འགྱོ་ར་འགྱོ་དགོ་པས་སྨོ་ལགས། ག་ར་ཧ་ཀ་ཧོ་ཀ་ཐལ། ལམ་འདི་ཚུ་ཅིག་ཡང་ལེགས་ཤོམ་མེད། यो बाटोको लागि धेरै हामीले ལམ་འདི་ལས་བརྟེན་ཐོན་སྐྱེད་འདི་ཚུ་སྐྱེལ་འདྲེན་འབད་དེ་འོང་འབབ་ཚུ་བཟོ་ནི་ནང་ཕན་ཐོགསཔ་ཨིན། ཨིན་རུང་ད་རེས་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ལས་ལཱ་ཁག་བཏངམ་མས། ཏེ་ཚལ་ལུ་གཏོང་ནི་གི་དུས་ཚོད་ཡང་རན་དོ་ཡོདཔ་ལས་ལམ་འདི་མགྱོགས་པ་ར་སྣུམ་འཁོར་ཆེ་བ་ཚུ་གིས་ལག་ལེན་འཐབ་ནི་འགོ་བཙུགས་འོང་། ठुल्ठुलो लोड बोकेर हिँड्नुपर्छ गाडीहरू। ཏེ་རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ལམ་གྱི་གནས་སྟངས་ཡར་དྲག་བཏང་ནི་དང་ཡང་ཅིན་རྩི་ནག་བཏང་ནི་གི་ལཱ་ཚུ་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་རྒེད་འོག་གཉིས་ཀྱི་མི་སེར་ཚུ་སེམས་དགའ་སྟེ་ཡོདཔ་ལས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཁྲོམ་ཁར་སྐྱེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་ཟླ་བཞི་ཚེས་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་རྒྱལ་ཁབ་ནང་ལུ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་སྦེ་ཏེ་ས་རུད་དང་ཆུ་རུད་ཚུ་ཐོན་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་9པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་9པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་གཞན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་འདུན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་ལྷ་རོང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོགས་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་སྒར་དྲ་མི་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2326600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་60131ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330དང་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅ་དམ་གྱི་གོང་ཚད་ཚུ་ཡར་སེང་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ད་དེ་ཡང་ཏམ་ཁུ་དང་པཱན་མ་ས་ལ་དེ་ལས་ཆང་གི་རིགས་ཚུ་ཨིན་མས། གོང་ཚད་ལོག་སྤྱོད་བཀག་སྡོམ་བཅའ་ཁྲིམས་ཀྱི་དོན་ཚན་10པ་དང་འཁྲིལ་གོང་ཚད་ལོག་སྤྱོད་འབད་མ་ཆོག་པའི་སྐོར་ལས་སྤྱི་ཟླ་7པའི་སྤྱི་ཚེས་23ལུ་མི་མང་ལུ་ཁྱབ་བསྒྲགས་འབད་དེ་ཡོདཔ་ཨིན་མས། ད་རེས་ཀྱི་གནས་རིམ་ནང་ནང་འདྲེན་འབད་བའི་སྐབས་ཀྱི་གནས་གོང་དང་ནང་འཁོད་བཟོ་སྐྲུན་འབད་མི་ཚུ་གིས་གོང་ཚད་ལས་བརྒལ་བ་མེད་རུང་གོང་ཚད་ཡར་སེང་འགྱོ་མི་དེ་ནང་འཁོད་བཀྲམ་སྤེལ་པ་ཚུ་གིས་གནང་བ་མེད་པར་ཡང་ཅིན་ཚོང་འབྲེལ་འཐབ་མི་ཚུ་གིས་རང་དབང་གི་ཐོག་ལས་བཙོང་དོ་ཡོདཔ་ཨིནམ་ལས་དེ་བཟུམ་གྱི་བྱ་ངན་འབད་མི་དེ་ཡང་ཅ་ཆས་ཚུ་ཚད་ལས་བརྒལ་མེད་མི་ལུ་བརྟེན་ཏེ་ཨིན་ཟེར་བདེན་པ་བཟང་མི་ཐོན་དོ་ཡོད་རུང་དེ་ཚུ་ད་ལྟོའི་ཁྲལ་དང་ཉོ་ཆའི་ཉེན་སྲུང་གི་ཁྲིམས་ལུགས་ལས་འགལ་བ་ཨིན་ཟེར་མས། དེ་འབདཝ་ལས་དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲོམ་ཁ་ལས་ཕར་ལྟ་རྟོག་དང་ཞིབ་དཔྱད་ལས་རིམ་ཚུ་འཕྲལ་འཕྲལ་སྦེ་ར་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་དེ་བཟུམ་མའི་ཚུལ་དང་མ་མཐུན་པའི་བྱ་སྤྱོད་འབད་ཡོད་པའི་ངོས་འཛིན་བྱུང་མི་ཚོང་ལས་དང་ཚོང་པ་ཚུ་ལུ་སྒྲིག་གཞི་ལམ་ལུགས་དང་འཁྲིལ་ཏེ་འགན་འཁྲི་བཀལ་འོང་ཟེར་མས། དེ་མ་ཚད་མི་སེར་ཚུ་གིས་འབད་རུང་གོང་ཚད་ཡར་སེང་དང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་གནད་དོན་ཚུ་དོ་འགྲན་དང་ཉོ་ཆའི་དབང་འཛིན་དང་ཡང་ན་འོང་འབབ་དང་ཅ་དམ་ལས་ཁུངས་ལུ་ཚོང་ཁང་གི་མིང་དང་ས་གནས་དེ་ལས་གོང་ཚད་ཚུ་དང་འབྲེལ་བའི་ཁ་གསལ་ཚུ་དང་སྦྲགས་ཏེ་སྙན་ཞུ་འབད་གནང་ཟེར་མས། དེ་དང་འབྲེལ་བའི་ཉོགས་བཤད་ཚུ་གློག་འཕྲིན་ཁ་བྱང་consumerservice@moic.gov.bt དང་ཡང་ན་drcinformationcentre@drc.gov.bt ནང་ལུ་བསྐྱལ་གནང་ཟེར་ཨིནམ་ད་ཡང་ཅིན་ཐད་ཀར་ཨང་1214དང་3999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་རྒྱན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱུན་ཤོག་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། རྒྱན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱུན་ཤོག་ཚུ་ རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5-253-0991 དང་ཀླད་ཀོར་5-254-993་དེ་ལས་1790-8137་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2025་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14་སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739ནང་ལུ་བཙུགས་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། ད་དམིགས་བསལ་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཆོས་རྒྱལ་བྱང་ཆུབ་སེམས་དཔའ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཁྲི་ལོ་25འཁོར་བའི་སྐབས་ལུ་ང་བཅས་ར་གི་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་སྦེ་ཞབས་བརྟན་ཅིག་ཕུལ་གནང་ནུག་ཟེར་ཞུ་ནི། ཏེ་ཞབས་བརྟན་གྱི་སྐོར་ལས་ད་ང་བཅས་ར་གི་མི་མང་ལུ་གོ་དོན་འགྲེལ་བཤད་ཅིག་ནཱ་ལས་མར་རིམ་པ་བཞིན་དུ་སྦེ་ཏེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་གསལ་བཤད་གནང་ནི་གི་དོན་ལུ་མཁན་པོ་ཚེ་རིང་ད་རེས་ཏེ་མི་དབང་མངའ་བདག་རིན་པོ་ཆེ་ཆོས་རྒྱལ་བྱང་ཆུབ་སེམས་དཔའ་འབྲུག་རྒྱལ་བཞི་པ་མཆོག་གི་ཞབས་བརྟན་ཅིག་འགྲེལ་བཤད་གནང་དགོ་པས་ཟེར་མཁན་པོ་ལུ་ཞུ་བ་ཕུལ་ཞིནམ་ལས་མཁན་པོ་གིས་གནམ་མེད་ས་མེད་སྤྲོ་བ་གི་ཐོག་ལས་ད་རེས་དེ་སྦེ་བྱོན་གནང་ཡི་ཟེར་ཞུ་ནི། ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ང་བཅས་རའི་འབྲུག་རྒྱལ་ཁབ་འདི་སྔོན་མ་གུ་རུ་རིན་པོ་ཆེ་བྱོན། ད་གཏམ་མེད་རྩ་མེད་མེད་པར་ག་ར་བྱིན་གྱིས་བརླབས་མི་གི་འབད་ནི་ཁྱད་པར་ཅན་ཅིག་ཨིན་ཟེར་ཞུ་ནི། དེ་གི་ཤུལ་ལས་བླམ་མཁས་པ་འདི་ཚུ་ལེ་ཤ་ཅིག་ར་བྱོན་ནུག། ཏེ་དེ་གིས་མ་ཚད་པར་ལྷ་བླ་མའི་གི་ལུང་བསྟན་ལྷག་པར་དུ་གུ་རུ་རིན་པོ་ཆེ་གི་ལུང་བསྟན་དུས་ལུ་བབས་ཏེ་སྦེ་ང་བཅས་རའི་གི་དཔལ་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་བྱོན་ཏེ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཆོས་སྲིད་ལུགས་གཉིས་ཀྱི་ལྟེ་བ་ཅིག་བཟོ་གནང་མི་འདི་ཅིག་ད་ང་བཅས་རའི་གི་དཔལ་ལྡན་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་ཨིན་ཟེར་ཞུ་ནི། དེ་ལས་རིམ་པ་བཞིན་དུ་ང་བཅས་རའི་གི་འབྲུག་རྒྱལ་དང་པ་ལས་འགོ་བཙུགས་ཏེ་སྦེ་འབྲུག་རྒྱལ་ལྔ་པ་ཚུན་ཚོད་ད་རེས་ཅིག་འབད་བ་ཅིན་ང་བཅས་རའི་གི་དྲིན་ཆེ་དྲགས་ཙང་ཙ་ར་བྱོན་ཏེ་སྦེ་ཡོད་ཟེར་ཞུ་ནི། ད་ང་བཅས་རའི་མི་སེར་ཚུ་ལུ་ཐུགས་ཀྱི་དྲན་གསོ་གི་དོན་ལུ་འབད་ཞིནམ་ལས་དང་པ་ར་ང་བཅས་རའི་རྒྱལ་ཁབ་འདི་ག་དེ་སྦེ་ཆགས་གནང་ནུག་ག། བླ་མ་ངག་དབང་རྣམ་རྒྱལ་འདི་བཀའ་དྲིན་ཆེ་བའི་གི་ཆེད་ལུ་དུམ་གྲ་ཅིག་གསུང་གནང་ཟེར་ཞུ་ནི། དང་པ་ལགས། ལགས། ད་ད་རིས་ཏེ་ང་བཅས་ར་ག་ནི་བ་ཏེ་ད་གནམ་མེད་ས་མེད་ཀྱི་ང་ལུ་གོ་སྐབས་བཟང་པོ་ཅིག་ཨིན་མས་ལགས། ད་དང་པ་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འདི་ཏེ་བཀའ་དྲིན་ཆེ་བའི་ཆེ་ཚུལ་ཏེ་ག་དེ་སྦེ་ཨིན་ན་ཟེར་མི་ད་དེ་གི་སྐོར་ལས་མ་པ་ཏེ་སྤྱིར་བཏང་ང་བཅས་ཀྱི་འབྲུག་པའི་མི་སེར་མང་ཤོས་ཅིག་གིས་ར་ཏེ་མ་མཁྱེནམ་ག་ནི་མེད་ལགས། ཨིན་རུང་ཡང་ཏེ་ད་རེས་ནཱ་གིས་ཏེ་ལན་དང་འཁྲིལ་ཏེ་གིས་སྦེ་ཞུ་བ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཧ་ལམ་ཏེ་དུས་རབས་བརྒྱད་པ་དེ་ཅིག་ལས་ར་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས། ཏེ་ས་གཞི་ཐམས་ཅད་ཆ་མཉམ་ར་སྦས་ཡུལ་སྦེ་བྱིན་གྱིས་བརླབས། ཏེ་དེ་ནང་ལུ་ཏེ་གསང་སྔགས་ཟབ་མོའི་ཆོས་ཀྱི་འཁོར་ལོ་བསྐོར་ཏེ་གིས་སྦེ་ར་འོང་ནུག་ལགས། ཨིན་ཏེ་འབད་དེ་འབད་ས་ཅིག་རུང་ད་ནཱ་ལས་མར་བླམ་གྲུབ་ཐོབ་ལེ་ཤ་ཅིག་བྱོན། ང་བཅས་ར་བཀའ་བརྒྱུད་རྙིང་མ་ས་སྐྱ་དགེ་ལུགས་ད་རིས་སུ་མ་ཆད་པའི་གི་སྐྱེས་བུ་དམ་པ་བླ་མ་མཁས་གྲུབ་གྲུབ་ཐོབ་མང་པོ་ཅིག་བྱོན། ཞབས་ཀྱིས་བཅགས་བྱིན་གྱིས་བརླབས་ཏེ་འབད་དེ་འབད་ས་ཅིག་རུང་དུས་རབས་17པ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་རའི་གི་འབྲུག་རྒྱལ་ཁབ་ཟེར་མི་ཅིག་དང་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་ཏེ་ཆ་མཉམ་གཅིག་ཁར་སྦེ་ཏེ་འབད་མི་ཅིག་མིན་འདུག་ཟེར། ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་ཨིན་པས། ཏེ་ང་བཅས་ར་དཔལ་ཡེ་ཤེས་མགོན་པོ་ཕྱག་བཞི་པའི་གི་ཏེ་ཕྲིན་ལས་ཨིན་པས། ད་ཨ་ནི་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་དུས་རབས་17པའི་ནང་ལུ་ཏེ་ང་བཅས་ཀྱི་ལྷོ་ལུངམ་འདི་ནང་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འདི་ནཱ་ལུ་ཞབས་ཀྱིས་བཅགས། ཏེ་ཞབས་ཀྱིས་བཅགས་ཚར་བའི་མཐའ་མ་ལུ་ད་ཁོ་གིས་ཧེ་མ་གི་ཆོས་ལུགས་འདི་ཚུ་ལུ་དགག་པ་ག་ནི་མེད་ལགས། ས་སྐྱ་ཨིན་རུང་རྙིང་མ་ཨིན་རུང་དགེ་ལུགས་ཨིན་རུང་རང་རྐྱ་སྦེ་བཞག་པའི་ཁར་ལུ་ད་རྒྱལ་ཁབ་གཅིག་གྱུར་བཟོ་དགོ་པས་ཟེར། ད་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཤར་ཁ་ཐུག་ལུ་ཤར་གྱི་དཔོན་ཅིག་ལྷོ་ཁ་ཐུག་ལུ་ལྷོ་ཡི་དཔོན་ཅིག་དེ་ཚུ་བླམ་དང་དཔོན་འདྲེས་བཞག་ས་ཚུ་ཅིག་སྦེ། ད་ཨ་ནི་སྦེ་འབད་བའི་སྒང་ལས་རྒྱལ་ཁབ་ཟེར་ཕར་མི་སེར་སྦེ་ག་ནི་ཡང་མེད། དེ་ནང་ལུ་ལམ་ལུགས་གཅིག་སྲུང་ཡང་ག་ནི་ཡང་མེད། ད་ཨ་ནི་བཟུམ་སྦེ་སྡོད་ནུག་པ་ལགས། ད་ཨ་ནི་འདི་ཏེ་ད་མ་འོངས་པ་ནང་ཉེན་ཁ་འདུག། ད་ང་བཅས་ཀྱི་ལྷོ་ལུངམ་འདི་རྒྱལ་ཁབ་གཅིག་གྱུར་ཅིག་སྦེ་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པའི་གི་མི་རབས་ཨ་ནི་འདི་ཚུ་གི་སྐབས་ལུ་ལྷོད་པའི་སྒང་ལས་ཏེ་རྒྱལ་ཁབ་ཟེར་མེད། དཔོན་ག་ཡེ་ཟེར་བ་མེད། ཏེ་ལམ་ལུགས་སོ་སོ་མེདཔ་སྦེ་འགྱོ་ནི་མས་ཟེར་ཐུགས་རྗེ་གནང་ཞིནམ་ལས་དེ་སྦེ་འབད་དགོ་མི་འདི་ཏེ་རོགས་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་རྗེ་བྱིན་རླབས་ཨིན་པས་ལགས། ཏེ་ནཱ་གིས་འདི་ཁོ་གིས་འབད་ཡོད་འབད་ནི་འདི་གིས་ཏེ་ཁོ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་ནཱ་ལུ་བྱོན། ཏེ་ཁོ་གིས་ཏེ་མི་རེ་རེ་གཉིས་གཉིས་ཀྱི་སེམས་གསར་པ་ལུ་མ་བལྟ་བར་ལགས། ཏེ་ང་བཅས་ར་ཕྱི་ཁ་ལས་ཀྱི་ཏེ་ད་སྡེ་སྲིད་གཙང་པའི་གི་དགྲ་ལ་སོགས་པ་ལེ་ཤ་འདུག། ནང་འཁོད་ནང་བླ་མ་ཁག་ལྔའི་གི་དགྲ་འདི་ཚུ་འདུག། ཨ་ནི་འདི་ཚུ་ལུ་ག་ལུ་ཡང་འཚེར་སྣང་མེད་པར་དེ་ལས་ཕར་ཏེ་ང་བཅས་ར་རྒྱལ་ཁབ་འདི་གཅིག་གྱུར་སྦེ་བཟོ་ནི་ལུ་ཐུགས་བཞེད་གནང་སྟེ་གིས་སྦེ་ཕྲིན་ལས་རྣམ་པ་བཞི་ཟེར་བ་མར་འོག་ལས་ཐོན་འོང་ལགས། ད་ཨ་ནི་གི་སྒོ་ལས་སྦེ་ཏེ་ང་བཅས་རྒྱལ་ཁབ་འདི་གཅིག་གྱུར་སྦེ་བཟོ་གནང་སྟེ་གིས་སྦེ་དཔལ་ལྡན་འབྲུག་པའི་རྒྱལ་ཁབ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་འདི་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱིས་དུས་རབས་17པའི་ནང་ལུ་བཙུགས་གནང་ནུག། དེ་འབད་ནི་འདི་གིས་ད་ཁོང་བཀའ་དྲིན་ཆེ་དགོ་མི་འདི་ཏེ་ང་བཅས་ར་ཆོས་རྐྱངམ་གཅིག་གི་ཁ་ཐུག་ལས་མེན། སྲིད་རྐྱངམ་གཅིག་གི་ཁ་ཐུག་ལས་མེན། ཆོས་རྐྱངམ་གཅིག་གི་ཁ་ཐུག་ལས་བཀའ་དྲིན་ཆེན་པོ་བླམ་ལེ་ཤ་བྱོན་ཡི་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཆོས་སྲིད་གཉིས་འདི་གཅིག་ཁར་བསྡོམས་ཏེ་གིས་སྦེ་ཏེ་ང་བཅས་ཀྱི་ཁ་བཞི་ལྷོ་ཡི་རྒྱལ་ཁབ་དཔལ་ལྡན་འབྲུག་པའི་རྒྱལ་ཁབ་ཟེར་མི་ཅིག་བཟོ་གནང་བཞགཔ་ལས་བརྟེན་ཏེ་གིས་སྦེ་ད་རེས་ནངས་པ་ཏེ་ང་བཅས་ར་ཆ་མཉམ་ར་མི་ལུ་འབྲུག་པ་རྒྱལ་ཁབ་ལུ་འབྲུག་ཡུལ་ཟེར་སླབ་ནི་ཡོད་མི་འདི་ཁོང་གིས་བཟོ་གནང་གནངམ་ཨིན། ནཱ་བྱོནམ་ཅིག་ཕྲང་ཕྲང་ཁྲི་གུ་བཞུགསཔ་ཅིག་འབྲུག་རྒྱལ་ཁབ་འདི་ངེ་གི་མངའ་འོག་ཨིན་ཟེར་མེན་ལགས། ཕྱི་ཁ་ལས་བོད་པའི་གི་དམག་འདི་ལོག་ནང་འཁོད་ནང་ར་བླ་མ་ཁག་ལྔ་གིས་ཤར་ལུ་བྱོན་ཤར་ལས་ངོ་ལོག། ལྷོ་ལུ་བྱོན་ལྷོ་ལས་ངོ་ལོག། ནུབ་ལུ་བྱོན་ནུབ་ལས་ངོ་ལོག། ཨ་ནི་ངོ་ལོག་འདི་ཚུ་གི་བར་ན་ཁོ་ལས་འདི་ཚུ་ངན་པ་འདི་ཚུ་ཚར་བཅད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 ་ཏེ་ཨ་ནི་ལམ་ལུགས་འདི་ཨ་ནི་སྦེ་བཙུགས་བཙུགསཔ་ཨིན། ཨ་ནི་འབད་ནི་འདི་གིས་མི་གིས་ང་བཅས་ཀྱི་ངག་དབང་རྣམ་རྒྱལ་གྱིས་འབྲུག་རྒྱལ་ཁབ་འདི་ཨ་ནི་སྦེ་འཇམ་ཏོང་ཏོ་སྦེ་སྨོ་ནཱ་བྱོནམ་ཅིག་བཀའ་ཤོག་ཅིག་གནང་ཡ་ཁྱེད་ཆ་ཁྱབ་ཨིན་འོང་ལོ་ཨིན་མས་ར་ཟེར་བཙུགས་བཙུགསཔ་འདྲས་མནོ་མས། དེ་སྦེ་མེན་ལགས། གནམ་མེད་ས་མེད་ཀྱི་དཀའཝ་ཁོ་རའི་གི་སྐུ་སྲོག་ཡང་བློས་བཏང་སྟེ་གིས་སྦེ་མཛད་པ་ཨ་ནི་སྦེ་མཛད་དེ་གིས་སྦེ་འབྲུག་རྒྱལ་ཁབ་འདི་ཏེ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་རང་དབང་རང་བཙན་སྦེ་བཟོ་བཟོཝ་ཨིན། དེ་འབད་ནི་འདི་གིས་བཀའ་དྲིན་ཆེ་དགོ་ཟེར་མི་འདི་ཨ་ནི་ཨིན་ལགས། ལགས། འབྲུག་དང་འབྲུག་རྒྱལ་ཁབ་ཟེར་ཡོད་མི་འདི་གཙོ་བོ་ར་བླ་མ་ངག་དབང་རྣམ་རྒྱལ་བཀའ་དྲིན་ལས་བརྟེན་ཏེ་ཨིན་ཟེར་མཁན་པོ་གིས་རྒྱས་ཤིང་རྒྱསཔ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་འདི་གི་ཤུལ་ལས་ད་རུང་ཆོས་སྐྱོང་སྲུང་མའི་གི་ལུང་བསྟན་ལྷ་བླ་མའི་གི་ལུང་བསྟན་ཟེར་རུང་འདྲ། མཐུ་དང་ནུས་པ་ཟེར་རུང་འདྲ་ལགས། སྡེ་སྲིད་འདི་ཚུ་གིས་སྐྱོང་བཞུགས་པའི་གི་སྐབས་ལུ་ད་དུམ་གྲ་ཅིག་ང་བཅས་རའི་སྡེ་སྲིད་ལ་ལུ་གིས་སྟབས་མ་བདེཝ་ཐོནམ་ལས་བརྟེན་ཏེ་སྦེ་གཞུང་གྲྭ་ཚང་དང་མི་སེར་ག་ཡང་མགྲིན་དབྱངས་གཅིག་མཐུན་ཐོག་ལས་འབད་ཞིནམ་ད་ལས་ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་འདི་ང་བཅས་འབྲུག་རྒྱལ་དང་པ་སྦེ་དབུ་བརྙེས་ཏེ་སྦེ་ཡོད་ཟེར་ཞུ་ནི། འབྲུག་རྒྱལ་དང་པའི་སྐབས་ལུ་ཡང་གནམ་མེད་ས་མེད་སྐུ་འོ་བརྒྱལ་ནུག་ཟེར་ཞུ་ནི་ལགས། དེ་གི་ཤུལ་ལས་ང་བཅས་ར་གི་འཕྲོ་མཐུད་དེ་བླ་མ་ངག་དབང་རྣམ་རྒྱལ་གྱིས་རྒྱུན་སྐྱོང་ཚུགས་ནི་ལུ་གནམ་མེད་ས་མེད་ལཱ་ཁག་བཏང་མི་གི་ལོ་རྒྱུས་མས། འབྲུག་རྒྱལ་གསུམ་པ་ཚུན་ཚོད་ཀྱི་མཛད་རྣམ་བཟུམ་ཅིག་སྦེ་གསུངས་གནང་བ་ཅིན་ལགས། དང་པ་གཉིས་པ་གསུམ་པ་ཚུན་ཚོད་དུམ་གྲ་རེ་གསུང་བཀའ་དྲིན་གནང་། ད་མ་པ་ཡར་ལས་མར་ཏེ་སྡེ་སྲིད་ཏེ་ང་བཅས་ར་ཏེ་ཕྱོགས་ལས་ཡེ་ཤེས་དངོས་གྲུབ་ཀྱིས་ཏེ་མཇུག་བསྡུ་སྨོ་སྡེ་སྲིད་ཀྱི་གྲལ་ལས་ལགས། ད་ཨ་ནི་ཚུན་ཚོད་ནང་འཁོད་ལུ་རོགས་སྡེབ་འདི་ཏེ་སོ་སོ་སོའི་འགྱོ་དོ་ལུ་རང་རང་སོ་སོ་གི་ཕྱོགས་གཏོགས་ལགས། ཏེ་ད་མི་སེར་དང་རྒྱལ་ཁབ་ལུ་མནོ་བསམ་མ་བཏང་མ་ཁོང་རའི་གི་སྡེ་སྲིད་ཁོང་རའི་གི་དབང་ཚད་རྐྱངམ་ཅིག་ལུ་མནོ་བསམ་བཏང་སྟེ་གིས་སྦེ་ཏེ་མི་སེར་གནམ་མེད་ས་མེད་བརྡབ་གསིག་རྐྱབ་ནུག་པ་ལགས། ཏེ་འདི་སྡེ་སྲིད་ཆ་མཉམ་མེན་མས་ལགས། ཏེ་ད་ལེགས་ཤོམ་ཅིག་དང་བཟོཔ་ཅིག་འོང་དགོ་སྨོ་ལགས། ད་སྡེ་སྲིད་ལེགས་ཤོམ་སྦེ་བྱོན་མི་འདི་ཚུ་ཁོང་གིས་གནམ་མེད་ས་མེད་ཡུན་རིངམོ་མེད་དེ། ད་ཨ་ནི་ཁོང་ད་ཨ་ནི་སྦེ་ད་ཨ་ཙི་ཙི་མི་ངན་པ་རེ་རེ་གཉིས་དེ་གི་རྒྱབ་ཁ་ལས་ད་ཨ་ནི་སྦེ་འབད་འབད་ཞིནམ་ལས་ཏེ་ང་བཅས་ར་སྡེ་སྲིད་ཏེ་ཡུདཔ་ཅིག་ཡར་ལས་མར་ཁྲི་རབས་55དེ་ཅིག་ཚུན་ཚོད་ནང་འཁོད་ལུ་ཨ་ནི་སྦེ་ར་འོང་ནུག་ཟེར་ཞུ་ནི། ཏེ་གཞུང་གྲྭ་ཚང་དང་མི་སེར་ཏེ་མི་སེར་ཟེར་རུང་དེ་ནང་གི་འགོཔ་དང་ཤེསཔ་མཐོངམ་འདི་ཚུ་ཏེ་ང་བཅས་ར་གྲྭ་ཚང་ནང་གི་ཚུ་ག་ཡ་ར་གསུང་གྲོས་གནང་སྟེ་གིས་སྦེ་ད་ཨ་ནི་སྦེ་འབད་ཞིནམ་ལས་ཏེ་གཅིག་འདི་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དུས་ལུ་བབ་མས་པ་ལགས། བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་བསྣན་ཟེར་ཏེ་ང་བཅས་ར་བཀའ་ཐང་བསྡུས་པ་ནང་གསུངས་དོ་བཟུམ་སྦེ་ད་ཨ་ནི་ཏེ་དེ་ལས་གོང་ས་ཨོ་རྒྱན་དབང་ཕྱུག་ཏེ་གོང་ས་ཨོ་རྒྱན་དབང་ཕྱུག་ཏེ་སྡེ་སྲིད་དང་པ་སྦེ་ངོས་འཛིན་འབད་དགོ་མི་འདི་གཅིག་གདུང་ལས་བརྟེན་ཏེ་གིས་གཅིག་ཁོ་རའི་ཡབ་ཀྱི་ཕྱག་རྗེས། ཡབ་འཇིགས་མེད་རྣམ་རྒྱལ་གྱི་སྐབས་ལུ་རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་དཀའཝ་སྤྱད་ནུག་པ། ཏེ་ཕྱི་ལུ་དང་གཅིག་ཁར་དམག་རྐྱབ་སྟེ་སྟབས་བདེཝ་མ་བདེཝ་ག་ཁོང་གིས་བསལ། ད་ཨ་ནི་ཁོང་གི་བྱས་པ་ལས་བརྟེན་ཏེ་གིས་སྦེ་བྱས་པ་ཤེས་ཤིང་དྲིན་གཟོ་བ་ཟེར་ཡོདཔ་སྨོ། གཅིག་འདི་ཡབ་མི་རྗེ་འཇིགས་མེད་རྣམ་རྒྱལ་ལུ་བྱས་པ་ཤེས་མི་སེར་འདི་ཚུ་གིས་ཆ་བཞག་དྲིན་གཟོ། ད་ཨ་ནི་གི་ཆེད་དུ་ལུ་ད་ཁོ་ར་དེ་ལུ་དགུང་ལོ་བགྲེས་སོ་ནུག། ད་ཨ་ནི་ཁོ་གི་ཚབ་སྦེ་ཏེ་ད་རོགས་སྲས་ཨོ་རྒྱན་དབང་ཕྱུག་འདི་བསྐོ་ད་གེ་ཟེར་ཏེ་སྲས་ཨོ་རྒྱན་དབང་ཕྱུག་འདི་དེ་ལས་རྒྱལ་པོ་ལུ་ཁྲི་མངའ་དེ་སྦེ་གསོལ་སོ་ཡི། དེ་འབདཝ་ད་ལུ་སྲས་ཀྱི་ཨོ་རྒྱན་དབང་ཕྱུག་ནཱ་རྒྱལ་སྲིད་དང་པ་སྦེ་བྱོན་མི་གུ་ང་བཅས་འབྲུག་རྒྱལ་ཁབ་ནང་གནམ་མེད་ས་མེད་ག་ནི་ཡང་མིན་ནུག་ལགས། བྱིའུ་དང་ཨ་ནི་མི་གི་བར་ན་ཀོ་ལས་སྨོ་ཤིག། ཏེ་ག་ཏེ་སྦེ་མི་སེར་འབད་ས་ཅིག་རུང་གནམ་མེད་ས་མེད་ཉམ་ཐག། ད་ཨ་ནཱ་ལུ་ཁོ་གིས་དཀའཝ་སྤྱད་ང་བཅས་ཀྱི་འབྲུག་རྒྱལ་ཁབ་འདི་སྒྲིང་སྒྲི་སྦེ་བཟོ་ཡི་གི་ཁར་ལུ་ཏེ་དེའི་སྐབས་ལུ་བོད་རྒྱལ་ཁབ་འདི་ཏེ་ཕྱི་གླིང་པ་གིས་དབང་ནི་སྦེ་སྟབས་བདེཝ་མ་བདེཝ་གི་བར་ན་ཀོ་ལས་གོང་ས་ཨོ་རྒྱན་དབང་ཕྱུག་ཆེད་དུ་ཡར་བོད་ལུ་བྱོན། ཏེ་ད་ཕྱི་གླིང་པ་དང་བོད་ཀྱི་བར་ན་ཀོ་ལས་འགྲིག་ཤ་བཟོ། བོད་ལས་གནམ་མེད་ས་མེད་ཀྱི་ཁོང་ལུ་ཏེ་ གནམ་མེད་ས་མེད་ཨ་ནི་ཡོད་ལགས། བརྩི་བཀུར། བརྩི་བཀུར། ད་ཨ་ནི་སྦེ་ད་ཁོང་གོང་ས་ཨོ་རྒྱན་དབང་ཕྱུག་གི་སྐབས་ལུ་འབྲུག་རྒྱལ་གཉིས་པ་ཏེ་འཇིགས་མེད་དབང་ཕྱུག་སྨོ། འཇིགས་མེད་དབང་ཕྱུག་གི་སྐབས་ལུ་ཡབ་ཀྱི་མཛད་ཤུལ་འདི་རུང་ཁོ་གིས་མ་ཉམས་པར་སྦེ་བཅང་སྒྲིང་སྒྲི་སྦེ་སྨོ་ཤིག་ལགས། ང་བཅས་ཀྱི་རྒྱལ་ཁབ་འདི་གོམ་པ་མདུན་དུ་སྤོ་དགོ་པས་ཟེར་ཁོ་རའི་གི་སྲས་ལས་འགོ་བཙུགས་ཏེ་གིས་སྦེ་ཏེ་ཕྱི་རྒྱལ་ལུ་ཕར་བཏང་ཡོན་ཏན་སྦྱང་བཅུག། ད་ཨ་ནི་ལས་བརྟེན་ཏེ་གིས་ད་འབྲུག་རྒྱལ་གསུམ་པ་གི་སྐབས་འདི་ཏེ་གནམ་མེད་ས་མེད་མས་ལགས། འབྲུག་རྒྱལ་གསུམ་པ་གི་སྐབས་ལུ་འོང་ལགས། ད་འབྲུག་རྒྱལ་གསུམ་པ་གི་སྐབས་འབད་ག་ལས་འདི་ཏེ་དུས་ཀྱི་འགྱུར་བ་དེ་ལས་ཏེ་རྒྱལ་ཁབ་ཏེ་དཔེ་བཞག་པ་ཅིན་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ཡོད་ན་མེད་ན་བོད་རྒྱལ་ཁབ་སྦོམ་ཆུང་ཚུ་འབད་རུང་རྒྱ་མི་གིས་དབང་བསྒྱུར། མར་ལྷོ་ཁ་ཐུག་ལུ་རྒྱ་གར་ཨིན་མས་ལགས། དེ་ཚུ་དང་གཅིག་ཁར་ལགཔ་མཐུན་སྒྲིང་སྒྲི་སྦེ་འབད་མ་ཚུགས་པ་ཅིན་རོགས་ཀྱིས་ང་བཅས་དབང་བསྒྱུར་ནི་འཇམ་ཏོང་ཏོ་ཨིན་མས། ཨ་ནེམ་ཅིག་གི་བར་ན་བ་འབྲུག་རྒྱལ་གསུམ་པ་གི་རིག་པ་འཕྲུལ་ཤེས་འདི་ཚུ་མ་འདྲཝ་སྦེ་བཏོན་ཏེ་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལམ་སྨན་ཁང་སློབ་གྲྭ་འདི་ཚུ་ཆ་མཉམ་ཁོ་གི་སྐབས་ལུ་འགོ་བཙུགས་བཙུགསཔ་མས་ལགས། ད་ཨ་ནི་སྦེ་འགོ་བཙུགས་ཏེ་བཞག་མི་འདི་ཏེ་རྒྱུན་འདི་ཏེ་འབྲུག་རྒྱལ་བཞི་པ་གིས་སྐྱོངམ་སྨོ། ད་འདི་སོ་སོ་སྦེ་ཐོནམ་སྨོ་ལགས། ཨ་ནི་འབདཝ་ད་ལུ་ད་འབྲུག་རྒྱལ་གསུམ་པ་གི་བཀའ་དྲིན་ཆེ་ཤོས་ཅིག་ཏེ་ཕྱག་ལཱ་གནམ་མེད་ས་མེད་ཀྱི་རྩ་འགེངས་གནང་སྟེ་གིས་སྦེ་ཏེ་འཛམ་གླིང་སྤྱི་ཚོགས་ནང་ལུ་བཙུགས་མི་འདི་ཨིན་ཟེར་ཞུ་ནི་ལགས། ད་གཞན་གྱི་ཡ་གྱལ་འདི་ཚུ་འདི་ད་ང་བཅས་ར་ཨིན་མས། ཏེ་འཛམ་གླིང་སྤྱི་ཚོགས་ནང་ལུ་འཛུལ་མ་ཚུགས་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ཆུང་ཀུ་འདི་གནམ་མེད་ས་མེད་ཉེན་ཁ་འདུག་པ་ལགས། ཏེ་འཛམ་གླིང་སྤྱི་ཚོགས་ནང་ལུ་འཛུལ་དཔ་ལུ་བརྟེན་ཏེ་གིས་སྦེ་ད་རེས་ནངས་པ་ཡང་ད་ཨ་ནེམ་ཅིག་ཡོད་མི་འདི་ཏེ་འབྲུག་རྒྱལ་གསུམ་པ་གིས་དཀའཝ་སྤྱད་སྤྱད་སྦེ་ད་ཁོ་གིས་ཁོ་རའི་གི་ད་རྣམ་ཐར་ལོ་རྒྱུས་སོ་སོ་སྦེ་ཀི་ཏབ་སྦེ་ཡོད་ལགས། ཏེ་དཀའཝ་ག་དེ་སྦེ་སྤྱད་ཅི་ག་ག་དེ་སྦེ་ག་འདི་ཏེ་ད་རེས་དུས་ཡུན་ཆུང་ཀུ་ཅིག་ནང་ཞུ་མི་ཚར་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་གོང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ང་བཅས་ར་གི་ཆོས་ཀྱི་བྱང་ཆུབ་སེམས་དཔའ་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཞབས་བརྟན་གྱི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། རྒྱལཔོ་དང་པ་ལས་གསུམ་པ་ཚུན་ཚོད་སྐུ་སྒེར་ཁ་ལུ་ལྷག་པར་དུ་ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་སྐུ་སྒེར་དཔལ་ལྡན་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་བཟུམ་སྦེ་ར་དེ་སྦེ་མཛད་གནང་ནུག་ཟེར་ཞུ་ནི་ཨིན་ལགས། ད་རེས་ཀྱི་ཞབས་བརྟན་འདི་ག་གིས་ཕུལ་གནང་ཡི་ག་ཟེར་བ་ཅིན་ང་བཅས་ར་གི་ཁྲི་ལོ་25གི་སྐབས་ལུ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་སྦེ་དེ་སྦེ་ཕུལ་གནང་གནངམ་མས་ཟེར་ཞུ་ནི། ཨོཾ་སྭ་སྟི། ངོ་བོ་ཀ་དག་ཆོས་སྐུ་འོད་དཔག་མེད། རང་བཞིན་ལྷུན་གྲུབ་ལོངས་སྐུ་སྤྱན་རས་གཟིགས། ཐུགས་རྗེ་ཀུན་ཁྱབ་སྤྲུལ་སྐུ་པདྨ་འབྱུང་། སྐུ་གསུམ་དགེ་བས་དེང་འདིར་ཤིས་པ་སྩོལ་ཟེར་ཤོ་ལོ་ཀ་བརྒྱད་དེ་ཅིག་ང་བཅས་ར་གི་སྐྱབས་རྗེ་རིན་པོ་ཆེ་མཆོག་གིས་འབྲུག་རྒྱལ་བཞི་པ་མཆོག་ལུ་དེ་སྦེ་ཕུལ་གནང་ནུག་ཟེར་ཞུ་ནི་ཨིན་ལགས། ཞབས་བརྟན་དང་འབྲེལ་ཏེ་སྦེ་ང་བཅས་ར་གི་འབྲུག་རྒྱལ་བཞི་པ་གིས་ག་དེ་སྦེ་མཛད་ཅི་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ཨིན་ལགས། ད་རེས་ཀྱི་དོན་ཚན་ངོ་མ་འདི་ར་ཏེ་ང་བཅས་ར་དཔལ་མི་དབང་འབྲུག་རྒྱལ་བཞི་པ་གི་ཏེ་ཞབས་བརྟན་གྱི་སྐོར་ལས་ཨིན་མས། ད་དེ་ཚུ་ཁ་གསལ་སྦེ་ནཱ་ཏེ་སློབ་དཔོན་སངས་རྒྱས་ཁྱོད་ར་གིས་ཞུ་གནང་ནི་སྨོ་ལགས། མཛད་པ་པོ་ག་ཨིན་ན་ག་གིས་ཕུལ་ཕུལ་ན་ད་དེ་ལོག་ཅི་ལོག་ཅི་བསྐྱར་བཤད་རྐྱབ་མ་དགོ་པས་ལགས། ད་ཁོ་རའི་གི་ཞབས་བརྟན་ངོ་མ་འདི་ཤོ་ལོ་ཀ་བརྒྱད་ཡོད་པའི་གི་ནང་ལས་ཤོ་ལོ་ཀ་དང་པོ་འདི་ང་བཅས་ར་ཏེ་ད་ཆོས་སྐུ་ལོངས་སྐུ་སྤྲུལ་སྐུ་ལུ་མཆོད་བརྗོད་ཨིན་པས་ལགས། ཏེ་ངོ་བོ་ཀ་དག་ཆོས་སྐུ་འོད་དཔག་མེད། ཏེ་རང་བཞིན་ལྷུན་གྱིས་གྲུབ་པའི་ལོངས་སྐུ་འཕགས་པ་སྤྱན་རས་གཟིགས། དེ་ལས་ཐུགས་རྗེ་ཀུན་ལ་ཁྱབ་པའི་སྤྲུལ་སྐུ་པདྨ་འབྱུང་གནས། ད་ཨ་ནི་ཁོང་གསུམ་ལུ་སྐུ་གསུམ་ཟེར། ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་ལུ་ཏེ་ང་བཅས་ར་སྐུ་གསུམ་དགེ་བས་དེང་འདིར་ཤིས་པ་སྩོལ་ཟེར་ང་བཅས་ཀྱིས་ཨ་ནི་ཞབས་བརྟན་འདི་ཏེ་མར་ལེགས་ཤོམ་སྦེ་འགྱོ་ནི་གི་དོན་དག་ལུ་ཏེ་ད་བྱིན་རླབས་ཞུ་དོ་བཟུམ་ཅིག་ཨིན་ལགས། ཤིས་པ་སྩོལ། ད་དེ་ལས་ཤོ་ལོ་ཀ་གཉིས་པ་འདི་ཁ་བ་ཅན་དུ་སྲོང་བཙན་སྒམ་པོའི་ཞབས། ཞིང་འདིར་དཔལ་ལྡན་འབྲུག་པ་བདུད་འཇོམས་རྗེ། སྙིང་ནས་ཁྲོས་ནས་བྱང་ཆུབ་བར་དུ་སྐྱོང་ཟེར་མི་འདི་གིས་ཏེ་ང་བཅས་ཀྱི་བླ་མ་རུ་ད་ང་བཅས་ཀྱི་ནང་པའི་ཆོས་ཀྱི་ཁ་ཐུག་ལས་ཧི་མ་ལ་ཡ་གི་རི་རྒྱུད་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཏེ་ཆོས་རྒྱལ་ཏེ་ད་ཆོས་ཀྱི་རྒྱལ་པོ་འདི་ཚུ་ག་དེ་སྦེ་བྱོན་ནུག་ག་ད་ཨ་ནི་མས་ལགས། ད་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཅི་ཞུ་དོ་བཟུམ་སྦེ་མི་དབང་འབྲུག་རྒྱལ་བཞི་པ་གུ་ལྷོད་པས་ལགས། མི་དབང་འབྲུག་རྒྱལ་བཞི་པའི་གི་དང་པ་འཁྲུངས་རབས་ཨིན་པས་ལགས། ག་དེ་སྦེ་འཁྲུངས་ཅི་ཟེར་བ་ཅིན་ཏེ་གང་གི་གསང་གསུམ་སྒྱུ་འཕྲུལ་བསམ་ཡས་ཀྱང་། ལྗོངས་འདིའི་འགྲོ་ལ་རྗེས་སུ་ཆགས་པའི་དཔྱིད། སླར་ཡང་འོག་མིན་གྲོང་གི་ཤར་རིའི་རྩེ། གཟུགས་སྐུ་ཉིན་བྱེད་འཆར་འདི་ཨེ་མ་ཧོ་ཟེར་མི་འདི་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གིས་བཙུགས་བཞག་པའི་གི་རྒྱལ་ཁབ་འདི་ནང་ལུ་ཏེ་ད་ལོག་སྟེ་ར་ཁོ་རའི་གི་ཐུགས་ཀྱི་སྨོན་ལམ་གྱིས་སྦེ་ཏེ་འབད་ཡི་ཞིནམ་ལས་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདུག། ནཱ་ཡོད་པའི་གི་མི་སེར་འདི་ཚུ་ལུ་ངག་དབང་རྣམ་རྒྱལ་ཁོ་ར་གིས་ཏེ་བློས་བཏང་མ་ཚུགས་པར་ཏེ་ལོག་སྟེ་ར་སྐྱོང་ནི་གི་དོན་དག་ལུ་ཏེ་བྱོན་བྱོནམ་བཟུམ་ཅིག་ཨིན་ཟེར་མས་ལགས་ངག་དབང་རྣམ་རྒྱལ་འདི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ག་ཏེ་འཁྲུངས་ཅི་ཟེར་བ་ཅིན་ད་རེས་ནངས་པ་བདེ་ཆོས་གླིང་ཟེར་ཏེ་ཡར་ཕོ་བྲང་ནང་སྦེ་འཁྲུངས་ནུག། ད་ཨ་ནཱ་ལུ་ཏེ་ང་བཅས་ཀྱི་འབྲུག་རྒྱལ་བཞི་པ་འདི་འཁྲུངས་ནུག། གནམ་མེད་ས་མེད་ཀྱི་ཡ་མཚན་ཆེ་ཟེར་མས་ལགས། མདོར་བསྡུས་མདོར་བསྡུས་ཞུ་བཞག་གེ་སྨོ་ལགས། ད་དེས་ན་འཇིགས་མེད་བརྟུལ་ཞུགས་རབ་འཆང་ཞིང་། མི་ཡི་སེང་གེ་རྣམ་རོལ་ས་ཡི་ལྷ། དབང་ཕྱུག་ཆེན་པོའི་དཔལ་གྱིས་མཛེས་བཞིན་དུ། དེ་ལས་རྡོ་རྗེ་ཁྲི་ལ་བསྐལ་བརྒྱར་ཞབས་བརྟན་གསོལ་ཟེར་མི་འདི་སྨོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་མཚན་འདི་འཇིགས་མེད་སེང་གེ་དབང་ཕྱུག་ཟེར་ཏེ་ཞུཝ་ཨིན་ལགས། ད་ཨ་ནི་མཚན་གྱི་བཤད་པ་ཨིན་མས་ལགས། དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་འདི་འབད་བ་ཅིན་ཐུགས་ཀྱི་ཏེ་སྤོབས་ཀྱི་སྒོ་ལས་འབད་བ་ཅིན་ག་ལུ་ཡང་འཇིགས་པ་མེད་པ། ག་ལུ་ཡང་འཚེར་སྣང་མེད་པ། ཏེ་འཇིགས་མེད་བརྟུལ་ཞུགས་རབ་འཆང་ཞིང་ཟེར་མི་གྲུབ་ཐོབ་ཀྱི་སྤྱོད་པ་བཟུམ་སྦེ་ཨིན་ཟེར་མས་ལགས། དེ་བཟུམ་སྦེ་མི་ཡི་སེང་གེ་རྣམ་རོལ་ལྷ་ཡི་ལྷ་ཟེར་སྒོ་ལས་ས་ཡི་ལྷ་ཟེར་སྒོ་ལས་ང་བཅས་ར་མི་ཡི་ནང་ལུ་མི་ཡི་སེང་གེ་ཟེར་བ་ཅིན་ཏེ་རྒྱལཔོ་ལུ་གོ་ཡི་ལགས། རི་དྭགས་ཀྱི་ནང་ལུ་ཏེ་སེང་གེ་ཟེར་བ་ཅིན་རི་དྭགས་གཅན་གཟན་འདི་ཚུ་གི་རྒྱལཔོ་ཨིན། ཨ་ནི་བཟུམ་སྦེ་ང་བཅས་ས་ཡི་ལྷ་ཏེ་འཇིགས་མེད་སེང་གེ་དབང་ཕྱུག་འདི་དབང་ཕྱུག་ཆེན་པོའི་དཔལ་གྱིས་མཛེས་བཞིན་དུ་ཟེར་མི་འདི་ཆོས་སྲིད་ རྒྱལ་སྲིད་ག་ཅི་གི་ཐད་ལས་འབད་ས་ཅི་རུང་འགྲན་ཟླ་མེད་པ་སྦེ་ཏེ་མཛད་བཞིན་དུ་ཏེ་ད་ད་ལྟོ་ཁོ་རའི་གི་ཏེ་གསེར་ཁྲི་འདི་གུ་ལུ་རྟག་བུ་ན་བུ་འགྱུར་བ་མེད་པར་བཞུགས་དགོ་ཟེར་གསོལ་བ་བཏབ་པའི་ཁུངས་ཨིན་མས་ལགས། རྡོ་རྗེའི་ཁྲི་ལ་བསྐལ་བརྒྱར་ཞབས་བརྟན་གསོལ་ཟེར། ད་ཨ་ནཱ་ལས་མར་ཏེ་ཁོ་གིས་ཏེ་ག་ཅི་ར་མཛད་ཅི་ག། ལགས་སོ། ལུགས་གཉིས་ཁྲིམས་ཀྱི་སྣང་བ་མཆེད་པ་ཡིས། མི་མཐུན་རྒུད་པའི་སྨག་རུམ་ཀུན་བསལ་ནས། བདེ་སྐྱིད་རྫོགས་ལྡན་གསར་པའི་དགའ་སྟོན་ལ། རང་དབང་སྤྱོད་པའི་དུས་ལས་ཡོལ་མེད་ཤོག་ཟེར་མི་འདི་ཨིན་ལགས། ད་དོན་དག་བཅུད་ངོ་མ་འདི། ད་ཅི་ང་ཞུ་དོ་བཟུམ་སྦེ་སྐྱབས་མགོན་ངག་དབང་རྣམ་རྒྱལ་ཟེར་མི་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་རྒྱལ་ཁབ་འདི་བཙུགས་བཙུགསཔ་མེན་ཟེར། ཨ་ནི་བཟུམ་སྦེ་ར་ད་བར་ན་ལས་སྡེ་སྲིད་མང་རབས་ཅིག་བྱོན་སྨོ་ཤིག་ལགས། སྡེ་སྲིད་འདི་ཚུ་གི་སྐབས་ལུ་ཁྲེ་ཁྲེ་ཡར་དར་ཁྲེ་ཁྲེ་མར་ཉམས། ད་ཨ་ནཱ་ལས་སྦེ་འབད་ཞིནམ་ལས་ཏེ་མི་དབང་འབྲུག་རྒྱལ་དང་པ་ཨོ་རྒྱན་དབང་ཕྱུག་བྱོན། ཨོ་རྒྱན་དབང་ཕྱུག་གིས་དཀའ་བ་དཔག་ཏུ་མེད་པ་ཅིག་སྤྱད། འཇིགས་མེད་དབང་ཕྱུག་གི་ཕྱག་ལུ་གནང་། འཇིགས་མེད་དབང་ཕྱུག་གིས་རྒྱལ་ཁབ་འདི་སྒྲིང་སྒྲི་སྦེ་བཟུང་། རོགས་ཀྱི་འོག་ལུ་མ་བཙུགས། ཨིན་མས། རང་བཙན་སྒྲིང་སྒྲི་སྦེ་བཞག། མི་དབང་འབྲུག་རྒྱལ་གསུམ་པ་གི་ཕྱག་ལུ་གནང་། མི་དབང་འབྲུག་རྒྱལ་གསུམ་པ་གིས་དཀའ་བ་སྤྱད་དེ་གིས་སྦེ་ཕྱི་དང་གཅིག་ཁར་འབྲེལ་བ་འཐབ། ནང་གི་ལམ་ལུགས་ཕྱི་གི་འབྲེལ་བ་ད་ད་ཅི་ཞུ་དོ་བཟུམ་སྦེ་ཨ་ནི་སྦེ་འབད་འཕྲོ་ར་ཏེ་ཁོ་ར་དགོངསམ་རྫོགས་སོ་ཡི། སྐུ་ཚེ་མ་བརྟན། ཨ་ནེམ་ཅིག་གི་བར་ན་ཁོ་ལུ་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་འདི་ཁོ་དགུང་ལོ་16་ཨིན་མས་ལགས། ཕྱི་ལུ་ལྟ་རྟོག་འབད་བ་ཅིན་དགུང་ལོ་16་ལས་ཏེ་རྒྱལ་སྲིད་ཕྱག་ལུ་བསྣམས་ཏེ་ང་བཅས་ར་ཨ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་སྡོད་པའི་གི་མས་སྨོ་ལགས། ནམ་དུས་རུང་ད་ཨ་ནེམ་ཅིག་ལས་འགོ་བཙུགས་ཏེ་ད་ཁོ་གི་ཕྱག་ལུ་བཞེས་ཞིནམ་ལས་ད་ག་དེ་སྦེ་འབད། མི་དབང་འབྲུག་རྒྱལ་གསུམ་པ་གི་ཕྱག་ལཱ་འདི་འཕྲོ་མཐུད་དགོ་པའི་ཁར་ལུ་དེ་ནང་ལུ་གསརཔ་བཙུགས་དགོཔ་ལེ་ཤ་ལགས། གསརཔ་བཙུགས་ནི་འདི་ད་རུང་ང་བཅས་ར་གི་རྒྱལ་ཁབ་འདི་རྒྱུ་སྟོབས་དཔལ་འབྱོར་དེ་ཚུ་ག་ར་རོགས་རེ་དགོ་པས། དེ་ཚུ་རོགས་དང་བསྟུན་བསྟུན་འབད་དགོ་པའི་ཁར་ལུ་ཨ་ནེམ་ཅིག་དཀའ་བ་སྤྱད་དེ་གིས་སྦེ་འབད་བའི་བར་ན་ཁོ་ལུ་ཕྱི་ནང་གསང་གསུམ་གྱི་དགྲ་ག་དེམ་ཅིག་ཐོན་ཡི་སྨོ་ལགས། རང་གི་ནང་འཁོད་ནང་ལས་ཀྱི་དགྲ་ཕྱི་ལས་ཀྱི་དགྲ་དོན་དག་ག་ནི་མེད་པར་ཨ་ནཱ་ལུ་ཏེ་ད་དགའ་བའི་ཉིནམ་སོགས་སྐྱིད་པའི་བྲོ་འཁྲབ་སྟེ་སྡོད་མ་སྟེར་བར་ཏེ་དེ་ག་གིས་མ་མཁྱེན་མི་ཨ་ནེམ་ཅིག་གི་བར་ན་ཁོ་ལུ་མི་དབང་འབྲུག་རྒྱལ་བཞི་པ་གིས་ཁོ་རའི་གི་ཏེ་ད་སྐུ་སྲོག་སྲས་སྲསམོ་བཙུན་མོ་ཡུམ་ལེ་ཤ་འདུག་ལགས། ཁོ་རའི་གི་སྐུ་འཁོར་དེ་ཚུ་ཡང་ཐུགས་བསམ་མ་པ་ལས་མ་བཞེས་པར་འབྲུག་རྒྱལ་ཁབ་རྐྱངམ་ཅིག་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་ག་དེ་སྦེ་མཛད་ཅི་ག། ད་དེ་ཚུ་ད་རེས་ཞུ་མི་ཚར་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཧེ་མ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་དཀའ་བ་སྤྱད་མི་འདི་དང་ད་རེས་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་གི་སྐབས་ལུ་དཀའ་བ་སྤྱད་མི་འདི་ཅོག་ར་འཐདཔ་སྦེ་ཟེར། ཕྱི་ནང་གསང་གསུམ་གྱི་དགྲ་ནང་འཁོད་ནང་གི་འགྱུར་བ་དེ་ལྷག་པར་དུ་ད་རེས་ནངས་པ་གི་དུས་རབས་20་དང་21་ནང་པ་གི་འགྱུར་བ་འདི་གུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནེམ་ཅིག་གི་བར་ན་ཁོ་ལུ་ང་བཅས་རྒྱལ་ཁབ་འདི་སྔོན་གྱི་ལུགས་སྲོལ་འདི་ལུ་ཏེ་ནེམ་མ་ཕོགཔ་ཅིག་སྐྱོན་མ་ཕོགཔ་ཅིག། དེ་འབདཝ་ད་ལུ་དེང་རབས་ཀྱི་ཏེ་ལམ་ལུགས་འདི་ཚུ་ང་བཅས་ཀྱིས་དེ་ནང་ལུ་འཛུལ་ཚུགསཔ་ཅིག་སྦེ་འབད་དགོ་པས་ལགས། ཨ་ནི་གི་བར་ན་ཁོ་ལུ་མི་རིག་པ་ཅན་དང་མཁས་དྲགས་མ་འོངས་སྔོན་གཟིགས་ཅན་གྱི་རྒྱལཔོ་འབྲུག་རྒྱལ་བཞི་པ་བཟུམ་ཅིག་མེད་པ་ཅིན་ང་བཅས་གནམ་མེད་ས་མེད་ཀྱི་རྗེས་ལུས་ཐེབས་ཏེ་གིས་སྦེ་ཏེ་ད་ལྟོ་ཨ་ནེམ་ཅིག་གི་ས་ཁར་ནང་ལྷོད་མི་ཚུགས། ཨ་ནི་འབདཝ་ད་ལུ་ད་ཁོ་གིས་དཀའ་བ་ག་དེ་སྦེ་སྤྱད་ཅི་ག་ག་དེ་སྦེ་མཛད་ཅི་ག་ཏེ་ཞུ་དགོ་པ་ཅིན་ཏེ་ད་ང་བཅས་ར་ད་ད་རེས་དུས་ཚོད་ར་མིན་ནུག་སྨོ་ལགས། ད་ཉིནམ་ཉིནམ་སྦེ་ཞུ་རུང་ཞུ་མི་ཚར་ཡི། ད་ཨ་ནི་གིས་ཨ་ནི་སྟོནམ་མས་ལགས། ལུགས་གཉིས་ཁྲིམས་ཀྱི་སྣང་བ་མཆེད་པ་ཡིས་ཟེར་མི་འདི་གིས་ལུགས་གཉིས་འདི་ཆོས་སྲིད་དང་ལུགས་གཉིས་ཀྱི་ཏེ་ཧེ་མ་ག་ཡོད་མི་ཆོས་སྲིད་ལུགས་གཉིས་ཀྱི་སྣང་བ་འདི་དེ་ལས་ཧེ་མ་བ་ལྷག་སྦེ་ཡར་རྒྱས་བཏང་མི་སྒང་ལས་མི་མཐུན་རྒུད་པའི་སྨག་རུམ་ཀུན་བསལ་ནས་ཟེརཝ་ལས་དཔེར་ན་ང་བཅས་ར་ནམ་མཁའ་གི་ཉིམ་འདི་ཤར་འོང་པ་ཅིན་འཇིག་རྟེན་ནང་ཡོད་པའི་གནག་དུང་འདི་བསལ་དོ་བཟུམ་སྦེ་ར་ཨ་ནི་མི་དབང་འབྲུག་རྒྱལ་བཞི་པ་གིས་ལུགས་གཉིས་ཁྲིམས་འདི་སྒྲིང་སྒྲི་སྦེ་ཏེ་ད་གནང་བདག་འཛིན་མཛད་དེ་ཕྱག་ལཱ་གནང་སྟེ་འོང་མི་སྒང་ལས་དེ་ནང་ལུ་མ་བཏུབ་མི་གི་རྐྱེན་ངན་བར་ཆད་ག་ཅི་ར་ཐོན་ཏེ་འབད་ས་ཅི་རུང་ཉིམ་གིས་མུན་པ་བསལ་དོ་བཟུམ་སྦེ་བསལ་ཏེ་ཡར་སོ་ཡི། ཨ་ནི་བསལ་དཔ་ལས་བརྟེན་ཏེ་ད་རེས་ནངས་པ་ང་བཅས་ཀྱི་འབྲུག་པའི་མི་སེར་འདི་ཕ་སྡོད་ས་ལུ་བུ་སྡོད་སྦེ་སྡོད་ནི་ཡོད་མི་འདི་བདེ་སྐྱིད་རྫོགས་ལྡན་གསར་པའི་དགའ་སྟོན་ལ་ཟེར་ད་ལྟོ་སྐྱིད་ཏོག་ཏོ་ཨ་ནི་སྦེ་ཡོད་མི་འདི་ཆ་མཉམ་ར་མི་དབང་འབྲུག་རྒྱལ་བཞི་པ་སྐུ་ཉག་གཅིག་གིས་དཀའཝ་སྤྱད་དེ་གིས་མཛད་མཛད་པའི་གི་འབྲས་བུ་ཨིན། ཨ་ནི་དུས་ནམ་ཡང་འགྱུར་བ་མེད་པར་ཤོག་ཟེར། རང་དབང་སྤྱོད་པའི་དུས་ལས་ཡོལ་མེད་ཤོག་ཟེར། རང་དབང་སྤྱོད་པའི་ཟེར་མི་འདི་ནང་ལུ་གནམ་མེད་ས་མེད་དོན་དག་སྦོམ་ཡོད་ལགས། ད་ཨ་ནི་ཁོ་གིས་ཕྱག་ལཱ་ཨ་ནེམ་ཅིག་མཛད་མ་ཚུགས་པ་ཅིན་ང་བཅས་རང་དབང་སྤྱོད་པའི་ཟེར་མི་ཚིག་འདི་སླབ་ནི་གོ་སྐབས་མི་ཐོབ་ཟེར་སླབ་ནི། ད་རེས་ནངས་པ་ང་བཅས་ར་ཕ་སྡོད་ས་བུ་སྡོད་ས་ཡོད། རང་དབང་སྤྱོད་པའི་དུས་ཡོད་མི་འདི་ཨ་ནི་མི་དབང་འབྲུག་རྒྱལ་བཞི་པ་གི་བཀའ་དྲིན་ཨིན་ཟེར། ཨ་ནི་དུས་འདི་ནམ་ཅིག་ར་འབད་ས་ཅི་རུང་འགྱུར་བ་མེད་པར་ཤོག་ཟེར་སྨོན་ལམ་ལ་དང་འབྲེལ་ཏེ་གིས་ཨིན་མས་ལགས། དཔལ་ལྡན་འབྲུག་པའི་ཕྲིན་ལས་རྣམ་བཞི་ཡིས། བསྐྱངས་པའི་སྨན་ལྗོངས་འབྲུག་གི་རྒྱལ་ཁབ་འདི། དཔལ་ལྡན་འབྲུག་པའི་ཆབ་སྲིད་དགུང་དུ་ཕྱུག། གྲགས་པའི་དབྱངས་སྙན་འབྲུག་ལྟར་སྒྲོག་པར་ཤོག་ཟེར་མི་འདི་གིས་ད་དཔལ་ལྡན་འབྲུག་པའི་ཕྲིན་ལས་རྣམ་པ་བཞི་ཡོད་ལགས། དཔལ་ལྡན་འབྲུག་པ་འདི་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ། དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་ང་བཅས་ལྷོ་གཞིས་ཁ་བཞི་ལྷོ་ཡི་རྒྱལ་ཁབ་འདི་བསྐྱངས་མི་གི་སྐབས་ལུ་འབད་བ་ཅིན་ཕྲིན་ལས་རྣམ་པ་བཞིའི་སྒོ་ནས་ཞི་བ་རྒྱས་པ་དབང་མངོན་སྤྱོད་དྲག་པོ་གི་སྒོ་ནས་བསྐྱངས་བསྐྱངསམ་ཨིན་ལགས། ཨ་ནི་བསྐྱངས་པའི་གི་སྨན་ལྗོངས་འབྲུག་གི་རྒྱལ་ཁབ་ད་ལྟོ་ང་བཅས་ར་མི་དབང་མངའ་བདག་ཡབ་སྲས་གཉིས་ཀྱི་ཏེ་མངའ་འོག་ལུ་ཡོད་མི་སྨན་ལྗོངས་འབྲུག་གི་རྒྱལ་ཁབ་འདི་དཔལ་ལྡན་འབྲུག་པའི་གི་ཆབ་སྲིད་ཟེརཝ་ད་ལུ་ཆོས་སྲིད་ཀྱི་ཁ་ཐུག་ལས་ཆོས་སྲིད་དར་རྒྱས་འདུས་ཕུལ། རྒྱལ་སྲིད་ཀྱི་ཁ་ཐུག་ལས་རྒྱལ་ཁྲིམས་གསེར་གྱི་གཉའ་ཤིང་ནམ་ཡང་འགྱུར་བ་མེད་པར་ད་ཨ་ནི་དཔལ་ལྡན་འབྲུག་པའི་ཆབ་སྲིད་ཡར་གོང་ནས་གོང་དུ་འཕེལ་ཏེ་གིས་སྦེ་ཏེ་ད་ལྟོ་ཡང་ང་བཅས་ཀྱི་འབྲུག་རྒྱལ་ཁབ་འདི་མི་འབོར་ཉུང་ཉུང་ས་ཆ་ཆུང་ཆུང་ཅིག་བརྒལ་ཏེ་མེད་ས་ཅིག་རུང་འཛམ་བུ་གླིང་ནང་ལུ་ཡོངས་སུ་གྲགས་ཏེ་ཡོད། ཨ་ནི་གྲགས་པའི་དབྱངས་སྙན་འབྲུག་ལྟར་སྒྲོག་པར་ཤོག་ཟེར་ད་ལས་ཕར་ཡང་ཏེ་ང་བཅས་རྒྱལ་ཁབ་འདི་ཏེ་གོང་ནས་གོང་འཕེལ་སྦེ་ཏེ་རྒྱལ་ཁབ་ཀྱི་གཏམ་སྙན་གྲགས་འདི་ག་ཏེ་ཁྱབ་བཅུག། འབྲུག་རྒྱལ་བཞི་པ་མཆོག་ཁྲི་ལོ་25འཁོར་བའི་སྐབས་ལུ་ང་བཅས་ར་གི་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་སྦེ་དེ་སྦེ་ཕུལ་གནང་ནུག་ཟེར་ཞུ་ནི། ཕུལ་དགོ་པའི་ཁུངས་དང་དགོས་པ་འདི་ཚུ་སྦོམ་སྦེ་ར་འདུག། ནཱ་མཁན་པོ་གིས་མ་གསལཝ་གསལཝ་སྦེ་མི་མང་ལུ་དེ་སྦེ་གསལ་བཤད་ཕུལ་གནང་ཡི་ཟེར་ཞུ་ནི། མཁན་པོ་ལུ་ཧིང་ལས་ར་བཀའ་དྲིན་ཆེ། ཏེ་དེ་བཟུམ་སྦེ་ང་བཅས་ར་གི་དཔལ་མི་དབང་མངའ་བདག་རིན་པོ་ཆེ་ཆོས་རྒྱལ་བྱང་ཆུབ་སེམས་དཔའ་འབྲུག་རྒྱལ་བཞི་པ་གིས་གཙོས་པའི་གི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་ཏེ་སྦེ་བཞུགས་བཅུག་ཟེར་བའི་གི་ང་བཅས་ཁ་ཐུག་ལས་སྨོན་ལམ་ཕུལཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅ་དམ་གྱི་གོང་ཚད་ཚུ་ཡར་སེང་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ད་དེ་ཡང་ཏམ་ཁུ་དང་པཱན་མ་ས་ལ་དེ་ལས་ཆང་གི་རིགས་ཚུ་ཨིན་མས། གོང་ཚད་ལོག་སྤྱོད་བཀག་སྡོམ་བཅའ་ཁྲིམས་ཀྱི་དོན་ཚན་10པ་དང་འཁྲིལ་གོང་ཚད་ལོག་སྤྱོད་འབད་མ་ཆོག་པའི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་23ལུ་མི་མང་ལུ་ཁྱབ་བསྒྲགས་འབད་དེ་ཡོདཔ་ཨིན་མས། ད་རེས་ཀྱི་གནས་རིམ་ནང་ནང་འདྲེན་འབད་བའི་སྐབས་ཀྱི་གནས་གོང་དང་ནང་འཁོད་བཟོ་སྐྲུན་འབད་མི་ཚུ་གིས་གོང་ཚད་ལས་བརྒལ་བ་མེད་རུང་གོང་ཚད་ཡར་སེང་འགྱོ་མི་འདི་ནང་འཁོད་བཀྲམ་སྤེལ་པ་ཚུ་གིས་གནང་བ་མེད་པར་ཡང་ཅིན་ཚོང་འབྲེལ་འཐབ་མི་ཚུ་གིས་རང་དབང་གི་ཐོག་ལས་བཙོང་དོ་ཡོདཔ་ཨིནམ་ལས་དེ་བཟུམ་གྱི་བྱ་ངན་འབད་མི་འདི་ཡང་ཅ་ཆས་ཚུ་ཚད་ལས་བརྒལ་མེད་མི་ལུ་བརྟེན་ཏེ་ཨིན་ཟེར་བདེན་པ་བཟང་མི་ཐོན་དོ་ཡོད་རུང་དེ་ཚུ་ད་ལྟོའི་ཁྲལ་དང་ཉོ་ཆའི་ཉེན་སྲུང་གི་ཁྲིམས་ལུགས་ལས་འགལ་བ་ཨིན་ཟེར་མས། དེ་འབདཝ་ལས་དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲོམ་ཁ་ལས་ཕར་ལྟ་རྟོག་དང་ཞིབ་དཔྱད་ལས་རིམ་ཚུ་འཕྲལ་འཕྲལ་སྦེ་ར་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་དེ་བཟུམ་མའི་ཚུལ་དང་མ་མཐུན་པའི་བྱ་སྤྱོད་འབད་ཡོད་པའི་ངོས་འཛིན་བྱུང་མི་ཚོང་ལས་དང་ཚོང་པ་ཚུ་ལུ་སྒྲིག་གཞི་ལམ་ལུགས་དང་འཁྲིལ་ཏེ་འགན་འཁྲི་བཀལ་འོང་ཟེར་མས། དེ་མ་ཚད་མི་སེར་ཚུ་གིས་འབད་རུང་གོང་ཚད་ཡར་སེང་དང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་གནད་དོན་ཚུ་དོ་འགྲན་དང་ཉོ་ཆའི་དབང་འཛིན་དང་ཡང་ན་འོང་འབབ་དང་ཅ་དམ་ལས་ཁུངས་ལུ་ཚོང་ཁང་གི་མིང་དང་ས་གནས་དེ་ལས་གོང་ཚད་ཚུ་དང་འབྲེལ་བའི་ཁ་གསལ་ཚུ་དང་སྦྲགས་ཏེ་སྙན་ཞུ་འབད་གནང་ཟེར་མས། དེ་དང་འབྲེལ་བའི་ཉོགས་བཤད་ཚུ་གློག་འཕྲིན་ཁ་བྱང་consumerservice@moic.gov.bt དང་ཡང་ན་drcinformationcentre@drc.gov.bt ནང་ལུ་བསྐྱལ་གནང་ཟེར་ཨིནམ་ད་ཡང་ཅིན་ཐད་ཀར་ཨང་1214དང་3999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱོན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱུན་ཤོག་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱོན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱུན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱུན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱུན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5 253-0991 དང་05-254-993 དེ་ལས་179-8137 དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2-25 ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་14 སྤྱི་ཟླ་11པའི་སྤྱི་ཚེས་4ལས་19 ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227-99739 ནང་ལུ་བཙུགས་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་བླ་རུང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོགས་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་དཀར་དྲ་མི་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785 དང་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 17113305 དང་ 343434 དེ་ལས་ཐད་ཀར་ཨང་ 60113 ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ AC Coach Bus ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ MacBook Air M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ 02-3226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་སྡེ་བརྡ་བརྒྱུད་ཊེ་ལི་གརམ་སྡེ་ཚན་གྱི་ནང་ལུ་གནང་བ་མེད་པའི་ནང་དོན་དང་ཏེ་ཨེ་ཨའི་གིས་བཟོ་མི་པར་ཚུ་བཏང་སྟེ་འབྲུག་པའི་ཨམ་སྲུ་ཚུ་ལུ་སྟབས་མ་བདེཝ་བཟོ་མི་གི་གནད་དོན་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཏེ་པེན་ཌོ་ར་བི་གཞི་བཙུགས་འབད་མི་སན་དིབ་རའི་ལྕམ་མིང་འདི་ཏེ་ཉོགས་བཤད་ཚུ་ལྷོད་པའི་ཤུལ་མ་དོ་དམ་ནང་ལུ་བཞག་ནུག། རྒྱལ་ཁབ་ནང་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་གནམ་གྲུ་འཕུར་འགྲུལ་ཚུ་ཆ་མེད་བཏང་ཡོདཔ་མ་ཚད་དེ་འཁོར་ལམ་ཚུ་བསུབས། དེ་ལས་གློག་མེ་བཀྲམ་སྤེལ་ལུ་ཡང་ཐོ་ཕོག་སྟེ་འདུག། ད་གནས་ཚུལ་ཁ་གསལ། མི་སྡེ་བརྡ་བརྒྱུད་ཊེ་ལི་གརམ་གྱི་སྡེ་ཚན་ནང་ལུ་གནང་བ་མེད་པའི་ནང་དོན་དང་AI་གིས་བཟོ་མི་པར་ཚུ་བཏང་སྟེ་སྦེ་འབྲུག་པའི་ཨམ་སྲུ་ཚུ་ལུ་སྟབས་མ་བདེཝ་བཟོ་མི་གནད་དོན་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཀོད་མི་ནང་ཏེ་ད་ལྟོ་ཚུན་ཚོད་དེ་བཟུམ་མའི་གནད་དོན་ཁག་གསུམ་ཁྲིམས་སྲུང་འགག་སྡེ་གིས་སྙན་ཞུ་འབད་དེ་ཡོདཔ་མ་ཚད་དོགས་པ་ཅན་དེ་ཡང་དོ་དམ་ནང་ལུ་བཞག་སྟེ་ཡོདཔ་ཨིན་མས། དེ་བཟུམ་སྦེ་ཏེ་ནང་སྲིད་ལྷན་ཁག་གིས་མི་མང་ལུ་གོ་བརྡ་ཚུ་སྤེལ་ཏེ་དེ་བཟུམ་མའི་གནད་དོན་ཚུ་བཀག་ནི་གི་དོན་ལས་བརྩོན་ཤུགས་ཚུ་བསྐྱེད་པའི་བསྒང་འདུག། ལོ་ཀལསི་ལོ་ཀལསི་ཟེར་མི་ཊེ་ལི་གརམ་གྱི་སྡེ་ཚན་ནང་འཐུས་མི་13000་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མང་ཤོས་ཅིག་ར་ཌིཔ་ཕེཀ་དང་AI་གིས་བཟོ་མི་ཟློས་བཅོས་ཀྱི་གློག་བརྙན་དང་པར་ཚུ་བཏངམ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཅིག་གིས་སྡེ་ཚན་འདི་ནང་འཛུལ་ཏེ་བལྟ་བའི་སྐབས་ཟློས་བཅོས་ཀྱི་གློག་བརྙན་དང་པར་ཚུ་བཏང་ས་མཐོང་ཡོད་རུང་ཤུལ་ལས་སྡེ་ཚན་འདི་ནང་ལས་ཐོན་ཡར་སོཔ་ཨིན། འཐུས་མི་ཚུ་དང་འཁྲིལཝ་ད་གནད་དོན་མང་ཤོས་ཅིག་ར་མི་ངོ་རྐྱང་གིས་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་ཞིནམ་ལས་ཡོངས་འབྲེལ་གྱི་མཐུན་རྐྱེན་ཚུ་ལས་ཟློས་བཅོས་ཀྱི་པར་དང་གློག་བརྙན་ཚུ་བཟོ་སྟེ་སྡེ་ཚན་ནང་བཏང་དོ་ཟེར་བཤད་ཅི། དེ་མ་ཚད་བརྒྱུད་འཕྲིན་ཨང་དང་ཁ་བྱང་དེ་ལས་མི་སྡེ་བརྡ་བརྒྱུད་ཀྱི་འབྲེལ་མཐུད་ཚུ་བརྩིས་ཏེ་ཨམ་སྲུ་ཚུ་གི་ཁ་གསལ་ཚུ་ག་ར་སྡེ་ཚན་འདི་ནང་བཏང་དོ་ཡོདཔ་ཨིན་མས། དེ་ནང་ལས་ཟློས་བཅོས་དང་འབྲེལ་བའི་དམའ་ཕབ་དང་བརྒྱུད་སྐུལ་རྐྱབ་ནི་འགོ་བཙུགསཔ་ཨིན་མས། དེ་ཡང་ཉམས་རྒུདཔ་དེ་གིས་ཏི་རུ་དང་ཡང་ཅིན་ཟློས་བཅོས་འབད་བཅུག་ནི། དེ་མེན་རུང་གཞན་མི་གོ་བསྡུར་བཀོད་མི་ཚུ་རྒྱབ་སྐྱོར་མ་འབད་བ་ཅིན་མི་ངོམ་ཅིག་གིས་ཉམས་རྒུདཔ་གི་ཟློས་བཅོས་ཀྱི་པར་དང་ཡང་ཅིན་གཞན་མི་ཁ་གསལ་ཚུ་བརྗེ་སོར་འབད་ནི་གི་ཉེན་བརྡ་འབདཝ་ཨིན་མས། ཏེ་སྐྱེས་ལོ་19་ལང་མི་འཇམ་དབྱངས་ཆོས་སྒྲོན་རྡོ་རྗེ་གིས་སླབ་མི་ནང་མོ་ལུ་ཡུདཔ་ཅིག་ཉིན་ལྟར་བཞིན་དུ་ཌིཔ་ཕེཀ་གིས་བཟོ་མི་མོ་གི་པར་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་བཏང་འོང་ཟེར་སླབ་སྟེ་ཉེན་བརྡ་དང་བརྒྱུད་སྐུལ་འབད་མི་ཆད་ནི་ར་མིན་འདུག་ཟེར་བཤད་ཅི། ནམ་ལས་འགོ་བཙུགས་ཡི་སླབ་པ་ཅིན་ཨེ་པྲིལ་10་དེ་ཅིག་ནང་ལུ་ང་དེ་ཊའིམ་ཕར་ཨའི་གི་ཚོང་ཁང་ནང་སྡོད་ཡི་པ། ཊའིམ་5་ཨམ་ཅིག་ནང་མེ་སེཇ་རི་ཀུ་ཨེསཊ་ནང་ལུ་ང་ལུ་འོང་དེས་ཟེར། ཏེ་ག་ཨིན་ན་ཟེར་ཨ་ནི་བལྟ་ཡི་ས། ཏེ་མི་ཅིག་གིས་ངེའི་པར་ཨ་ནི་ཨེ་ཌིཊ་འབད་སྦེ་ང་ལུ་བསྐྱལ་ནུག། དེ་ལས་ག་ཅི་གུ་ཅིག་ཨེ་ཌིཊ་འབད་དེ་ཨ་ནི་ཆེ་ཨིན་ཨ་ནི་བཟུམ་པོསཊ་འབད་འོང་ཨ་ནི་སྦེ། ཏེ་ང་ཌའི་རེཀཊ་ཨའི་ལུ་སླབ་ཅི་པ། ཏེ་ཨའི་གིས་ནངས་པ་སླབ་ད་ང་བཅས་པུ་ལིསི་ནང་རི་པོརཊ་འབད་བར་འགྱོ་ཡི་ཕུན་ཚོགས་གླིང་ནང་། ཏེ་རི་པོརཊ་འབད་ཨ་ནི་འབདཝ་ད་ཏེ་པུ་ལིསི་གིས་བཏུབ་ཁོང་གིས་ཨ་ནི་འབད་གེ་སླབ་སྟེ་ཏེ་ད་ལྟོ་རིསི་པོནསི་མ་འོང་། ཏེ་ང་ཌའི་རེཀཊ་ཨ་ནི་མི་འདི་བོ་ལོཀ་རྐྱབ་བཞག་ཡི་པ། ཏེ་མ་དྲག་ཤོས་ཀྱིས་གསུངས་སྦེ་བོ་ལོཀ་རྐྱབ་བཞག་ཡི། ད་རུང་སྤྱི་ཟླ་9་པའི་ནང་ཡང་མི་སྡེ་བརྡ་བརྒྱུད་ཕེསི་བུཀ་གི་རྩིས་ཁྲ་སོ་སོ་ཅིག་ནང་ལས་ཧེ་མ་ལས་ཐོབ་མི་མོ་གི་ཟློས་བཅོས་ཀྱི་པར་འདི་ལྷོད་ཡོདཔ་ཨིན་མས། སེམ་པར་ར་འོང་ནི་མས། ང་བལྟ་བ་ཅིན་སེམ་པར་སཱན་བཊ་སོ་སོ་སོ་མིང་སྦེ། ཧེ་མ་འདི་ལྷ་པ་ལྷ་པ་ཟེར་སྡོད་ཡི་པ། ཨེ་ཀའུནཊ་གི་མིང་། ད་ལྟོ་འདི་དཔལ་འབྱོར་རྡོ་རྗེ་ཟེར་འདུག། ཏེ་སེམ་པར་སཱན་ར་འོང་ནི་མས། སེམ་པར་བཀལ་སྦེ་ད་འབདན་འདི་ཁོ་ཨ་ནི་ཊེ་ལི་གརམ་གུ་རུཔ་ནང་པོསཊ་འབད་ནི་ལོ་ཀཱལ་ལོ་ཀཱལ་འདུག་མེན་ན། ཨ་ནཱ་པོསཊ་འབད་ནི་ལོ་ཁོའི་ཆ་རོགས་ལུ་བཀལ་ནི་ལོ། ཨེགསི་ཨེ་ཀའུནཊ་སླབ་པའི་ཅིག་འདུག་པ། ཨ་ནཱ་ལུ་པོསཊ་འབད་ནི་ལོ་ཨ་ནི་བཟུམ་བེལེཀ་མེལ་འབད་འོང་མས། ཏི་རུ་འདི་མི་ལེན་མས། དེ་འབདཝ་ད་ང་གིས་ནེ་ཀེཌ་ཀྱི་པར་དགོ་ནི་ལོ་བི་ཌིའོ་ཀོལ་ནང་ཨ་ནི་བཟུམ་སེགསི་འབད་གེ་ཨ་ནི་བཟུམ་སླབ་མས་ཁོ། ཏེ་མོ་གིས་འབད་བ་ཅིན་དེ་བཟུམ་མའི་སྡེ་ཚན་གྱིས་མང་ཤོས་ཅིག་ར་ན་གཞོན་སྐྱེས་ལོ་19་མན་ཆད་འབད་མི་ལུ་དམིགས་གཏད་བསྐྱེདཔ་མས་ཟེར་བཤད་ཅི། སྤྱི་ཟླ་4་པའི་ནང་ལུ་མོ་ར་དེ་བཟུམ་གྱི་སྟབས་མ་བདེཝ་འགོ་དང་པ་ཐོན་པའི་སྐབས་མི་སྡེ་བརྡ་བརྒྱུད་ཊིཀ་ཊོཀ་ནང་སླབ་ཡོདཔ་ལས་གཞན་མི་བུམོ་ཆུང་ཚུ་གིས་ཁོང་ལུ་ཡང་དེ་བཟུམ་གྱི་སྟབས་མ་བདེཝ་ཡོད་པའི་སྐོར་ལས་བཤད་ནུག། ཏེ་མོ་གི་གནད་དོན་འདི་ཐིམ་ཕུག་གི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ང་གིས་ལཱསཊ་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་འདི་པ་ཕར་ཊེ་ལི་གརམ་ནང་ལུ་གུ་རུཔ་ཅིག་འདུག། ལོ་ཀཱལསི་ལོ་ཀཱལསི་ཟེར་མི། ཨ་ནི་གུ་རུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གིས་ནོར་མཱལ་པར་དང་བི་ཌིའོ་འདི་ཚུ་བཀལ་སྦེ་རེཌ། དེ་བཟུམ་སྦེ་སྐྱེས་ལོ་19་ལང་མི་རཤ་ནི་ཀ་རའི་གིས་ཡང་འཕྲལ་ཁམས་ཅིག་ཁར་མོ་རའི་ཞབས་ཁྲ་གི་གློག་བརྙན་འདི་ཊེ་ལི་གརམ་འདི་གི་སྡེ་ཚན་ནང་ཁྱབ་སྤེལ་འགྱོ་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ནང་བཤད་ནུག། ཏེ་དེ་བཟུམ་གྱི་བྱ་ངན་འབད་མི་འདི་སྡེ་ཚན་འདི་རྐྱངམ་ཅིག་མེནམ་ལས་འཐུས་མི་ཚུ་གིས་འཕྲལ་འཕྲལ་ར་གཞན་མི་ཊེ་ལི་གརམ་སྡེ་ཚན་ཚུ་ནང་བཏང་དོ་ཡོདཔ་ཨིན་མས། དེ་གིས་སྦེ་སྡེ་ཚན་ཚུ་ནང་འཛུལ་ནི་གི་དོན་ལས་འཛུལ་ཞུགས་ཀྱི་འཐུས་བྱ་དཀའ་ཀོ་ཅིག་སྤྲོད་དགོཔ་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱི་གནད་དོན་འདི་གི་ཐད་ཁར་ཁྲིམས་སྲུང་འགག་སྡེ་ལས་བརྡ་དོན་ཚུ་མ་ཐོབ་པར་ཡོདཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་དེ་བཟུམ་གྱི་སྡེ་ཚན་ཚུ་བཀག་ནི་གི་དོན་ལུ་ཊེ་ལི་གརམ་གྱི་བདག་སྐྱོང་པ་ཚུ་དང་གཅིག་ཁར་གཞུང་འབྲེལ་གྱི་འབྲེལ་བ་དགོ་པས་ཟེར་བཤད་ཅི། ད་རུང་དབང་འཛིན་གྱིས་བཤད་མི་ནང་ད་ལྟོ་སྡེ་ཚན་འདི་དང་འབྲེལ་བའི་གཞུང་འབྲེལ་གྱི་ཉོག་བཤད་ག་ནི་ཡང་མ་ལྷོད་ཟེར་ཨིན་མས། ཏེ་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018་ཅན་མ་དང་འཁྲིལ་བ་ཅིན་ཤེས་ཅི་མཐོང་ཅི་ར་ཡོངས་འབྲེལ་བརྒྱུད་དེ་ཟློས་བཅོས་ཀྱི་གནད་དོན་ཚུ་བརྗེ་སོར་དང་ཁྱབ་སྤེལ་འབད་བ་ཅིན་ཉེས་ཁྲ་འབདཝ་ལས་ཉམས་རྒུདཔ་ལུ་རྒུད་འཐུས་སྤྲོད་དགོ་ཟེར་ཨིན་མས། ད་རུང་བཅའ་ཁྲིམས་འདི་ནང་མི་ཚུ་གིས་ཁོང་རའི་བརྡ་དོན་འཕྲུལ་རིག་ལམ་ལུགས་དང་ཅ་ཆས་ཚུ་དེ་བཟུམ་གྱི་ནང་དོན་ཚུ་བཀྲམ་སྤེལ་འབད་ནི་ནང་ལག་ལེན་འཐབ་བཅུག་པ་ཅིན་འགན་འཁྲི་ཕོག་ནི་ཨིན་མི་དགོངས་དོན་ཚུ་ཡང་ཚུད་དེ་འདུག། ཏེ་གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་མི་མང་ལུ་དེ་བཟུམ་གྱི་གནད་དོན་ཚུ་དེ་འཕྲོ་ལས་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་དགོ་པའི་ཁར་ཡོངས་འབྲེལ་ནང་མིའི་ངོ་བོ་མ་སྟོན་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལས་འཛེམ་དགོ་ཟེར་བཤད་ཅི། ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོ་བཀོད་མ་འབད་ཟེར་ཞུ་ནི་སྦེ་ཨིན་ལགས། གནད་དོན་གསུམ་འདི་གི་ཐད་ཁར་ལྷོདཔ་ད་ལུ་ཏེ་གནད་དོན་གཉིས་འདི་ཏེ་སྟབས་མ་བདེཝ་བཟོ་མི་འདི་ཕུད་རྡོག་ཅིག་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་གཅིག་གི་ཐད་ཁར་ལྷོདཔ་ད་ལུ་ཏེ་ཁོ་ར་བཟོ་རྫུན་པ་བཟོ་སྟེ་སྦེ་ཏེ་ཨ་ནི་བཟུམ་གྱི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ཨ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། ད་རུང་ཁོ་གིས་སླབ་མི་ནང་དོགས་པ་ཅན་ཅིག་གིས་གཞན་མི་ཨམ་སྲུ་དགུ་ལུ་འཇིགས་སྐུལ་ཚུ་འབད་ནུག་ཟེར་ཨིན་མས། ཏེ་ཁོ་གིས་བཤད་མི་ནང་ད་ལྟོ་ཚུན་ཚོད་ཁྲིམས་སྲུང་འགག་སྡེ་ལུ་སྙན་ཞུ་དག་པ་ཅིག་ལས་བརྒལ་མ་ལྷོད་རུང་ལས་ཁུངས་དང་ཁྲིམས་སྲུང་འགག་སྡེ་གིས་འཕྲོ་མཐུད་དེ་ར་ཞིབ་དཔྱད་ཚུ་འབད་དེ་དགོས་མཁོའི་དང་ལེན་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དབང་འཛིན་ཚུ་གིས་ཨ་ལན་ཅིག་ཕྱིར་ཚོང་འཐབ་ནི་གི་དོན་ལས་ཏེ་ཕྱོགས་མཐའམ་སླར་བཅོས་ཀྱི་བྱ་ངན་གྱི་ནང་ལུ་རྒྱ་གར་གྱི་མི་ཁུངས་ཚུ་འབྲེལ་བ་ཡོད་པའི་གནད་དོན་འདི་བསམ་རྩེ་གི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་དེ་འདུག། ཏེ་བཟོ་གྲྭ་ཚོང་ལས་དང་ལྷ་ཡུལ་ལྷུན་པོ་གིས་གསུངས་མི་ནང་གནད་དོན་འདི་ཁྲིམས་སྲུང་འགག་སྡེ་གིས་འགོ་ཁྲིད་འབད་དེ་ཏེ་འབྲེལ་ཡོད་ལས་སྡེ་ཚུ་གིས་ཞིབ་དཔྱད་ཚུ་འབད་བའི་ཤུལ་མ་ཧ་གོ་སྟེ་ཡོདཔ་ཨིན་མས། ཏེ་ཨ་ལན་ཅིག་ཕྱིར་ཚོང་འཐབ་ནི་གི་ནང་ལུ་ཕྱོགས་མཐའམ་སླར་བཅོས་ཀྱི་གནད་དོན་ཚུ་ཉོགས་བཤད་བཀོད་མི་དང་ཏེ་བརྡ་བརྒྱུད་ཚུ་ནང་ལས་ཕར་ཐོན་པའི་གི་ཤུལ་ལུ་ཞིབ་དཔྱད་འབད་ནི་འགོ་བཙུགས་ནུག། ཏེ་ཞིབ་དཔྱད་ཚུ་ཡང་ཕུན་ཚོགས་གླིང་དང་བསམ་རྩེ་དེ་ལས་དགེ་ལེགས་ཕུག་ལུ་འབད་ཡོདཔ་ཨིན་མས། ཨིན་རུང་ཕུན་ཚོགས་གླིང་དང་དགེ་ལེགས་ཕུག་ལུ་ཏེ་ཕྱོགས་མཐའམ་སླར་བཅོས་ཀྱི་བྱ་ངན་འབད་ཡོད་པའི་སྒྲུབ་བྱེད་མ་ཐོབ་ཨིན་མས། ཕྱིར་ཚོང་གི་ཁེ་ཕན་འདི་ཏེ་ད་རྒྱ་གར་གྱི་ཕྱི་གི་མི་གིས་སྤྱོད་པ་ཅིན་འདི་ང་བཅས་ར་གི་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོགཔ་མས། ང་བཅས་ར་གི་ནང་གི་འབྲུག་པའི་མི་གི་གོ་སྐབས་སྦེ་སྦོམ་སྦེ་ར་མར་ཕབ་འགྱོཝ་མས། ཨ་ནི་འབད་ནི་དེ་གིས་ཨ་ནི་ཚུ་ཡང་དམ་དམ་སྦེ་བལྟ་དོ། ཁག་ཆེ་ཤོས་ཅིག་ཁྲལ་གྱི་ཁ་ཐུག་ལས་མ་བཅའ་དམ་གྱི་ད་ཨ་ནི་ཚུ་གནམ་མེད་ས་མེད་ཁོང་གིས་ཕར་ཕྱིར་ཚོང་འབདཝ་ད་ལུ་ཨན་ཌར་ཌི་ཀི་ལེ་རེ་ཤཱན་ཨན་ཌར་ཝེ་ལུ་ཨེ་ཤཱན་ལེ་ཤ་འདུག། ཨ་ནི་ཚུ་ཡང་དམ་དམ་སྦེ་བལྟ་དགོཔ་སྦེ་ང་བཅས་ཀྱིས་གྲོས་ཆོད་ཐོན་ཏེ་གི་སྦེ་ཡོད། ད་ང་བཅས་ར་གི་དངུལ་འབྲེལ་དབང་འཛིན་གྱི་ཁ་ཐུག་ལས་འབད་རུང་དངུལ་ཁང་ནང་ལས་ཕར་ང་བཅས་ར་ཕྱིར་ཚོང་འབད་མི་ཚུ་ལུ་དངུལ་འབྲེལ་གྱི་ཞབས་ཏོག་ཨེག་སེསི་ཊུ་ཕའི་ནེནསི་ཁོང་ལུ་ཏེ་ཕྱི་ཁ་གི་མི་གིས་ནཱ་ལུ་ཏི་རུ་བཙུགས་དགོ་མི་འདི་ར་ནཱ་ལས་ཕྱིར་ཚོང་འབད་མི་ཚུ་གིས་ཏེ་ད་དུམ་གྲ་ཅིག་ཁོང་ལུ་དངུལ་འབྲེལ་གྱི་དཀའ་ངལ་ཡོད་པ་ལས་བརྟེན་ཏེ་ཨིན་པས། ཨ་ནི་ཚུ་ཡང་ང་བཅས་ར་གི་ནཱ་ལུ་ག་དེ་དྲག་དྲག་ཞབས་ཏོག་ཚུ་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཀྲིབ་ཊོ་གི་མཁས་མཆོག་ཟེར་སླབ་མི་སན་དིབ་རའི་ལྕམ་གླིང་འདི་ཏེ་ཉོགས་བཤད་ལེ་ཤ་ལྷོད་པའི་ཤུལ་མ་ལྷོད་མི་བདུན་ཕྲག་ནང་དོ་དམ་ནང་བཞག་ནུག། དེ་ཡང་ཉོགས་བཤད་40ལྷགཔ་ཅིག་ལྷོད་མི་དང་བསྟུན་ཏེ་ཞིབ་དཔྱད་ཚུ་འབད་བའི་བསྒང་ཡོདཔ་ཨིན་མས། ཏེ་ཉོགས་བཤད་བཀོད་མི་ཚུ་དང་འཁྲིལཝ་ད་ལས་རིམ་འདི་ནང་མཐོ་ཤོས་ར་དངུལ་ཀྲམ་12000དེ་ཅིག་ཏེ་མ་རྩ་གཞི་བཙུགས་འབད་དེ་ཡོདཔ་ཨིན་མས། སན་དིབ་རའི་ལྕམ་གླིང་གི་ཚོང་ལཱ་འདི་ཁོང་ར་འབྲུག་ལུ་ཀྲིབ་ཊོ་གི་མཁས་མཆོག་ཟེར་སླབ་སྟེ་ཀྲིབ་ཊོ་ཀ་རེན་སི་གི་སྦྱོང་བརྡར་ཚུ་བྱིན་ཏེ་འགོ་བཙུགས་ནུག། ཏེ་པེན་ཌོ་ར་བིཛ་ཟེར་མི་ཁོ་གི་ལས་སྡེ་གིས་ཀྲིབ་ཊོ་ཀ་རེན་སི་གི་མ་རྩ་གཞི་བཙུགས་དང་ཚོང་འབྲེལ་གྱི་ཐད་ཁར་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ད་རུང་ལས་སྡེ་འདི་གིས་སྤྱི་ལོ་2023ལུ་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་ལས་ཉེན་བརྡ་ཚུ་ཐོབ་ཡོད་རུང་ཚོང་ལཱ་འདི་འཕྲོ་མཐུད་དེ་ར་འབད་ནུག། ཏེ་ལས་སྡེ་འདི་གིས་ལས་རིམ་སྦོམ་ཤོས་ཅིག་ར་SRC མེན་ཊར་ཤིབ་ཟེར་མི་ཡོངས་འབྲེལ་བརྒྱུད་དེ་སློབ་སྟོན་གྱི་ལས་རིམ་འགོ་བཙུགས་མི་འདི་ཨིན་མས། འདི་ནང་མི་ཚུ་ལུ་དངུལ་ཀྲམ་6000ལྷགཔ་ཅིག་བཙུགས་བཅུག་སྟེ་སན་དིབ་ཀྱིས་གློག་བརྙན་བརྒྱུད་དེ་ཚོང་འབྲེལ་གྱི་ཐབས་ལམ་ཚུ་སྟོན་བྱིན་དོ་ཡོདཔ་ད་གློག་བརྙན་རེ་ལུ་དངུལ་ཀྲམ་ཐེབས་18ཕོག་དོ་ཡོདཔ་ཨིན་མས། ཨིན་རུང་མི་མང་ཤོས་ཅིག་གིས་བཤད་མི་ནང་སློབ་སྟོན་གྱི་ལས་རིམ་འདི་སྦྱོང་བརྡར་ཅིག་སྦེ་མེན་པར་ཉིནམ་རེ་ནང་ཉུང་ཤོས་ར་US ཌོ་ལར་10ཐོབ་ཟེར་སླབ་སྟེ་མ་རྩ་གཞི་བཙུགས་ཀྱི་གོ་སྐབས་ཅིག་ཨིནམ་སྦེ་སླབ་དེས་ཟེར་ཨིན་མས། ཕེབ་ཝ་རི་སི་ཊར་ཊིང་ཨམ་ཅིག་ཁ་ལས་ཀོལ་འོང་དེ་ལགས། དེ་ཊའིམ་ནང་ལུ་ཀོལ་འོངམ་ད་ལུ་སླབ་ཅི་ལགས། ད་ཧེ་མ་བིཊ་ཀོའིན་ནང་ཨེ་ཙི་སྦེ་ལོསི་ཕོག་ཡི། ཤུགས་ཀྱིས་ཅིག་ཨ་ནི་མ་རྩ་དེ་ཅིག་དེ་ཚུ་གིས་ད་ལེགས་ཤོམ་སྦེ་བསྟན་བྱིན་གེ་ཨ་ནི་བཟུམ་སྦེ་ཨིན། ཨ་ནི་སྦེ་སླབ་སྟེ་དེ་ལས་མ་ཤེས་ཏེ་འབད་རུང་ཁྱོད་ར་དེ་ཚུ་གིས་ཨ་ནི་འབད་གེ་ཟེར་སླབ་སྟེ་ཁུངས་ཅིག་མིན་འདུག། ང་ཇོའིན་མི་འབད་ཟེར་ཨ་ནི་སྦེ་སླབ་ཅི་ལགས། ད་རུང་མོ་ལུ་པེན་ཌོ་ར་བིཛ་ཀོའིན་གྱི་སྐོར་ལས་ཡང་སླབ་མི་དང་བསྟུན་སན་དིབ་ཀྱིས་པེན་ཌོ་ར་བིཛ་ཀོའིན་འདི་འབྲུག་ལུ་འཕྲུལ་རིག་གི་ཀོའིན་དང་པ་སྦེ་ཐོན་འོང་ཟེར་སླབ་ནུག། ཏེ་ཁོ་གིས་སླབ་སྟེ་ལགས། ད་2030ཨམ་ཅིག་ནང་འདི་ཁོ་གིས་ཨ་ནི་ཀྲིབ་ཊོ་འདི་ག་ར་ཝོརལཌ་ནང་ར་ཨ་ནི་འབད་ཚུགསཔ་སྦེ་ཨ་ནི་བཟུམ་སྦེ་འབད་ནི་ཨིན་ཟེར། ཏེ་དེ་ལས་མི་འདི་ཚུ་ཏེ་ད་རུང་ཨ་ནི་བཟུམ་མནོ་མནོ་ལགས། མ་ཤེས་མི་འདི་ཚུ་ཡར་ལས་མར་ཁོ་འདི་རུང་ཨམ་ཅིག་ང་བཅས་ཨ་ནི་སྦེ་མནོ་ཡི་ལགས། ཡར་ལས་PP ཀོའིན་སླབ་མི་འདི་བཟོ་ད་ནུག། ཡར་ལས་རུང་ད་ཁོ་འདི་རུང་ག་ར་འབད་ཐག་ཆོདཔ་མས་འོང་ཟེར་མནོ་སྦེ་ར། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་གནད་དོན་འདི་གི་ཐད་ཁར་ཞིབ་དཔྱད་མཐིལ་ཕྱིན་ཅིག་འབད་དེ་དེ་གི་སྙན་ཞུ་འདི་རྗེས་སོར་འབད་འོང་ཟེར་ཨིན་མས། གཞུང་གི་ལམ་ལུགས་སྒྲིག་གཞི་ག་དེ་སྦེ་བཟོ་རུང་ཁག་ཆེ་ཤོས་མཇུག་མཐའ་མཇུག་འདི་རང་རང་སོའི་ཟེར་ཞུ་ནི་ལགས། རང་གི་ཁ་ཐུག་ལས་ལེགས་ཤོམ་སྦེ་དབྱེ་བ་དཔྱད་དགོཔ་འདི་ཁག་ཆེ། ཏེ་གཞུང་གི་ཁ་ཐུག་ལས་མ་པ་ལམ་ལུགས་སྒྲིག་གཞི་ག་ཅི་ར་འབད་རུང་དམ་དམ་བཟོ་དོ། ད་ལྟོ་མ་ཆགས་མི་ཚུ་ཡང་ལེགས་ཤོམ་སྦེ་དབྱེ་དཔྱད་འབད་དོ། ད་རུང་བློན་པོ་གིས་གསུངས་མི་ནང་ཉེན་བརྡ་ཚུ་བྱིན་ཡོད་རུང་པེན་ཌོ་ར་བིས་ཀྱིས་ཀྲིབ་ཊོ་ཀ་རེན་སི་གི་སྦྱོང་བརྡར་ཚུ་བྱིན་ཏེ་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལོ་བི་དཱ་དང་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལྟ་བཤལ་ལས་སྡེ་ཡར་དྲག་བཏང་ནི་འདི་ཏེ་གདོང་ལེན་བྱུང་མི་ཚུ་སེལ་ནི་གི་དོན་ལས་གཞུང་གིས་གནས་སྐབས་ཀྱི་ལྟ་བཤལ་བཀོད་ཚོགས་ཅིག་གཞི་བཙུགས་འབད་ནི་མས། ཏེ་བློན་ཆེན་གྱིས་དབུ་ཁྲིད་མཛད་ནི་ཨིན་མི་བཀོད་ཚོགས་འདི་གིས་ཏེ་ཟ་ཁང་དང་ཞབས་ཏོག་གནས་ཚད་ཏེ་དེ་ལས་ལྟ་བཤལ་གྱི་གནས་སྡུད་དང་འབྲེལ་བའི་གི་ཏེ་སྟབས་མ་བདེཝ་ཡོད་མི་ཚུ་སེལ་ནི་ལུ་གཙོ་རིམ་བཟུང་ནི་མས། ད་རུང་ལྟ་བཤལ་གྱི་གཞི་རྟེན་མཐུན་རྐྱེན་གོང་འཕེལ་དང་ཚོང་ལམ་ཏེ་དེ་ལས་སྤུས་ཚད་ངེས་གཏན་བཟོ་ནི་གི་ཏེ་གནད་དོན་ཚུ་ཡང་གཙོ་རིམ་སྒྲིག་ནི་མས། ཏེ་བཟོ་གྲྭ་ཚོང་ལས་དང་ལྷ་གཡོག་བློན་པོ་གིས་གསུངས་མི་ནང་ལྟ་བཤལ་གོང་འཕེལ་གྱི་དོན་ལུ་ལྟ་བཤལ་ལས་ཁུངས་ལུ་བརྟེན་མི་དེ་གིས་ཏེ་དམིགས་ཡུལ་ཚུ་འགྲུབ་ནི་ལུ་ཐོ་ཕོག་སྲིད་ནི་མས་ཟེར་མས། ཏེ་བཀོད་ཚོགས་དེ་གིས་དུས་ཅི་སྤྱི་ཟླ་12པ་ལས་འགོ་བཙུགས་སང་ཕོད་སྤྱི་ཟླ་12པ་ཚུན་ཚོད་ལཱ་འབད་ནི་མས། ཊུ་རི་ཛམ་ཀོརོསི་ཀ་ཊིང་ལགས། ང་བཅས་ནཱ་ཨེན་ཝའི་རོན་མེནཊ་དང་ཌིལ་འབད་འབདཝ་འདུག། ཨི་མི་གི་རེ་ཤཱན་ཨེནཌ་སི་ཀིའུ་རི་ཊི་གི་ཁ་ཐུག་ལུ་འདུག། དེ་བཟུམ་སྦེ་ང་བཅས་ཀྱི་ཨི་ཀོ་ནོ་མི་གི་ཁ་ཐུག་ལུ་ག་ཅི་གི་འབད་རུང་ཏེ་ད་མ་ཧིང་སྡེ་པའི་གི་ལྷན་ཁག་ལས་ཁུངས་ག་ར་ནང་ལུ་དགོ་པས། མ་ཧིང་སྡེ་པའི་གི་ཐབས་དང་ཤེས་རབ་ག་ར་བཙུགས་ཏེ་གིས་ང་བཅས་གྲོས་བསྟུན་འབད་དེ་གིས་ནཱ་ལས་ཕར་ལུ་ཏེ་ད་དོ་རུང་ཡང་ང་བཅས་ཀྱིས་ག་དེ་དྲག་དྲག་དཀའ་ངལ་ཏོག་ཏོ་ཆམ་ཆིམ་ཡོད་མི་ཚུ་ཡང་ག་ར་སེལ། ད་ལྟ་བཤལ་ལས་བཏོན་མི་གི་ཁེ་ཕན་འདི་ལོ་ལྟབ་གསུམ་ལྟབ་སྦེ། To double, to triple the benefit, Prime Minister led mission board will really deliver. ཨ་ནི, this is something really we are looking forward to it ལགས། འཕྲུལ་རིག་དང་ལག་རྩལ་ཤེས་ཡོན་སྦྱོང་བརྡར་འདི་ཏེ་གོ་སྐབས་དང་འབྲེལ་བ་ཡོད་པའི་གི་ཁར་ལུ་ཏེ་འཛམ་གླིང་ནང་ལུ་དོ་འགྲན་ཅན་སྦེ་བཟོ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་ལས་རིམ་གསརཔ་ཚུ་བཟོ་བའི་བསྒང་འདུག། ཏེ་སྦྱོང་བརྡར་འདི་ཡང་ལྷབ་སྦྱང་འབད་མི་ཚུ་ལུ་སྟབས་བདེ་ཏོག་ཏོ་འོང་ནི་མ་ཚད་མཐུན་རྐྱེན་ཚུ་ཡང་ལེགས་ཤོམ་ཡོདཔ་ཨིན་མས། དེ་མ་ཚད་ཏེ་གཞི་བསྒྱུར་དེ་གིས་རྩ་གཞུང་དང་ལམ་ལུགས་ཚུ་དེང་སང་གི་གནས་སྟངས་དང་མཐུནམ་སྦེ་བཟོ་སྟེ་ཏེ་འབྲུག་ལུ་མ་འོངས་པའི་དོན་ལས་གྲ་སྒྲིག་ཡོད་པའི་ཏེ་ལས་མི་ལྕོགས་གྲུབ་ཅན་ཚུ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཊི་བེཊ་གི་སིསི་ཊེམ་ནང་ལུ་གའིཌ་ལའིནསི་ཨིན་རུང་འདྲ་ཀ་རི་ཀུ་ལམ་གྱི་བརྩམས་ཏེ་ར་འབད་རུང་འདྲ་ལོ་གཅིག་དང་གཉིས་ལས་ང་བཅས་ཀྱི་ཊེཀ་ནོ་ལོ་ཇི་འདི་འགྱུར་བཅོས་འགྱོ་ནི་འདི་གིས་ད་ཊེཀ་ནོ་ལོ་ཇི་གི་པེསི་དང་འཁྲིལ་ཏེ་གིས་སྦེ་ང་བཅས་ཀྱི་ལས་རིམ་གའིཌ་ལའིནསི་འདི་ཚུ་དེ་སྦེ་ར་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་རྩ་བ་འདི་ར་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་དགོ་མི་འདི་ར་ག་ཅི་སྨོ་ཟེར་བ་ཅིན་འདི་ང་བཅས་ནཱ་ལས་ཏེ་སྦྱོང་བརྡར་འདི་མཐར་འཁྱོལ་ཏེ་གིས་འགྱོ་མི་གི་ཨ་ལུ་ན་གཞོན་འདི་ཚུ་གིས་ཏེ་ནཱ་ལས་མཐར་འཁྱོལ་ཞིནམ་ལས་ཏེ་བཟོ་གྲྭ་འཕྲུལ་ཁང་ལཱ་གཡོག་གི་ས་གོ་ག་དེ་བཟུམ་ཅིག་ནཱ་ལས་ཕར་ཡོད་དེ་ར་འབད་རུང་རང་རང་སོ་སོ་གི་ལཱ་གཡོག་གི་འགན་ཁུར་རང་རང་སོ་སོ་གི་འགན་ཁུར་དང་འཁྲིལ་འཁྲིལ་གྱི་ལཱ་འབད་བའི་སྐབས་སུ་ལུ་ལཱ་གཡོག་གི་ས་གོ་ནང་ལྷོད་པའི་སྒང་ལས་ལཱ་གཡོག་དང་འབྲེལ་བའི་གི་དཀའ་ངལ་འདི་མ་པ་ལས་ར་མི་འཐོན་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་ཏེ་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་དང་གནམ་གྲུ་ཚུ་ཡང་ཏེ་འཕུར་འགྲུལ་འབད་ནི་ལུ་ཐོ་ཕོག་སྟེ་འདུག། དེ་ཡང་ཏེ་ཧིང་སངས་ས་སྦེ་མ་མཐོང་མི་ལུ་བརྟེན་ཏེ་སྦེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གནམ་གྲུ་འཕུར་འགྲུལ་འབད་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་ཏེ་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གཞི་རྟེན་མཐུན་རྐྱེན་ཚུ་ལུ་ཡང་གནོད་སྐྱོན་རྐྱབ་སྟེ་འདུག། སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་རྒྱལ་སྤྱི་དང་ནང་འཁོད་ཀྱི་མཁའ་འགྲུལ་ཞབས་ཏོག་17དེ་ཅིག་ལུ་ཐོ་ཕོག་ནུག། ཏེ་འབྲུག་མཁའ་འགྲུལ་གྱི་སྙན་ཞུ་དང་འཁྲིལཝ་ད་བེང་ཀོག་དང་ལྡི་ལི་དེ་ལས་ཀ་ཐ་མན་གྲུ་དང་ཌ་ཀ་དེ་བཟུམ་སྦེ་སིང་ག་པོར་ལས་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་དགུ་དེ་ཅིག་ཆ་མེད་དང་ཡང་ཅིན་ལམ་སོ་སོ་ལས་འཕུར་འགྲུལ་འབད་དགོཔ་ཐོན་ཡི་ཟེར་ཨིན་མས། དེ་ལས་གནམ་གྲུ་ཆ་མེད་བཏང་མི་གི་འགྲུལ་པ་ཚུ་ལུ་སྡོད་སའི་ས་གོ་ཚུ་བྱིན་འོང་ཟེར་ཨིན་མས། དེ་བཟུམ་སྦེ་སྤ་རོ་དང་བུམ་ཐང་དེ་ལས་ཡོངས་ཕུ་ལ་གི་བར་ན་འཕུར་འགྲུལ་འབད་མི་ནང་འཁོད་ཀྱི་མཁའ་འགྲུལ་ཞབས་ཏོག་དྲུག་ཡང་ཆ་མེད་བཏང་དགོཔ་ཐོན་ཏེ་འདུག། ཏེ་བཀྲ་ཤིས་མཁའ་འགྲུལ་གྱིས་བཀོད་མི་ནང་ད་རེས་མཁའ་འགྲུལ་གྱི་ཞབས་ཏོག་གཉིས་ཕྱིས་སོཔ་ཨིན་རུང་ཤུལ་ལས་ཞབས་ཏོག་ཚུ་བྱིན་ཚུགས་ཅི་ཟེར་ཨིན་མས། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ད་རེས་དྲོ་པ་ཚུན་ཚོད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འཁོར་ལམ་དགུ་བསུབས་ཏེ་ཡོདཔ་ཨིན་མས། ཨིན་རུང་ལས་ཁུངས་དེ་གིས་འཁོར་ལམ་བསུབས་སའི་ས་གོ་ཚུ་ནང་མི་དང་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ལམ་བསལ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་བསམ་རྩེ་ལུ་དོན་ཅུ་ཁ་རྒེད་འོག་གི་མི་སེར་ཚུ་ལུ་མེད་ཐབས་མེདཔ་ཅིག་ཨིན་མི་ཚ་ཟམ་འདི་ཆག་འབག་ཡོདཔ་ད་དེ་ཡང་མི་ཚུ་གིས་རྐྱབ་ཡོདཔ་ཨིན་མས། ཨ་མོ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་ཡོད་མི་འདི་སྤྱི་ཟླ་འདི་གི་སྤྱི་ཚེས་5གི་ཚེ་ཆུ་རུད་ཀྱིས་ཆག་འབག་པའི་ཤུལ་མ་ཚ་ཟམ་འདི་མ་རྐྱབ་ཚུན་ཚོད་རྒེད་འོག་འདི་གཞན་མི་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་འདུག། ཏེ་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལཝ་ད་ཆརཔ་རྐྱབ་མི་ལུ་བརྟེན་གཙང་ཆུ་བྲལ་མི་དེ་གིས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་གི་དོན་ལས་གནས་སྐབས་ཀྱི་ཟམ་ཅིག་རྐྱབ་པའི་བསྒང་ཡོད་མི་ལུ་ཡང་ཐོ་ཕོག་ཅི་ཟེར་བཤད་ཅི། དེ་དང་གཅིག་ཁར་འབྲུག་གློག་མེ་ལས་འཛིན་གྱིས་ཐིམ་ཕུག་ལུ་གློག་མེ་བཀྲམ་སྤེལ་ལུ་ཐོ་ཕོག་ཡོད་པའི་སྙན་ཞུ་འབད་ནུག། དེ་ཡང་ཆརཔ་མ་ཆད་པར་རྐྱབ་མི་ལུ་བརྟེན་རྡོ་བུད་འོང་བའི་ཤུལ་མ་དྭངས་ཆུ་ལུ་ཡོད་པའི་གློག་མེ་འཕྲུལ་ཨམ་གྱི་ཀཝ་གུ་ལུ་ཕོག་ཡོདཔ་ཨིན་མས། ཨིན་རུང་ད་རེས་གློག་མེ་ཚུ་ལོག་བཀྲམ་ཚུགས་ཏེ་འདུག། ད་རུང་ལས་འཛིན་དེ་གིས་ཆརཔ་དང་ཁཝ་ཤུགས་སྦེ་རྐྱབ་མི་ལུ་བརྟེན་གླིང་བཞི་དང་སེ་ཡོད་རྒེད་འོག་ཚུ་ནང་ཡང་གློག་མེ་བཀྲམ་སྤེལ་ལུ་ཐོ་ཕོག་ཡོདཔ་སྦེ་སྙན་ཞུ་འབད་ནུག། ཏེ་གློག་མེ་ཚུ་ཉམས་བཅོས་འབད་ནི་གི་དོན་ལས་སྡེ་ཚན་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་དཀྱིལ་འཁོར་ཐང་དང་ཏེ་དུང་ལ་སྒང་གི་བར་ན་གི་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་ཏེ་དེད་གཡོགཔ་དང་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་ཏེ་མི་ཚུ་གིས་ལམ་འདི་ག་དེ་མགྱོགས་མགྱོགས་ལོག་རྩི་ནང་བཏང་པའི་རེ་བ་བསྐྱེདཔ་ཨིན་མས། ཀི་ལོ་མི་ཊར་12འབད་མི་ལམ་འདི་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ལས་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་རྩི་ནག་ཚུ་འབོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་ཐོན་ཏེ་འདུག། དེད་གཡོགཔ་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་ཡར་སེང་སོང་སྟེ་ཡོདཔ་མ་ཚད་འཕྲལ་འཕྲལ་ར་སྣུམ་འཁོར་ཚུ་ཡང་བཅོ་ཁ་རྐྱབ་དགོཔ་ཐོནམ་མས་ཟེར་བཤད་ཅི། सामानहरू बोक्नु लागि। ལམ་གྱི་གནས་སྟངས་ལེགས་ཤོམ་མེད་པའི་སྒང་ལས་ཅ་ཆས་ཚུ་ཡང་སྐྱེལ་འདྲེན་འབད་མི་ཚུགས་པས། ལམ་འདི་ལས་བརྟེན་ཐོན་སྐྱེད་འདི་ཚུ་སྐྱེལ་འདྲེན་འབད་དེ་འོང་འབབ་ཚུ་བཟོ་ནི་ནང་ཕན་ཐོགསཔ་ཨིན། ཨིན་རུང་ད་རེས་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ལས་ལཱ་ཁག་བཏངམ་མས། ཏེ་ཚེ་ལུ་གཏོང་ནི་གི་དུས་ཚོད་ཡང་རན་དོ་ཡོདཔ་ལས་ལམ་འདི་མགྱོགས་པ་ར་སྣུམ་འཁོར་ཆེ་བ་ཚུ་གིས་ལག་ལེན་འཐབ་ནི་འགོ་བཙུགས་འོང་། ठुल्ठुलो लोड बोकेर हिँड्नुपर्छ गाडीहरू। ཏེ་རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ལམ་གྱི་གནས་སྟངས་ཡར་དྲག་བཏང་ནི་དང་ཡང་ཅིན་རྩི་ནག་བཏང་ནི་གི་ལཱ་ཚུ་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་རྒེད་འོག་གཉིས་ཀྱི་མི་སེར་ཚུ་སེམས་དགའ་སྟེ་ཡོདཔ་ལས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཁྲོམ་ཁར་སྐྱེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་འགོ་འདྲེན་འཐབ་མི་AFC་ཅེ་ལེནཇ་ལིག་གི་འགྲན་བསྡུར་ནང་ལུ་ཏེ་ད་རེས་སྤ་རོ་FC་གིས་ཀིར་གིས་ཏཱན་གྱི་སྡེ་ཚན་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན། དེ་ཁར་སྡེ་ཚན་གཉིས་ཆ་ར་གིས་གོལ་གསུམ་གསུམ་བཙུགས་ཏེ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་དེ་ལས་ཉིན་མ་གི་རྩེད་འགྲན་ནང་ལུ་ཨོ་མཱན་གྱི་སྡེ་ཚན་གྱིས་ཏུརཀ་མེ་ནིས་ཏཱན་སྡེ་ཚན་འདི་གོལ་གསུམ་དང་གཅིག་སྦེ་ཕམ་བཏང་ནུག། ཏེ་འགྲན་བསྡུར་འདི་ནང་ལུ་སྡེ་ཚན་རེ་གིས་རྩེད་འགྲན་ཁག་གསུམ་གསུམ་འབད་མི་དང་བསྟུན་ཨོ་མཱན་གྱི་སྡེ་ཚན་གྱིས་སྐུགས་དགུ་ཐོབ་སྟེ་ཨང་དང་པ་དང་ཏུརཀ་མེ་ནིས་ཏཱན་སྡེ་ཚན་གྱིས་སྐུགས་དྲུག་ཐོབ་སྟེ་ཨང་གཉིས་པ་ཐོན་ནུག། ཏེ་དེ་ལས་ཀིར་གིས་ཏཱན་གྱི་སྡེ་ཚན་གྱིས་ཨང་གསུམ་པ་དང་ཏེ་སྤ་རོ་FC་འདི་གནས་རིམ་མཇུག་ལུ་ཚུད་སོཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་སྡེ་བརྡ་བརྒྱུད་ཊེ་ལི་གརམ་གྱི་སྡེ་ཚན་ནང་ལུ་གནང་བ་མེད་པའི་ནང་དོན་དང་AI་གིས་བཟོ་མི་པར་ཚུ་བཏང་སྟེ་འབྲུག་པའི་ཨམ་སྲུ་ཚུ་ལུ་སྟབས་མ་བདེཝ་བཟོ་མི་གནད་དོན་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་པེན་ཌོ་ར་བིས་གཞི་བཙུགས་འབད་མི་སན་དིབ་རའི་ལྕམ་གླིང་འདི་ཏེ་ཉོགས་བཤད་ཚུ་ལྷོད་པའི་ཤུལ་མ་དོ་དམ་ནང་ལུ་བཞག་ནུག། རྒྱལ་ཁབ་ནང་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་གནམ་གྲུ་འཕུར་འགྲུལ་ཚུ་ཆ་མེད་བཏང་ཡོདཔ་མ་ཚད་ཏེ་འཁོར་ལམ་ཚུ་བསུབ་དེ་ལས་གློག་མེ་བཀྲམ་སྤེལ་ཚུ་ལུ་ཡང་ཐོ་ཕོག་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་ཕུ་སྟེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་རྒྱལ་ཁབ་ནང་ལུ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་སྦེ་ཏེ་ས་རུད་དང་ཆུ་རུད་ཚུ་ཐོན་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་9པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་བྱིན་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40་དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60་དེ་ཅིག་རྒྱལ་ཁབ་ཀྱི་རྫོང་ཁག་14་ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33ཀླད་ཀོར་དང་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅ་དམ་གྱི་གོང་ཚད་ཚུ་ཡར་སེང་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ད་དེ་ཡང་ཏམ་ཁུ་དང་པཱན་མ་ས་ལ་དེ་ལས་ཆང་གི་རིགས་ཚུ་ཨིན་མས། གོང་ཚད་ལོག་སྤྱོད་བཀག་སྡོམ་བཅའ་ཁྲིམས་ཀྱི་དོན་ཚན་10པ་དང་འཁྲིལ་གོང་ཚད་ལོག་སྤྱོད་འབད་མ་ཆོག་པའི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་23ལུ་མི་མང་ལུ་ཁྱབ་བསྒྲགས་འབད་དེ་ཡོདཔ་ཨིན་མས། ད་རེས་ཀྱི་གནས་རིམ་ནང་ནང་འདྲེན་འབད་བའི་སྐབས་ཀྱི་གནས་གོང་དང་ནང་འཁོད་བཟོ་སྐྲུན་འབད་མི་ཚུ་གིས་གོང་ཚད་ལས་བརྒལ་བ་མེད་རུང་གོང་ཚད་ཡར་སེང་འགྱོ་མི་དེ་ནང་འཁོད་བཀྲམ་སྤེལ་པ་ཚུ་གིས་གནང་བ་མེད་པར་ཡང་ཅིན་ཚོང་འབྲེལ་འཐབ་མི་ཚུ་གིས་རང་དབང་གི་ཐོག་ལས་བཙོང་དོ་ཡོདཔ་ཨིནམ་ལས་དེ་བཟུམ་གྱི་བྱ་ངན་འབད་མི་དེ་ཡང་ཅ་ཆས་ཚུ་ཚད་ལས་བརྒལ་མེད་མི་ལུ་བརྟེན་ཏེ་ཨིན་ཟེར་བདེན་པ་བཟང་མི་ཐོན་དོ་ཡོད་རུང་དེ་ཚུ་ད་ལྟོའི་ཁྲལ་དང་ཉོ་ཆའི་ཉེན་སྲུང་གི་ཁྲིམས་ལུགས་ལས་འགལ་བ་ཨིན་ཟེར་མས། དེ་འབདཝ་ལས་དོ་འགྲན་དང་ཉོ་ཆའི་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲོམ་ཁ་ལས་ཕར་ལྟ་རྟོག་དང་ཞིབ་དཔྱད་ལས་རིམ་ཚུ་འཕྲལ་འཕྲལ་སྦེ་ར་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་དེ་བཟུམ་མའི་ཚུལ་དང་མ་མཐུན་པའི་བྱ་སྤྱོད་འབད་ཡོད་པའི་ངོས་འཛིན་བྱུང་མི་ཚོང་ལས་དང་ཚོང་པ་ཚུ་ལུ་སྒྲིག་གཞི་ལམ་ལུགས་དང་འཁྲིལ་ཏེ་འགན་འཁྲི་བཀལ་འོང་ཟེར་མས། དེ་མ་ཚད་མི་སེར་ཚུ་གིས་འབད་རུང་གོང་ཚད་ཡར་སེང་དང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་གནད་དོན་ཚུ་དོ་འགྲན་དང་ཉོ་ཆའི་དབང་འཛིན་དང་ཡང་ན་འོང་འབབ་དང་ཅ་དམ་ལས་ཁུངས་ལུ་ཚོང་ཁང་གི་མིང་དང་ས་གནས་དེ་ལས་གོང་ཚད་ཚུ་དང་འབྲེལ་བའི་ཁ་གསལ་ཚུ་དང་སྦྲགས་ཏེ་སྙན་ཞུ་འབད་གནང་ཟེར་མས། དེ་དང་འབྲེལ་བའི་ཉོགས་བཤད་ཚུ་གློག་འཕྲིན་ཁ་བྱང་consumerservice@moic.gov.bt དང་ཡང་ན་ drcinformationcentre@drc.gov.bt ནང་ལུ་བསྐྱལ་གནང་ཟེར་ཨིནམ་ད་ཡང་ཅིན་ཐད་ཀར་ཨང་1214དང་3999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་རྒྱན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱུན་ཤོག་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། རྒྱན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253་0991དང་ཀླད་ཀོར་525493དེ་ལས་179০8137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2025ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་ 227-9973 ནང་ལུ་བཙུགས་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་དྲུག་ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ལས་རིམ་གཟིགས་གནང་མི་ཡོངས་ལུ་སྐྱིད་ཆུ་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་ཞ་རྩི་དང་འབྲེལ་བའི་ཉེན་ཁ་གི་སྐོར་ལས་ཨིན་ཞུ་ནི་ལགས། ད་ཞ་རྩི་འདི་ད་མི་མང་ཡོངས་ལུ་ཉེན་ཁ་ཡོད་དེ་ར་འབད་རུང་ཨ་ལུ་ཆུང་ཀུ་ད་སློབ་གྲྭ་དང་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་དཔེ་ཆ་ལྟ་མི་ཚུ་ལུ་ཧེང་སྐལ་ར་ཉེན་ཁ་ཡོདཔ་ཨིན་པས་ཞུ་གེ་ལགས། ད་ལས་རིམ་འདི་ནང་ལུ་ག་བྱོན་ཏེ་ཡོདཔ་སྨོ་ཟེར་བ་ཅིན་གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀི་ལེ་རྡོ་རྗེ་བྱོན་ཏེ་ཡོདཔ་ཨིན་ཞུ་གེ་ལགས། ད་ཀི་ལེ་ད་དང་པ་ར་ནཱ་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ད་ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་པ་སྨོ་ལགས། ཞ་རྩི་ཟེརཝ་ད་ད་ཁྲོམ་ར་ས་ཕུད་རྡོག་སྦོམ་སྦེ་ད་ལྕགས་ཀྱི་རིགས་ཅིག་འབད་ནི་དེ་གིས་ཨ་ནི་བཟུམ་མེན་ག་ཟེར་མནོཝ་མས་པ་ལགས། ད་གཟུགས་ཁ་ལུ་ཉེན་ཁ་ཡོད་མི་ཞ་རྩི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ཅིག་ལགས། དང་པ་ར་སྐུ་གཟུགས་བཟང་པོ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་མའི་གི་གོ་སྐབས་གནང་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ཧོངས་ཏོ་ལས་ཤེསཔ་རྐྱབ་མི་འདི་ར་འབད་རུང་ང་བཅས་ཀྱི་ཧོངས་ཏོ་ལས་ད་གསལ་ཏེ་གིས་སྦེ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར་ལགས། ག་ཅི་སྨོ་ཟེར་ན་ད་ལྟོ་འབྲུག་རྒྱལ་ཁབ་ནང་ལུ་ར་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལུ་ར་ཞ་རྩི་དང་འབྲེལ་བའི་གི་གནོད་ཉེན་ཟེརཝ་ད་ལུ་དཀའ་ངལ་ཟེརཝ་ད་ལུ་འདི་ནང་ལུ་ཧ་གོ་མི་ཆེམ་ཅིག་ར་འདི་མིན་འདུག་པ་ལགས། ང་བཅས་ཀྱི་རྒྱལ་ཁབ་ནང་བལྟ་སྟེ་ར་འབད་རུང་ཏེ་མང་ཆེ་བ་ཅིག་གིས་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་སྐབས་སུ་ལུ་ད་ནཱ་གིས་གསུང་དོ་བཟུམ་སྦེ་ར་ཐོན་ཡི་ལགས། ད་ཞ་རྩི་ང་བཅས་ཀྱི་ཨ་ལུ་གི་ཁྲག་ནང་ལུ་ཞ་རྩི་དང་འབྲེལ་བའི་གི་དཀའ་ངལ་ག་དེ་སྦེ་འདུག་ག་བལྟ་ནི་ཨིན་ཟེརཝ་ད་ལུ་ད་གཡུས་ཁ་ལས་ཕར་ང་བཅས་ལུ་གསུང་མི་ཐོན་ཡི་ལགས། ད་ཞ་རྩི་གི་གནས་ཚད་ག་དེ་སྦེ་འདུག་ག་བལྟ་བ་ཅིན་ཨ་ལུ་འདི་ལྗིད་ཚད་འཇལ་བལྟ་ད་པ་ཅིན་ཞ་རྩི་ཡོད་པ་ཅིན་ལྗིད་མང་སུ་ཅིག་སྦེ་མི་ཐོན་ག་ལོ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཧ་གོ་མི་བ་འདི་མ་གོ་མི་མང་སུ་ཅིག་ཡོད་པས་ནི་དེ་གིས་དེའི་སྐོར་ལས་ལེགས་ཤོམ་སྦེ་གསལ་ཏེ་སྦེ་ཞུ་ནི་གི་གོ་སྐབས་ཅིག་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཞ་རྩི་འདི་ཏེ་ད་ལྕགས་དང་འབྲེལ་བའི་གི་ནེམ་ཅིག་ཅ་ཆས་འདྲཝ་ཅིག་ཡང་ཅིན་ཏེ་རྡོག་ཐོ་རིལ་རི་སྦེ་སྦོམ་སྦེ་ཡོད་མི་འདི་ཨིན་ན་ཡང་ཅིན་ང་བཅས་གཟུགས་ཁ་ལུ་ཡོད་མི་འདི་སོ་སོ་ཨིན་ན་ཟེརཝ་ད་ལུ་མ་པ་ཞ་རྩི་ཟེརཝ་ད་ལུ་འདི་ཏེ་ཞ་རྩི་འདི་ཨ་ནི་ར་ཨིན་ལགས། ཨིན་ནི་འདི། དེ་འབདཝ་ད་ལུ་ང་བཅས་ཀྱི་གཟུགས་ཁ་ལུ་འདི་ཁྲག་ནང་ལུ་ད་ཞ་རྩི་འདི་དེ་ཚུན་ཚོད་སྦོམ་སྦེ་འདི་ང་བཅས་ཀྱི་གཟུགས་ནང་ལུ་མི་འཛུལ་བས་པ་ལགས། གཙོ་བོ་འདི་ར་ང་བཅས་ཀྱི་ད་ཞ་རྩི་ཡོད་མི་གི་ཅ་ཆས་འདི་ཚུ་གུ་ལུ་ལགཔ་དཀྲོགཔ་འདྲཝ། ཡང་ཅིན་ཏེ་ད་ཐལཝ་ནང་ལས་ཕར་དེ་བཟུམ་མའི་གི་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཏེ་ཨ་ནི་བཟུམ་སྦེ་ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་ལགས། ད་ང་བཅས་ཧལ་དི་མ་ས་ལ་སི་པའི་སེས་ཟེར་སླབ་མི་ཨ་ནི་བཟུམ་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། ད་ཨ་ནི་འདི་ང་བཅས་ར་གི་ཕོཝ་ནང་ན་ལུ་འཛུལ་ཞིནམ་ལས་ཏེ་འདི་ང་བཅས་ཀྱི་ཟས་བཅུད་དང་གཅིག་ཁར་སྦེ་ཏེ་འདི་ཚུ་ང་བཅས་ར་གི་གཟུགས་ཀྱི་ཁྲག་ནང་ལས་ཕར་འཛུལ་འགྱོ། དེ་ལས་ལ་ལུ་ཀླདཔ་ནང་ལུ་འགྱོ། ཨ་ནི་བཟུམ་འབད་མི་གི་ཞ་རྩི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་གནས་ཚད་ནང་ལུ་ཨིན་ལགས། ཏེ་ད་ང་བཅས་ཀྱི་ག་ཏེ་ལུ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་བལྟ་བའི་གི་སྐབས་སུ་ལུ་འདི་ཏེ་ད་ང་བཅས་ར་ཉ་བཟུང་ནི་གི་འདི་ཚུ་ནང་ལུ་ཕར་ཡོད་ག་མེད་ག་ཡང་ཅིན་ད་ལྕགས་ཀྱི་ལཱ་ཕྱག་ལཱ་གནང་མི་གི་འདི་ཚུ་ནང་ལུ་ད་ལྕགས་བཟོ་དང་འདི་ཚུ་གི་ནང་ལས་ཕར་ཨིན་པ་ཅིན་ཡོད་ག་མེད་ག་མགར་བཟོ་འབད་མི་གི་ནང་ལས་ཕར་ཨིན་པ་ཅིན་ཏེ་ཨ་ནི་བཟུམ་ནང་ལུ་ཡང་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ཏེ་ད་ཞ་རྩི་ངོ་མ་འདི་ཏེ་ཁོ་སྦོམ་སྦེ་ཡོད་མི་འདི་ར་ཨིན། ཨིན་རུང་ང་བཅས་གཟུགས་ཁར་འཛུལ་བའི་གི་སྐབས་སུ་ལུ་ཡང་ཅིན་བུང་བཏང་བའི་གི་སྐབས་སུ་ལུ་ལྷ་པ་ནང་ལས་སྦེ་ཁ་ནང་ལས་སྦེ་ང་བཅས་ར་གི་ནང་གཟུགས་ཁ་ལུ་འཛུལ་ནི་ཅིག། ཏེ་གཉིས་པ་ཟེརཝ་ད་ལུ་བཞེས་སྒོ་འདི་ཚུ་ཟ་བའི་གི་སྐབས་སུ་ལུ་ང་བཅས་ར་གི་ཕོཝ་ནང་ན་སྦེ་ཕྲང་ཕྲང་ཕོཝ་ནང་ལུ་འཛུལ་ནི་གི་གཉིས། ཨ་ནི་གཉིས་ཀྱི་ཉེན་ཁ་སྦོམ་ཡོད་པས་ལགས། ཏེ་ཨིན་རུང་གཟུགས་ཁ་ལུ་རེགཔ་ཙམ་ཅིག་གིས་ཞ་རྩི་མི་འཛུལ་ག་ཟེར་བ་ཅིན་འཛུལ་ནི་གི་ཉེན་ཁ་འདི་འདུག། དེ་འབདཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་ཡོད་པས་ལགས། གཟུགས་ཁ་ལས་སྦེ་ང་བཅས་ར་པགས་ཀོ་གུ་ལས་ཕར་རེག་འབདཝ་ད་ལུ་འཛུལ་ནི་གི་འདི། སོ་ད་ཨ་ནི་ནང་ལས་གཙོ་བོ་འདི་ར་ང་བཅས་ཀྱིས་བུང་བཏང་མི་སྐབས་སུ་ལུ་འཛུལ་ནི། ཐལཝ་དང་ཏེ་ཨ་ནི་ཚུ་ནང་ལས་ཕར་འཛུལ་ནི། དེ་ལས་བཞེས་སྒོ་དང་ཡང་ཅིན་ལགཔ་འདི་ཚུ་ཁ་ནང་བཙུགས། ཡང་ཅིན་ཞ་རྩི་ཡོད་མི་གི་རྩིམ་རྩི་ནི་གི་ཅ་ཆས་འདི་ཚུ་ཏེ་ཁ་ནང་བཙུགས། ཨ་ནི་བཟུམ་འབད་བའི་གི་སྐབས་སུ་ལུ་ཨ་ལུ་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་ནི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་ནང་ལུ་ཨིན་ལགས། ལགས་ལགས། ད་ཞ་རྩི་དང་འབྲེལ་བའི་ཉེན་ཁ་ཟེརཝ་ད་ད་མང་ཤོས་ཅིག་གིས་ད་ལྟོ་འདི་སྐོར་ལས་ལེགས་ཤོམ་སྦེ་མཁྱེན་མི་མཁྱེན་མས་སྨོ་ལགས། ཞིབ་འཇུག་འདི་ད་ན་ཧིང་རྐྱངམ་ཅིག་སྲོལ་བཏོན་འབད་ནུག་པ་ལགས། ཨ་ནི་སྦེ་འབདཝ་ད་ལུ་ད་ ད་ལྟོ་ཚུན་ཚོད་ཉེན་ཁ་མེད་པར་སྡོད་སྡོདཔ་ཨིན་ན་ལགས། ད་ལྟོ་ག་ཅི་སྦེ་ཨ་ཙི་འཚུབ་ཆེན་ཡར་སོངམ་ཨིན་ན་ཨ་ནི་ཅིག་ལགས། ད་ཨ་ལུ་གི་གཟུགས་ཁ་ལུ་ཞ་རྩི་ཡོད་ག་མེད་ག་བལྟ། དེ་ཚུ་འབད་དགོ་པའི་གི་དང་པ་ར་ང་བཅས་ཀྱིས་མཁྱེན་དགོཔ་འདི་ཨ་ནི་གི་དམིགས་ཡུལ་འདི་ག་ཅི་ཨིན་ན་ཅིག་ཨ་ནི་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན་འདི་ཚུ་མཁྱེན་དགོཔ་ཁག་ཆེ་བས་ལགས། ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་འདི་ཞིབ་འཇུག་འབད་འབདཝ་གི་ནད་མེད་ཡང་མིན་འདུག་ལགས། ཨིན་རུང་འཛམ་གླིང་གི་ནང་ལུ་བལྟ་སྟེ་འབད་བ་ཅིན་གནམ་ལོ་2009ལུ་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ལགས། ཏེ་འཛམ་གླིང་ནང་ལུ་འདི་ད་ང་བཅས་ར་མི་མང་ཆེ་བ་ཅིག་འདི་ནང་ལུ་དོན་ཧིང་དང་འབྲེལ་བའི་གི་ནད་གཞི་འབད་རུང་འདྲ། མཁལ་རྡོག་དང་འབྲེལ་བའི་གི་ནད་གཞི། དེ་ལས་ལོ་ན་མ་ཡིནམ་ལས་ཤི་ནི་གི་ཉེན་ཁ་ཡོད་མི་ཨ་ནི་འདི་ཚུ་གནམ་མེད་ས་མེད་མང་ཆེ་ལེ་ཤ་ཡོད་ཟེར་དེ་བཟུམ་མའི་གི་གསལ་སྟོན་ཅིག་འབད་ནུག་ལགས། ཏེ་འདི་ནང་ལས་90%འདི་ང་བཅས་ར་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་ནང་ལས་ཕར་ཐོནམ་མས་ཟེར་ལགས། ད་འཛམ་གླིང་གི་གནས་ཚད་ནང་ལུ་འདི་གནམ་ལོ་1920གི་ལོ་གྲངས་ལས་ར་ཏེ་ཉེན་ཁ་ཡོདཔ་སྦེ་ཏེ་གསལ་སྟོན་བྱུང་ནུག་པ་ལགས། ཨིན་རུང་ད་ཡུ་ཨེསི་རྒྱལ་ཁབ་བཟུམ་ཅིག་ནང་ལུ་ཨིན་པ་ཅིན་གནམ་ལོ་1978ལོ་གྲངས་ལས་ལགས། ཏེ་འདི་ནང་ལུ་ད་ཞ་རྩི་འདི་ཚུ་གཟུགས་ཁ་ལུ་མི་འཛུལ་ནི་གི་ཐབས་ཤེས་རྣམ་པ་སྣ་ཚོགས་སྒྲིག་ནི། དེ་ལས་ཏེ་ད་ཁྲིམས་དང་དེ་ལས་ཏེ་འདི་ནང་ལུ་ཐབས་བྱུས་འདི་ཚུ་ཨ་ནཱ་ལས་བཏོན་ནི་འགོ་བཙུགས་ནུག་པ་ལགས། ད་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ཉེན་ཁ་མེད། ཧེ་མ་ཉེན་ཁ་མིན་འདུག། ད་ལྟོ་གསརཔ་ཐོན་ཐོནམ་ཨིན་ན་ཟེར་བ་ཅིན་འདི་མི་བདེན་ལགས། ག་ཅི་སྨོ་ཟེར་ན་འདི་ཉེན་ཁ་འདི་སྡོད་ནི་འདི་སྡོད་ནུག། ང་བཅས་ཀྱིས་ཧ་གོ་མ་ཚུགས་པར་འདི་ཉེན་ཁ་ཡོདཔ་སྦེ་མཐོང་མ་ཚུགས་པར་ད་ཞིབ་འཇུག་ར་འབད་འབདཝ་མེད་པར་འབད་ནི་འདི་གིས་འདི་གནོད་ཉེན་ག་དེམ་ཅིག་ཡོདཔ་ཨིན་ན་ར་ང་བཅས་ཀྱིས་ཧ་གོ་མ་ཚུགས་པར་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་གནམ་ལོ་2018དེམ་ཅིག་ཁར་ལུ་ཏེ་ཁོང་གིས་ཞིབ་འཚོལ་ཅིག་འབད་ནུག་ལགས། འབྲུག་རྒྱལ་ཁབ་ནང་ལུ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་ལུ་ཞིབ་འཇུག་ཅིག་འབད་སྦེ་བལྟཝ་ད་ལུ་ཨ་ལུ་ལོ་1ལས་6ཚུན་ཚོད་ཀྱི་བར་ན་ལུ་འདི་ཏེ་གཟུགས་ཁ་ལུ་ཁྲག་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་འདི་ཏེ་ཧ་ལམ་རྒྱ་ཆེ་དྲགས་སྦེ་ར་འདུག་ཟེར་དེ་སྦེ་མཐོང་འབད་ཞིནམ་ལས་ཏེ་ང་བཅས་ཀྱིས་གནམ་ལོ་2024ལུ་འདི་ད་ས་གོ་གཅིག་གཉིས་ཅིག་ནང་ལུ་འབད་ད་པ་གིས་མི་བཏུབ་པས། རྒྱལ་ཁབ་ཀྱི་གནས་ཚད་ནང་ལུ་ར་ཧ་གོ་དགོཔ་ཁག་ཆེ། དེ་བཟུམ་གྱི་གནོད་ཉེན་ཡོད་པ་ཅིན་འགོ་དང་འགོ་ལས་ར་ང་བཅས་ཀྱིས་ཐབས་བྱུས་འདི་ཚུ་བཏོན་དགོཔ་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་གནམ་ལོ་2024ལུ་ཏེ་ཞིབ་འཇུག་འབད་དགོ་མི་གི་གནད་དོན་ངོ་མ་འདི་ཨ་ནི། ད་ཉེན་ཁ་འདི་མེད་ཧེ་མ་མེདཔ་ཨིན་ན་ཟེར་བ་ཅིན་རྩ་དང་སྤུ་ལས་མེན། ཏེ་ཉེན་ཁ་འདི་ཧེ་མ་ལས་ར་སྡོད་ནུག་ཟེར་ལགས། ལགས་ལགས། ད་ཞིབ་འཇུག་འདི་འབདཝ་ད་ལུ་ད་རྒྱལ་ཁབ་མཐའ་དབུས་མེད་པའི་ས་གོ་ད་འདི་བཟུམ་སྦེ་བཙུགས་ཏེ་མ་འདྲཝ་མ་འདྲཝ་ནང་འབད་ནུག་ལགས། ཨ་ནི་འབདཝ་ད་ལུ་ད་འདི་ནང་ལུ་ད་མི་སེར་གྱི་ཁ་ཐུག་ལས་ད་འདི་ཞིབ་འཇུག་འབདཝ་ཨིན་སླབ་ད་ལུ་འདི་ནང་ག་བཟུམ་གྱི་ཐབས་ལམ་ཅིག་བསྟེན་ཏེ་ཞིབ་འཇུག་འབདཝ་ཨིན་ན། འདི་བཟུམ་སྦེ་ཅ་ཆས་ག་ཅི་ར་ག་ཅི་ལག་ལེན་འཐབ་སྟེ་འབདཝ་ཨིན་ན། ཏེ་ཞིབ་འཇུག་འདི་འདི་ར་གིས་ད་ནཱ་གསལ་སྟོན་བྱུང་མི་འདི་ཚུ་ཐད་རི་བ་རི་ཡིད་ཆེས་འདྲོངས་ཚུགསཔ་སྦེ་ཡོད་ག་ཟེར་ཨ་ནི་ཅིག་ལགས། ད་ང་བཅས་ཀྱིས་གསོ་བའི་གི་ནང་ལུ་ཞིབ་འཇུག་འབདཝ་ད་ལུ་ལགས། འགོ་དང་པ་འདི་ར་ང་བཅས་ཀྱིས་ད་ཕར་ཞིབ་འཇུག་འབད་བའི་གི་སྐབས་སུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་གི་བཅའ་མར་གཏོགས་མི་གི་མི་ངོམ་ང་བཅས་ར་ཨ་ལུ་ཆུང་ཀུ་ཨིན་མས་ལགས། འདི་ནང་ལུ་ལོ་1ལས་6ཚུན་ཚོད་ཀྱི་བར་ན་འབདཝ་ད་ག་ར་ཨ་ལུ་ཆུང་ཀུ་ཨིན་མས། འདི་ཚུ་ལས་ང་བཅས་ཀྱིས་ཁྲག་འདི་ཚུ་ལེན་དགོ་པས་ལགས། ཁྲག་ལེན་ཞིནམ་ལས་འདི་ནང་ལུ་ཞིབ་དཔྱད་འབད་དགོ་པས། དེ་ལས་ཁྱིམ་ནང་ལས་ཕར་འགྱོ་སྦེ་ཏེ་དེ་ལས་ཞིབ་དཔྱད་མ་འདྲཝ་མ་འདྲཝ་ལེ་ཤ་འབད་དགོཔ་ཡོད་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་འགོ་བཙུགས་པའི་སྒང་ལས་ར་དང་པ་ར་འདི་ང་བཅས་ཀྱིས་མཐིལ་ཕྱིན་སྦེ་ཏེ་ད་འོས་འབབ་དང་ལྡནམ་སྦེ་ག་ར་ཆ་ཚང་ཅིག་ག་དེ་སྦེ་འབད་ཚུགསཔ་ག་ཟེར་གཙོ་བོ་ར་འདི་གུ་ལུ་གཙོ་བོ་བཏོན་ཡི་ཟེར་ཞུ་ནི་ཨིན་ལགས། དེ་ནང་ལས་ང་བཅས་ཀྱིས་ད་འཛམ་བུ་གླིང་ནང་ལུ་ཧེ་མ་ལས་འབད་འབདཝ་གི་འབྲུག་རྒྱལ་ཁབ་ནང་འདི་མིན་འདུག། ཨིན་རུང་འཛམ་བུ་གླིང་ནང་འབད་འབདཝ་གི་ལེ་ཤ་འདུག་ལགས། ཞིབ་འཇུག་འབད་འབདཝ་གི་དེ་ཚུ་ནང་ལས་ཏེ་དཔེ་བཟང་པོ་དེ་ཚུ་ང་བཅས་ཀྱིས་ལེན་ཏེ་སྦེ་ལགས། ཏེ་ང་བཅས་ཀྱིས་ཞིབ་འཇུག་འདི་ནང་ལུ་བཙུགས། འདི་ནང་ལུ་འབད་ཐངས་ལས་འགོ་བཙུགས་ཏེ་སྦེ་གནམ་མེད་ས་མེད་ཏེ་ད་མཐིལ་ཕྱིན་སྦེ་བལྟ་ཞིནམ་ལས་སྦེ་དེ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཅ་ཆས་དཔེ་འབད་བ་ཅིན་XRF་མེ་ཤིན་ཟེར་སླབ་མས་ལགས། ད་ཨ་ནི་འདི་ང་བཅས་ཀྱིས་ཞ་རྩི་ཡོད་ག་མེད་ག་ཨ་ལུ་གི་ནང་ལུ་བལྟ་ནི་མེན་པར་ཅ་ཆས་ནང་ལས་ཕར་མཐའ་འཁོར་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཏེ་ད་ཅ་ཆས་ཅིག་ཡོད་པས་ལགས། དེ་འབད་དེ་ར་འབད་རུང་ང་བཅས་ཀྱིས་ད་རྒྱལ་ཁབ་མང་ཧེང་བཟོཝ་ཅིག་གིས་ལག་ལེན་འཐབ་མི། དེ་ལས་ཏེ་རྒྱལ་ཁབ་ཡར་རྒྱས་འགྱོ་ཚར་མི་རྒྱལ་ཁབ་ཡུ་ཨེསི་ནང་ལས་ཕར་ཡང་ལག་ལེན་དེ་ར་འཐབ་མས་ལགས། དེ་ཚུ་མར་Port of Entry་ཟེར་སླབ་མས། ཅ་ཆས་ནང་འདྲེན་འབད་ས་གི་ས་གོ་ནང་ལས་ཕར་དེ་ཚུ་ལག་ལེན་འཐབ་སྟེ་གིས་སྦེ་ཡོད་ག་མེད་ག་བལྟཝ་མས་པ་ལགས། དེ་ཚུ་སྤྱིར་བཏང་ག་ར་གིས་ཆ་བཞག་ས་གི་ཅ་ཆས་ར་ཨིན་པས་ལགས། ཨ་ནི་འབད་ནི་དེ་གིས་ཅ་ཆས་དེ་ཚུ་ལག་ལེན་འཐབ་ཅི། ད་Lead Care Machine་ཟེར་ལགས། ཏེ་ཨ་ནི་ར་འབད་རུང་དེ་གིས་སྦེ་ང་བཅས་ཀྱི་ཁྲག་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཅ་ཆས་ཅིག་འབད་དོ་པ་ལགས། ཏེ་དེ་འབད་རུང་ཕར་རྒྱལ་ཁབ་མང་ཆེ་བ་ཅིག་གིས་ཆ་བཞག་བཞག་པའི་གི་ཨིན་པས་ལགས། ཏེ་ཅ་ཆས་དེ་ཚུ་ལག་ལེན་འཐབ་སྟེ་གིས་སྦེ་ཞིབ་འཇུག་ཡང་མང་ཧེང་བཟོཝ་ཅིག་འབད་ནུག་པ་ལགས། ཨ་ནི་འབད་ནི་དེ་གིས་ད་མཇུག་ལུ་མཐའ་མཇུག་ལུ་ང་བཅས་ལུ་དགོཔ་འདི་ཞིབ་འཇུག་གི་ནང་ལས་ཐོན་མི་གི་འབྲས་བུ་འདི་མས་པ་ལགས། ད་འདི་ནང་ལུ་ཞིབ་ཏོ་ག་དེ་སྦེ་བྱུང་ཡི་ག། འདི་ནང་ལས་གནས་ཚུལ་ག་བཟུམ་ཅིག་ཐོནམ་མས་ག་ཟེར་མི་ཅིག་ལགས། ཏེ་འདི་ནང་ལུ་ད་དེ་ར་འབད་རུང་ང་བཅས་ར་གི་ད་ཤར་ལྷོ་ ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཕར་འབད་མི་གི་ཞིབ་འཇུག་འདི་ཚུ་དང་འཁྲིལ་སྦེ་འབདཝ་ད་ཧ་ལམ་འདྲ་མཉམ་སྦེ་སྤྱིར་བཏང་གི་ཅོག་འཐདཔ་སྦེ་ཐོན་ཏེ་འབད་ནི་འདི་གིས་ད་ང་བཅས་ཀྱི་ཧོངས་ཏོ་ལས་འདི་ཞིབ་འཇུག་གི་ལག་ལེན་ནང་ལེགས་ཤོམ་སྦེ་ཨ་ནེམ་སྦེ་མར་མཇུག་ལུ་འབྲས་བུ་འདི་དང་གནས་ཚུལ་འདི་ནང་ལས་ཐོན་མི་གི་གནད་དོན་འདི་ཚུ་ཡང་ཏེ་ཧ་ལམ་གཅིག་མཚུངས་སྦེ་ཐོན་འབད་ནི་འདི་གིས་མེན་ན་ཟེར་བའི་གི་ཨ་ནེམ་ཨིན་ལགས། ད་སྤྱིར་བཏང་གི་དྲི་བ་འདི་ཨ་ནེམ་ཅིག་སྦེ་བཞག་ཞིནམ་ད་ལགས། ད་ང་བཅས་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འབྲེལ་བའི་དྲི་བ་དག་པ་ཅིག་དྲི་གེ་ཞུ་གེ་ལགས། ད་སྤྱིར་བཏང་ལུ་ད་ཞ་རྩི་གཟུགས་ཁར་འཛུལ་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ཡོདཔ་མས་ལགས། ད་འདི་འབདཝ་ད་ལུ་ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འབད་བ་ཅིན་ག་ཅི་སྦེ་ཉེན་ཁ་ཆེ་སུ་ཅིག་ཡོད་ན་ཅིག་ལགས། ད་ང་བཅས་ཀྱི་ཉེན་ཁ་ཆེ་སུ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སྨོ་ལགས། འདི་ནང་ལུ་ཡོད་ཟེར་སླབ་ད་ལུ་ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་འགྱོ་མི་གི་ཨ་ལུ་འདི་ཚུ་ལུ་ཉེན་ཁ་ཡོདཔ་མེན། མ་གཞི་ནཱ་ལགས། སྤྱིར་བཏང་གི་ཨ་ལུ་ལོ་6་མན་ཆད་འབད་མི་འདི་ཚུ་ནང་ལུ་འདི་ཉེན་ཁ་སྦོམ་སྦེ་ཡོདཔ་ཨིན་ཟེར་ལགས། ད་ཨ་ནེ་སྦེ་འབདཝ་ད་ལུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་མི་ཨ་ལུ་འདི་ཚུ་ག་ར་ལོ་6་ལས་ཡན་ཆད་ར་ཨིན་མས་པ་ལགས། ད་མན་ཆད་ར་ཨིན་མས་པ་ལགས། ཨ་ནེ་འབད་ནི་འདི་གིས་ད་སྐྱེས་ལོ་1་ལས་6་ཚུན་ཚོད་ཀྱི་བར་ན་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་མི་འདི་ག་ཅི་སྦེ་ཡོདཔ་ཨིན་ན་འདི་མཁྱེན་དགོཔ་ཁག་ཆེ་ནི་མས་ཟེར་ལགས། གཙོ་བོ་འདི་ར་ང་བཅས་ར་གི་ཨ་ལུ་ཆུང་ཀུ་འདི་ཚུ་ནང་ལུ་ཨིན་པ་ཅིན་ཁོང་གི་གཟུགས་ད་ལྟོ་ཡར་རྒྱས་རྒྱ་བཏང་མ་ཚུགས་པས་ལགས། འདི་ཚུ་བལྟ་བའི་སྒང་ཡོད་པས་ལགས། ད་ཨ་ནི་ཡོད་པའི་གི་སྐབས་སུ་ལུ་ཁོང་ལུ་དང་པ་འདི་ཟས་བཅུད་འབོར་ཆེ་ཏོག་ཏོ་སྦེ་དགོ་པས་པ་ལགས། ད་གཟུགས་ཁ་ལུ་ག་ཅི་ཟཝ་ཅིག་ཁོང་གི་ཟས་བཅུད་འདི་འཐེན་ཏེ་གི་སྦེ་གཟུགས་ནང་ལུ་འཛུལ་མས་པ་ལགས། གཟུགས་ཀྱི་ཡན་ལག་ཚུ་ནང་ལས་ཕར། ད་ཨ་ནི་འཛུལ་བའི་གི་སྐབས་སུ་ལུ་ཞ་རྩི་འདི་དང་ཞ་རྩི་འདི་ང་བཅས་གཟུགས་ཁར་མ་པ་ལས་མ་དགོ་མི་འདི་ཨིན་ལགས། ད་ཨ་ནི་ཞ་རྩི་འདི་དང་དེ་ལས་ཏེ་ཀེལ་ཤི་ཡམ་ལོ་ཨའི་རོན་ལོ་ཛིངཀ་ལོ་ཟེར་མི་འདི་ཚུ་ལགས། ཨ་ནི་འདི་ཚུ་སླ་བསྲེ་རྐྱབ་སྟེ་གི་སྦེ་ཏེ་དེ་ལས་ཞ་རྩི་འདི་མང་སུ་ཅིག་གཟུགས་ཁ་ལུ་འཐེན་པ། ཨ་ནི་འབད་ནི་གི་ཉེན་ཁ་སྦོམ་སྦེ་ཡོད་འབད་ནི་འདི་དང་པ་འདི་གཅིག་ཨ་ནི་ཨིན་ཟེར་ལགས། དེ་ལས་ཨ་ལུ་ཆུང་ཀུ་ཚུ་གི་ཀླདཔ་ནང་ལུ་འབད་རུང་ཡང་ལགས། ཀླདཔ་རྒྱ་བཏང་མ་ཚུགས་པར་ཡོད་པས་ལགས། འདི་ག་ཀླདཔ་འདི་རྒྱ་བཏང་བའི་སྒང་སྦེ་འབད། ད་ཨ་ནི་འབདཝ་ད་ལུ་ང་བཅས་ར་གི་ཀླདཔ་འདི་ཕྱི་ཁ་ལས་གནོད་ཉེན་མ་འགྱོ་ནི་གི་དོན་ལས་ཁོང་གི་ནང་ལུ་ཨ་ནི་པགས་ཀོ་ཅིག་ཡོད་པས་ལགས། ད་ཨ་ནི་པགས་ཀོ་ཟེར་ཞུ་དགོ་ནི་མས་ལགས། ཨ་ནི་གིས་འདི་རྒྱ་བཏང་མ་ཚུགས་པར་ཡོད་པས། ད་ཨ་ནི་འབདཝ་ད་ལུ་ཞ་རྩི་འདི་གཟུགས་ཁར་འོང་གཟུགས་ཀྱི་ཁྲག་བརྒྱུད་དེ་སྦེ་ཀླདཔ་ནང་འཛུལ་ཞིནམ་ལས་དེ་ལས་འགྲོས་ཀྱིས་འགྲོས་ཀྱིས་སྦེ་ཁོང་གི་ཀླདཔ་འདི་རྒྱ་བཏང་། དེ་ཡང་ཀླདཔ་ནང་ར་སྡོདཔ་མས་པ་ལགས་ཞ་རྩི་འདི། དེ་ལས་ཏེ་མི་ཚེ་གཅིག་འདི་གིས་ཡང་གནོད་ཉེན་ཉེན་ཁ་བཀལ་ཏེ་གི་སྦེ་དེ་སྦེ་སྡོདཔ་ཨིན་མས་ཟེར་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་འདི་ཚུ་ནང་ལུ་ཨིན་པ་ཅིན་བུང་བཏང་ལེན་གྱི་ཤུགས་ཚད་འདི་ཁོང་མངམ་སྦེ་ཡོད་པས་ལགས། རེ་སི་པི་རེ་ཊི་རི་རེཊ་འདི་ལགས། ད་ཨ་ནི་འབདཝ་ད་ལུ་མི་རྒན་ཤོས་དང་ཕྱདཔ་ད་ཡང་ཁོང་ཡོད་འབད་ནི་འདི་གིས་དང་པ་ནང་ན་ལུ་སྲོག་རླུང་འདི་ཨོག་སི་ཇེན་འདི་མངམ་འཐེན་དགོ་པས། ཏེ་འདི་ཚུ་འཐེན་པའི་གི་སྐབས་སུ་ལུ་ད་ང་བཅས་ར་གི་ཐལཝ་དང་འདི་ཚུ་ནང་ལས་ཕར་ས་གོ་ནང་ལུ་ཞ་རྩི་ཡོད་མི་གི་ཞ་རྩི་གནམ་མེད་ས་མེད་ཕྱི་མ་སྦེ་ཏེ་ཐལཝ་ནང་ལས་ཕར་འཛུལ་ཡང་ཅིན་ང་བཅས་ར་གི་ས་གོ་ནང་ལུ་ཡོད་འབད་བ་ཅིན་འདི་ཚུ་བུང་བཏང་པའི་གི་སྐབས་སུ་ལུ་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡང་སྦོམ་སྦེ་ཡོད་འབད་ནི་འདི་གིས་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ད་དེ་དང་གཅིག་ཁར་ལུ་ཏེ་ཁོང་གིས་འབད་བཞག་བཅའ་བཞག་བྱ་སྤྱོད་ར་འབད་རུང་ཨ་ལུ་འདི་ཚུ་གིས་ཨིན་པ་ཅིན་དང་པ་ར་ཁྱིམ་ནང་ན་ལུ་ཏེ་ཐལཝ་ཡོད་རུང་འདྲ་མེད་རུང་འདྲ་འདི་ཚུ་ཨ་ལུ་གིས་ཕར་དང་ཚུར་ཨ་ནེ་སྦེ་ར་བཤལ་སྡོདཔ་མས་པ་ལགས། ཨ་ལུ་འདི་ཚུ་གིས་དེ་ལས་རྩེདམོ་རྩེ་ནི་གི་ཐད་ཁར་ལུ་འབད་རུང་མང་སུ་ཅིག་ཐལཝ་དང་འདི་ཚུ་ནང་ལས་ཕར་རྩེདམོ་རྩེ་ནི་དགའ་སུ་ཅིག་ལགས། ཨ་ནི་བཟུམ་སྦེ་ཡོད་པས། དེ་ལས་ཏེ་ལགཔ་ནང་ལུ་ག་ཅི་ཐོབ་ཅི་ཁ་ནང་བཙུགས་ནི། ཏེ་ཨ་ནི་བཟུམ་འབད་བའི་གི་སྐབས་སུ་ལུ་ད་རྩེདམོ་རྩེ་ནི་གི་ཅ་ཆས་འདི་ཚུ་ནང་ལུ་ཡང་ཞ་རྩི་ཡོད་པས། ཏེ་ཁ་ནང་བཙུགས་འབད་བའི་གི་སྐབས་སུ་ལུ་ཁ་ནང་ལས་ཕྲང་ཕྲང་གཟུགས་ཁར་འཛུལ་མས་པ་ལགས། ད་ཨ་ནི་གཟུགས་ཁར་འཛུལ་བའི་སྒང་ལས་དེ་ལས་ཏེ་ཨ་ལུ་འདི་ཚུ་ཨ་ནི་གིས་སྦེ་གནོད་ཉེན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ལུ་ལོ་1་ལས་6་ཚུན་ཚོད་ཀྱི་འདི་ཡང་ཨ་ལུ་གཅེས་སྐྱོང་ལྟེ་བ་དང་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་འདི་ཚུ་ལུ་ཉེན་ཁ་ཆེ་སུ་ཅིག་ཡོད་ཟེར་མི་འདི་དང་པ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ཞ་རྩི་འཐེན་སའི་གི་ས་གོ་འབད་བ་ཅིན་ག་ཅི་ག་ཅི་ར་ཞིབ་འཚོལ་འབད་ཡི་ག་ཨ་ནི་ཅིག་ལགས། ད་ང་བཅས་ཀྱི་ནད་གཞི་གཞན་འདི་ཚུ་བཟུམ་སྦེ་ལགས། ཐད་རི་བ་རི་ད་ཨ་ནཱ་ལས་བརྟེན་ཐོབ་ནུག་ཟེར་མི་འདི་ཞ་རྩི་གི་གཟུགས་ཁ་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་བལྟ་བའི་གི་སྐབས་སུ་ལུ་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཁྲག་ནང་ལུ་ཞ་རྩི་ཟེར་བའི་གི་སྐབས་སུ་ལུ་ལགས། ད་ད་རེས་ནཱ་ལས་སྦེ་ང་བཅས་ཀྱི་གཟུགས་ཁ་ལུ་ཞ་རྩི་ཨ་ཙི་ཅིག་ཚུད་ཚུདཔ་འོང་ལགས། ནངས་པ་ང་བཅས་ཀྱི་ ད་ཨ་ལུ་འདི་ཨ་པ་དང་ཨའི་དང་གཅིག་ཁར་ཡང་ཅིན་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་འབད་བའི་གི་སྐབས་སུ་ལུ་དེ་ནང་ལས་ཡང་ཞ་རྩི་ཨ་ཙི་ཅིག་འཛུལ། དེ་ལས་བཞེས་སྒོ་འདི་ཚུ་ཟ་བའི་སྐབས་སུ་ལུ་ལགཔ་མ་འཁྱུ་བར་སྦེ་དེ་ནང་ལུ་ཞ་རྩི་ཡོད་མི་གི་ཐལཝ་ནང་ལས་ཕར་རྩེདམོ་རྩེ་ཞིན་ན་ཁ་ནང་བཙུགས་ཏེ་ཞ་རྩི་ཨ་ཙི་ཅིག་འཛུལ་འབདཝ་ད་ལུ་ད་གཅིག་གུ་ལུ་གཅིག་བརྩེགས་ཏེ་གིས་སྦེ་དེ་ལས་སྦེ་ཨ་ནི་ཁྲག་ནང་ལུ་ཞ་རྩི་གི་གནས་ཚད་འདི་མངམ་སྦེ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ཏན་ཏན་ད་ཨ་ནི་ནང་ལས་ཐོན་འོང་། ཨ་ནི་ནང་ལས་བརྟེན་ཏེ་གིས་སྦེ་ཁོ་ཞ་རྩི་གི་ནང་ལུ་ཁྲག་ནང་ལུ་ཞ་རྩི་གི་གནས་ཚད་མངམ་ཡར་སོ་ནུག་ཟེར་མི་འདི་འདི་འཇམ་ཏོང་ཏོ་སྦེ་ཞུ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་དེའི་ནང་དོན་ཉིད་ལས་ང་བཅས་ཀྱིས་ཞིབ་འཚོལ་དང་འཁྲིལ་སྦེ་འབད་རུང་ཏེ་ག་ཏེ་འདུག་པ་ལགས། ང་བཅས་ར་གི་ཐབ་ཚང་ནང་གི་ཐབ་ཆས་ལས་འགོ་བཙུགས་ཏེ་ལགས། དེ་ལས་ཏེ་བཞེས་སྒོ་ཟ་བའི་གི་སྐབས་སུ་ལུ་ཧལ་དི་མ་ཟ་ལགས། དེ་ལས་ཏེ་ཨ་ལུ་འདི་ཚུ་བཟོ་བཟོ་ནི་གི་ཅ་ཆས་ལགས། ཀོསི་མེ་ཊིཀསི། ད་ང་བཅས་ར་མིག་ཏོ་ཁར་དབུར་ནི་འབད་རུང་འདྲ་གདོང་གུ་དབུར་ནི་གི་སྨན་དང་འདི་ཚུ་ནང་ལུ་ཡང་ལ་ལུ་ནང་ལུ་ཡོདཔ་སྦེ་ཐོན་ཡི་པ་ལགས། དེ་ལས་ཏེ་གྱོན་ཆས་ཀྱི་རིགས་ནང་ལས་ཕར་ཡང་ཡོདཔ་སྦེ་ཐོན་ཡི། ང་བཅས་ར་ས་དང་འདི་ཚུ་ཐལཝ་ནང་ལས་ཕར་ཡང་ཡོདཔ་སྦེ་ཐོན། དེ་ལས་ཨ་ལུ་གནམ་ལོ་2018ཀྱི་ཞིབ་འཚོལ་དང་འཁྲིལ་བ་ཅིན་ད་དེ་ནང་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་རེ་རེ་གཉིས་ཅིག་ནང་ལུ་ཡང་ཞིབ་འཚོལ་འབད་ནུག། ཨ་ནི་ཚུ་དང་འཁྲིལ་སྦེ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་ནང་ལུ་ཡོད་མི་གི་ཅ་ཆས་འདི་ཚུ་ཚོན་མདངས་བཏངམ་རེ་ཡོད་འབད་བ་ཅིན་འདི་ཚུ་ནང་ལས་ཐོན་སྦེ་ཐོན། དེ་ལས་ང་བཅས་ར་གི་འཛམ་གླིང་གི་ནང་ལུ་བལྟ་སྟེ་ར་འབད་རུང་ཚོན་དང་དེ་ལས་ང་བཅས་ར་གྱང་གུ་ལུ་བཏང་མི་གི་ཚོན་དང་འདི་ཚུ་ནང་ལས་ཐོན། ཨ་ནེ་སྦེ་འབད་འབདཝ་ད་ལུ་འདི་ད་ག་ཏེ་འདུག་པ་ལགས། ཏེ་གཙོ་བོ་འདི་ར་ང་བཅས་ར་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ནང་ལུ་ཨིན་པ་ཅིན་ས་དང་ཐལཝ་ནང་ལས་ཕར་མི་འོང་ག་ཟེར་མི་ཅིག། གཅེས་སྐྱོང་ལྟེ་བ་ནང་ལུ་ཡོད་མི་ཅ་ཆས་འདི་ཚུ་ནང་ལུ་མི་འོང་ག་ཟེར། སོ་ཨ་ནི་འདི་ཚུ་ནང་ལས་ཉེན་ཁ་ཆེ་སུ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ནཱ་བུ་གི་ཞིབ་འཇུག་འདི་འགོ་འདྲེན་འཐབ་སྦེ་འབདཝ་ད་ལུ་ཧ་ལམ་རྫོང་ཁག་ག་ར་ནང་ཁྱབ་སྦེ་ར་བྱོན་ནུག་ལགས། ཨ་ནི་འབདཝ་ད་ལུ་ད་མཐའ་ཟུར་གྱི་རྫོང་ཁག་བཟུམ་ཅིག་ལགས། མཐའ་ཟུར་གྱི་གཡུས་སྒོ་དང་སློབ་གྲྭ་འདི་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འདི་བཟུམ་སྦེ་ནཱ་ཁྲོམ་ཁ་གི་འབདཝ་ད་ལུ་འདི་གཉིས་ནང་ལུ་ཁྱད་པར་ཅིག་འདུག་ག་ལགས། ཞིབ་འཇུག་འདི་འབད་བའི་གི་སྐབས་སུ་ལུ་སེམ་པི་ལིང་ཟེར་སླབ་མས་སྨོ་ལགས། སེམ་པི་ལིང་རྐྱབ་སྟེ་འདི་ནང་ལུ་ང་བཅས་ཀྱིས་མཱལ་ཊི་སི་ཊེཇ་ཀ་ལཱསི་ཊར་ཨ་ནི་སེམ་པི་ལིང་རྐྱབ་སྦེ་ར་ལགས། ད་འདི་ག་ཏེ་ལས་ཐོན་ཐོནམ་སྨོ་ཟེར་བ་ཅིན་གནམ་ལོ་2023ལུ་འབད་མི་གི་ནེ་ཤ་ནཱལ་ཧེལཐ་སར་ཝེ་ལགས། གསོ་བའི་གི་ཞིབ་འཇུག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་འབད་འབདཝ་ཨིན་པ་ལགས། དེ་གི་ཤུལ་ལས་སྦེ་ང་བཅས་ཀྱིས་ཨ་ལུ་གི་ཁྲག་ནང་ལུ་ཞ་རྩི་ག་དེ་སྦེ་འདུག་ག་ཟེར་མི་འདི་ད་ཨ་ནི་འདི་ཁོ་དང་འབྲེལ་བ་ཡོད་ལགས། ཨ་ནི་གི་དང་གཅིག་ཁར་ལུ་ད་ཨ་ནི་འབད་ནི་འདི་གིས་ང་བཅས་ཀྱི་མཐའ་ཟུར་གཡུས་ཚན་ཟེར་མི་ཁྲོམ་ཁ་གི་ཁྲོམ་ནང་ལས་ཕར་ཡོད་མི་ཟེར་མི་སྤྱིར་བཏང་ག་ར་ནང་ལུ་འབད་ཡི་ལགས། ཨིན་རུང་ཨ་ཕི་གི་ཞིབ་འཚོལ་འདི་ག་འདི་གུ་ལུ་མངམ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་གི་ཨ་ལུ་ལོ་1 ལས་6 ཚུན་ཚོད་ཀྱི་བར་ན་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་ག་དེམ་ཅིག་འདུག་ག་ཟེར་མི་འདི་གཙོ་བོ་འདི་ར་འདི་ལུ་དམིགས་གཏད་བསྐྱེད་དེ་གིས་སྦེ་འབད་འབདཝ་ཨིན་ལགས། ཨིན་རུང་འདི་འབད་བའི་གི་ཞོར་ཁ་ལུ་སྦེ་ང་བཅས་ཀྱིས་ད་མར་ECCDs སྨོ་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སློབ་གྲྭ་ཨ་ལུ་ཆུང་ཀུ་འདི་ཚུ་འགྱོ་ས་གི་སློབ་གྲྭ་ཏེ་དེ་ལས་ཨ་ནི་འདི་ཚུ་ནང་ལུ་ཡང་ང་བཅས་ཀྱིས་འབད་བལྟ་ཡི་པ་ལགས། ད་ཨ་ནི་འབད་བལྟཝ་ད་ལུ་སྤྱིར་བཏང་གི་འཛམ་གླིང་གི་གནས་ཚད་ནང་ལུ་འདི་གཡུས་ཁ་གི་འདི་ཚུ་ནང་ལུ་མཐོ་སུ་ཅིག་འོང་ཟེར་བའི་གི་གནས་ཚུལ་དེ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ཁོང་གི་བྱ་བ་སྤྱོད་ལམ་དེ་ལས་ཏེ་གནས་སྟངས་རང་བཞིན་ནང་ལུ་འབད་རུང་ཁོང་ར་གི་མཐའ་འཁོར་ནང་འབད་རུང་འདི་ནང་ལུ་ཞ་རྩི་མངམ་སྦེ་ཡོདཔ་ཨིན་ཟེར། ཨིན་རུང་ང་བཅས་ཀྱི་ཞིབ་འཚོལ་དང་འཁྲིལ་བ་ཅིན་འདི་ནང་ལུ་ད་མ་འདྲཝ་ཆེམ་ཅིག་ར་ཡོདཔ་སྦེ་འདི་མ་མཐོང་ལགས། ང་བཅས་ཀྱིས་འདི་གཉིས་ཆ་ར་ནང་ལུ་ཨ་ལུ་ཡར་གཡུས་ཁར་ཡོད་མི་དང་ཁྲོམ་ནང་ལུ་ཡོད་མི་ཨ་ལུ་གཉིས་ཆ་ར་ནང་ལུ་ཡོདཔ་སྦེ་མཐོང་ནི་འདི་གིས་ད་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ནང་ར་ད་ལྟོ་ཚུན་ཚོད་འདི་ནང་ལུ་ལཱ་དང་བྱ་བ་ག་ཅི་བཟུམ་བཟུམ་མིན་འདུག་པ་ལགས། ཏེ་ཞ་རྩི་འདི་ཁྲག་ནང་འཛུལ་མ་བཅུག་ནི་གི་ཐབས་ཇུས་ག་ནི་སྟོན་སྟོནམ་མེད་པ་ནི་འདི་གིས་ཨ་ནི་གིས་སྦེ་ཁྲོམ་དང་གཡུས་ཁ་གི་གཉིས་ཆ་ར་ནང་ལུ་ཏེ་དེ་སྦེ་ཡོདཔ་སྦེ་མེན་ན་ཟེར་བའི་གི་གནས་མི་ལགས། ལགས་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་འབད་བ་ཅིན་ད་ཁོང་གི་འདི་ནང་གི་སློབ་དཔོན་འདི་ཚུ་གིས་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཉེན་ཁ་འདི་མར་ཕབ་འབད་ནི་ཡང་ཅིན་འདི་ལས་ཚད་འཛིན་འབད་ནི་གི་དོན་ལས་ཁོང་གིས་འབད་ཐབས་ག་ཅི་ར་ཡོད་ག་མ་ཤེས་ལགས། ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་རྐྱངམ་ཅིག་ཞུ་ནི་ཡང་མེད་ལགས། གཙོ་བོ་ར་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་ར་ཏེ་ཐོན་མི་གི་མི་མང་གསོ་བའི་གི་གདོང་ལེན་གསརཔ་ཅིག་མས་པ་ལགས། ད་ལྟོ་ཧ་གོ་ཚུགས་ཚུགསཔ་མས་ལགས། ང་བཅས་ཀྱི་ཧོངས་ཏོ་ལས་སྡོད་ནི་འདི་ཧེ་མ་ལས་ཡོདཔ་མས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཧ་གོ་སྦེ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་གི་མི་སྡེ་ནང་ལུ་ར་ད་ལྟོ་འདི་ཧ་གོ་མི་ཆེམ་ཅིག་མེད་པས་ནི་འདི་སྤྱིར་བཏང་ག་ར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་འདི་གནམ་མེད་ས་མེད་ཁག་ཆེ་ཟེར་ལགས། འདི་ག་ཏེ་ལས་ཐོནམ་ཨིན་ན་ག་དེ་སྦེ་འཛུལཝ་ཨིན་ན་འདི་གི་གནོད་ཉེན་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་དགོཔ་ཁག་ཆེ་ཟེར་ལགས། དེའི་ནང་དོན་ཉིད་ལས་ད་ང་བཅས་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་ཕར་ཨིན་པ་ཅིན་དང་པ་ར་ང་བཅས་ཀྱི་ཨ་ནི་ཁོང་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ག་ཏེ་ལུ་གཞི་བཙུགས་འབདཝ་ཨིན་ན་དེ་ནང་ལས་ར་འགོ་བཙུགས་ཏེ་ང་བཅས་ཀྱིས་འབད་དགོཔ་ཁག་ཆེ་ཟེར་ལགས། ད་ཡུ་ཨེསི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་དེ་ཚུ་སྣུམ་འཁོར་གནམ་མེད་ས་མེད་མང་ཡོད་བཟུམ་སྦེ་འགྲོ་འགྲུལ་འཐབ་ས་གི་ལམ་གྱི་མཐའ་འཁོར་ལས་ཕར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། ཕྱགས་སྙིགས་བཀོ་ས་དང་དེ་ཚུ་གི་མཐའ་མར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། དེ་ལས་ཏེ་ད་ང་བཅས་ར་ཨིན་ཌསི་ཊི་རི་ཡལ་ཨེ་རི་ཡཱས་སྨོ་ལགས། དེ་ཚུ་གི་ནང་ལས་ཕར་ཡང་ཡོད་ས་གི་སྦོ་ལོགས་ཁ་ལས་ཕར་ཡང་དེ་སྦེ་གནམ་མེད་ས་མེད་ཅིག་གཞི་བཙུགས་འབད་བཅུག་ནི་མིན་འདུག། དེ་ལས་ཨ་ནི་དང་འདྲཝ་སྦེ་ང་བཅས་ཀྱི་ས་གོ་ནང་ར་འབད་དེ་ར་འབད་རུང་ཡང་ཅ་ཆས་དེ་ཚུ་ར་འབད་རུང་ཡང་ཏེ་ད་ལེགས་ཤོམ་ཞ་རྩི་མེད་མི་གི་ཅ་ཆས་དེ་ཚུ་བཙུགས་དགོ་པས། ཨ་ནི་བཟུམ་གྱི་ལས་རིམ་འདུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་གྱི་ལས་རིམ་འདི་སྟོན་མི་དགོ་ག་ཟེར་ལགས། ད་གཉིས་པ་གི་ཐད་ཁར་ཡོདཔ་ད་ལུ་ ECCD facilitators ཟེར་སླབ་མས་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ཡོད་མི་གི་སློབ་དཔོན་འདི་ཚུ་གིས་ཨིན་པ་ཅིན་ལགས། ད་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་པ་ལགས། ཨ་ལུ་འདི་ཚུ་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་ཁོང་ར་ར་ཧ་གོ་དགོ་ནི་མས་ལགས། དང་པ་འདི་ད་ཞ་རྩི་འདི་ག་ཏེ་ག་ཏེ་ས་གོ་ནང་ལས་ཕར་འོང་ནི་ཉེན་ཁ་ཡོད་ག་ཟེར་ལགས། ཨ་ལུ་འདི་ཚུ་ལུ་བསླབ་བྱ་ག་དེ་སྦེ་བྱིན་ནི་སྨོ་ཟེར་ལགས། ཨ་ནི་འདི་ཚུ་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་ལས་ད་ང་བཅས་ར་གཞུང་དང་འདི་ཚུ་གི་ནང་ལས་འབད་དེ་ར་འབད་རུང་ཏེ་ད་ཐབས་བྱུས་དང་ལམ་སྟོན་འདི་ཚུ་བརྩམ་དགོཔ་ཁག་ཆེ་ནི་མས་པ་ལགས། ཞ་རྩི་འདི་ཚུ་ཞ་རྩི་འདི་ཏེ་ད་ཨ་ལུ་འདི་ཚུ་ནང་ལུ་ཨ་ལུ་ཚུ་དང་གཅིག་ཁར་འབྲེལ་བ་མེདཔ་སྦེ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཐབས་བྱུས་དང་ལམ་སྟོན་འདི་ཚུ་ཡང་བཟོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་བ་ཡང་ལྷག་སྦེ་འདི་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་ར་ག་ཅི་ལས་བརྟེན་ཏེ་གིས་སྦེ་ད་ཞ་རྩི་འདི་ཁག་ཆེཝ་ཨིན་ན། ཏེ་དེ་ལས་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན། ལགཔ་འཁྱུ་བ་ཅིན་ང་བཅས་ར་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་མར་ཕབ་ཚུགས་ཟེར་མི། ཁ་རས་རྐྱབ་པ་ཅིན་འདི་མར་ཕབ་ཚུགས་ཟེར་མི། ཨ་ནི་འདི་ཚུ་ཡང་ཨ་ལུ་འདི་ཚུ་གིས་ཕར་ཉིན་ལྟར་བཞིན་དུ་འབད་བའི་གི་བྱ་སྤྱོད་ནང་ར་འདི་ཚུད་དགོ་ནི་མས་པ་ལགས། ཨ་ནི་ཚུད་པ་ཅིན་ང་བཅས་ཀྱི་ཞ་རྩི་འདི་མར་ཕབ་ཚུགས་ནི་གི་གོ་སྐབས་སྦོམ་འདུག་ཟེར་ལགས། ཏེ་ང་བཅས་ར་སློབ་གྲྭ་ད་བོར་ཌིང་སི་ཀུལསི་སྨོ་ལགས། ལྟོ་ཐོབ་ཀྱི་སློབ་གྲྭ་འདི་ཚུ་ནང་ལས་ཕར་ཨིན་ཏེ་ར་འབད་རུང་ཟས་བཅུད་ཡང་མངམ་སྦེ་བྱིན་དགོཔ་འདི་ཁག་ཆེ་ནི་མས་ལགས། ད་དེའི་ནང་དོན་ཉིད་ལས་ཨའི་རོན་དང་ཀེལ་ཤི་ཡམ་ཡོད་མི་གི་ཟས་བཅུད་འདི་ཚུ་མངམ་བྱིན་ཚུགས་པ་ཅིན་ཏེ་ད་ཞ་རྩི་འདི་གཟུགས་ཁ་ལུ་མི་འཛུལ་ཟེར་བའི་གི་ཞིབ་འཚོལ་འདི་ཚུ་ཡང་འབད་དེ་གིས་སྦེ་ལེ་ཤ་གསལ་སྟོན་འབད་དེ་འདུག། ཨ་ནི་འབད་ནི་འདི་གིས་ཏེ་འདི་ཚུ་ཧ་གོ་དགོཔ་ཁག་ཆེ་ནི་མས་ཟེར་དེ་སྦེ་ཞུ་ནི་ལགས། ད་ཅི་ཐབས་བྱུས་ཀྱི་ཐད་ཁར་ནཱ་གིས་ད་ཅི་དུམ་གྲ་ཅིག་གསུངས་དེ་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ནང་ལུ་ད་སློབ་ཕྲུག་དང་སློབ་དཔོན་འདི་ཚུ་གིས་ག་དེམ་ཅིག་ཁོང་ར་གིས་དྲན་པ་བསྟེན་ཏེ་ར་འབད་རུང་ད་འདི་ནང་ལུ་ཅ་ཆས་ལག་ལེན་འཐབ་དགོ་མི་ད་རྩེདམོ་གི་ཅ་ཆས་འདི་བཟུམ་སྦེ་ཚོན་བཏང་ནི་གི་པེནཊ་ཟེར་སྨོ་ཨ་ནི་ཚུ་མས་སྨོ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ད་མར་ལས་ནང་འདྲེན་འབད་དགོ་ནི་འདི་གིས་ལགས། འདི་ནང་ལུ་ཐབས་ལམ་དང་ད་ལྟོ་འབད་བ་ཅིན་འདི་ཚུ་ག་དེ་སྦེ་ལྟ་རྟོག་འབད་དོ་ག་ཨ་ནི་གི་ཐད་ཁར་ཅིག་གསུང་སོང་ཞུ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཞ་རྩི་འདི་ཚུ་གཟུགས་ཁར་ཁྲག་ནང་ལུ་ག་དེ་སྦེ་འཛུལཝ་ཨིན་ན་འདི་ཧ་གོ། ག་ཏེ་ལས་འོངམ་ཨིན་ན་འདི་ཚུ་ཧ་གོ་འབདཝ་ད་ལུ་ད་ང་བཅས་ར་གི་ཧོངས་ལས་འདི་དང་པ་འདི་ནཱ་གིས་གསུང་དོ་བཟུམ་སྦེ་ཅ་ཆས་འདི་ཚུ་ནང་ལུ་ར་མེདཔ་བཟོ་ནི་གི་འདི་གཅིག་འདི་ཨ་ནི་ར་ཁག་ཆེ་དོ་འོང་ཟེར་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་རང་གི་ཧོངས་ལས་ར་ཏེ་འདི་ནང་ལུ་འབྲེལ་བ་མེདཔ་སྦེ་བཟོ་ཚུགས་ནི་གི་འདི་ལགས། ད་དཔེ་འབད་བ་ཅིན་ང་བཅས་ར་གཅེས་གཅེས་ཕངས་ཕངས་སྦེ་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་བའི་སྐབས་སུ་ལུ་ཏེ་ཨ་ལུ་གིས་འདི་ད་འབདཝ་ད་ལུ་ཨ་ལུ་ཡང་འཁྱིད་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ། ཨ་ནི་འབདཝ་ད་ལུ་ད་ཁོང་ལུ་དེ་ལས་ཏེ་ཞ་རྩི་གཟུགས་ཁ་ལུ་འོང་ནི་གི་ཉེན་ཁ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཏེ་ཨ་ནི་བཟུམ་སྦེ་ཉེན་ཁ་ཡོད་མི་གི་འདི་ཚུ་ང་བཅས་ཀྱིས་མར་ཕབ་སྦེ་སྔོན་འགོག་འབད་ད་པ་ཅིན་དེ་གི་གནོད་ཉེན་མར་ཕབ་ཚུགས་ཟེར་ལགས། ཏེ་ད་ཞིབ་དཔྱད་འབད་འདི་ཚུ་འབད་ནི་གི་ཐད་ཁར་ལྷོདཔ་ད་ལུ་འདི་དང་པ་ཟེརཝ་ད་ལུ་སྨན་བཅོས་ཀྱི་ཞབས་ཏོག་ཟེར་མིན་འདུག་སྨོ་ལགས། གཉིས་པ་ཟེརཝ་ད་ལུ་དེ་གིས་གཟུགས་ཁར་གནོད་པ་ར་བཀལ་ཞིནམ་ལས་ཏེ་ད་གནོད་པ་མར་ཕབ་འབད་ནི་གི་ཐབས་ཤེས་ཅིག་མིན་འདུག་པ་ལགས། ཨ་ནི་འབད་ནི་དེ་གིས་སྔོན་འགོག་འབད་ནི་འདི་ར་གཙོ་བོ་སྟོན་དགོཔ་ཁག་ཆེ་ཟེར་ཨ་ནི་ཞུ་ནི། ད་དཔལ་འབྱོར་གྱི་ཐད་ཁར་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ལྟོ་གི་ཉེན་ཁ་འདི་དེ་སྦེ་ར་བཞག་ད་པས་སྨོ་ལགས། ད་ད་ལྟོ་གི་གནས་ཚད་འདི་གནམ་མེད་ས་མེད་མཐོ་དྲགས་སྦེ་ཡོདཔ་མས་ལགས། ཞ་རྩི་གི་གནས་ཚད་འདི་ལགས། ཨ་ནི་འབདཝ་ད་ལུ་ད་རྒྱལ་ཁབ་ནང་ལུ་ད་འདི་གི་གདོང་ལེན་ཅིག་ག་ཅི་མ་འབད་བར་བཞག་ད་པ་ཅིན་ད་དཔལ་འབྱོར་ལུ་ཐོ་ག་དེ་སྦེ་ཕོག་ནི་ཉེན་ཁ་ཡོད་ག་ཅི། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ཟེརཝ་ད་ལུ་ད་ཞ་རྩི་འདི་གཟུགས་ཁ་ལུ་ཨ་ལུ་ནང་ལུ་ཡོད་འབད་བ་ཅིན་དེ་ལས་བརྟེན་པའི་གི་ད་གསོ་བ་དང་འབྲེལ་བའི་གི་སྟབས་མ་བདེཝ་གཟུགས་ཁམས་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་འདུག་པ་ལགས། དེ་ཚུ་ལུ་སྨན་བཅོས་ཕུལ་དེ་ཚུ་ག་ར་འབད་བའི་སྒང་ལས་དེ་ནང་ལུ་དེ་དང་དེ་བསྟུན་མི་གི་ཟད་འགྲོ་མང་ཡོད་བཟུམ་ཅིག་འགྱོཝ་མས་སྨོ་ལགས། ཨ་ནི་དང་འདྲཝ་སྦེ་ཨ་ལུ་དེ་ཚུ་ནང་ལུ་ད་རིག་པ་གི་གནས་ཚད་ཟེར་སླབ་ནི་མས་ལགས། ང་བཅས་ནང་ལུ་འབད་བ་ཅིན་ཨའི་ཀིའུ་ཟེར་སླབ་མས་པ་ལགས། ད་ཨ་ནི་གུ་ལས་གནམ་མེད་ས་མེད་གནོད་པའི་སྒང་ལས་ཏེ་དེ་ལས་ཨ་ལུ་དེ་ཚུ་གིས་ལྷབ་སྦྱང་ཡང་ལེགས་ཤོམ་ཅིག་སྦེ་འབད་མ་ཚུགས། དེ་ལས་མཇུག་ལུ་དེ་ཁོང་གི་ཨ་ནི་བྱ་སྤྱོད་ངན་པ་འབད་ནི་གི་ཉེན་ཁ་ཡང་སྦོམ་ཡོད་ཟེར་མས་པ་ལགས། ཨ་ནི་འབད་ནི་དེ་གིས་ད་ཞིབ་འཇུག་ཅིག་དང་འཁྲིལ་སྦེ་འབདཝ་ད་ལུ་ད་གནམ་ལོ་2019ལུ་འབད་མི་གི་ཞིབ་འཇུག་ཅིག་དང་འཁྲིལ་སྦེ་འབད་བ་ཅིན་དེ་ ཧ་ལམ་ང་བཅས་ཀྱི་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ནང་ཡོད་པ་ཅིན་ཏེ་རྒྱལ་ཡོངས་ཡོང་འབབ་ཐོན་སྐྱེད་མེན་སྨོ་ལགས། Gross Domestic Product དེ་འབད་བ་ཅིན་ཨ་ནི་ནང་ལས་བརྒྱ་ཆ་9་དེམ་ཅིག་ང་བཅས་ཀྱིས་མར་ཕབ་འགྱོ་ནི་མས་ཟེར་མས་པ་ལགས། ཨ་ཕི་འདི་ནང་ལུ་བཏང་པའི་སྒང་ལས་ཏེ་ད་ང་བཅས་རྒྱལ་ཁབ་ནང་ལུ་མནོ་བསམ་བཏང་པ་ཅིན་ཏེ་ཡོདཔ་ཅིག་ཐེར་འབུམ་22་དེ་ཅིག་གི་རྩིས་ལོ་ལྟར་བཞིན་དུ་ཨ་ཕི་འདི་ནང་ལུ་འགྱོ་བའི་སྒང་ལས་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་རུང་ཡང་རྒྱལ་ཡོངས་འོང་འབབ་ཐོན་སྐྱེད་ནང་ལུ་ཡང་གནམ་མེད་ས་མེད་སྦོམ་སྦེ་ར་གནོད་པ་འགྱོ་ནི་མས་ཟེར་ལགས། དེ་ལས་ཏེ་མི་སྡེ་ནང་ལུ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར། ཨ་ནི་གཟུགས་ཁ་ལུ་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་གི་ཨ་ལུ་འདི་སྦོམ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ནང་ལུ་ད་ལྷབ་སྦྱང་འབད་ནི་ནང་ལུ་མར་ཕབ་འགྱོ་ནི་གིས་མ་ཚད་རིག་པའི་གི་གནས་ཚད་མར་ཕབ་འགྱོ་བ་གིས་མ་ཚད་པར་ཁོང་གི་བྱ་བ་སྤྱོད་ལམ་ར་ཧ་ལམ་ཅིག་ངན་པ་སྦེ་འབད་ནི་གི་ཉེན་ཁ་ཡང་ཡོད་ཟེར་ལགས། རྩུབ་དྲགས་སྦེ་འབད་ནི་གི་ཉེན་ཁ་ཡོད་ཟེར། ཨ་ནི་འབད་ནི་དེ་གིས་ད་འདི་ཚུ་ག་ར་བཏང་པའི་སྒང་ལས་ཏེ་ང་བཅས་རྒྱལ་ཁབ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་ཐོན་ནི་མས་ཟེར་ལགས། ལགས་ལགས། ད་མཇུག་མ་བསྡུ་ཅིག་གི་ཧེ་མ་ལགས་ད་ནཱ་གི་ཁ་ཐུག་ལས་མདོར་བསྡུས་སྦེ་ལགས་ད་གསོ་བའི་གི་བསླབ་བྱ་ཅིག་གནང་ཚུགས་པ་ཅིན་ད་གཟིགས་གནང་མི་གི་ཕམ་དང་དེ་བཟུམ་སྦེ་སློབ་དཔོན་ཚུ་ལུ་ལགས། སྔོན་འགོག་འདི་ར་ཁག་ཆེ། ང་བཅས་ཀྱི་ཧོངས་ལས་གཙོ་བོ་སྟོན་དགོཔ་འདི་ར་ད་ཁ་རས་རྐྱབ་ནི་ལགཔ་འཁྱུ་ནི་དེ་ལས་ཏེ་ཟས་བཅུད་ཟ་ནི་ཨ་ནི་འདི་ཚུ་འདི་སྤྱིར་བཏང་གི་མི་མང་གསོ་བའི་གི་ནད་མི་མེད་པ་ལགས་ཐབས་ཇུས། ཨ་ནི་འབད་ནི་འདི་གིས་འདི་ཚུ་ནང་ལུ་གཙོ་བོ་བཏོན་ཏེ་གི་སྦེ་འབད་དགོཔ་འདི་ག་ནི་བ་ཡང་ཁག་ཆེ་ཟེར་ཨ་ནི་ཅིག་ཞུ་ནི་ལགས། ལགས་སོ་ལགས། གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀུན་ལེགས་རྡོ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ཡི་ལགས། ནཱ་བྱོན་སྦེ་ཏེ་དུས་ཚོད་བཏོན་གནང་སྦེ་ནཱ་བྱོན་སྦེ་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་བཟུམ་ནང་བཅའ་མར་གཏོགས་གནང་མི་འདི་ལུ་ད་ལས་རིམ་གཟིགས་གནང་མི་འདི་ཚུ་ལུ་ཡང་ག་ར་ལུ་བཀའ་དྲིན་ཆེ་ཞུ་ཡི་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་བསྟན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་ལྷ་རོང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཀྲང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150་ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོགས་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་སྒར་དྲ་མིག་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་60113ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC coach bus ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Increasing cases of AI-generated explicit content target Bhutanese women through Telegram group. Pandora Biz founder Sandeep Rai Chamling arrested as cryptocurrency mentorship scheme faces investigations. And continuous rainfall causes flight cancellations, roadblocks and power outages. And now the details. Bhutanese women are increasingly being targeted through Telegram groups sharing non-consensual content and AI-generated deepfake images. During the Meet the Press session today, the Department of Law and Order said three cases have been registered with the police so far, while a suspect has been detained. The Home Affairs Ministry is stepping up efforts to prevent such incidents through public awareness. Named Locals Local, one of the Telegram groups hosts over 13,000 members who actively share and comment mostly explicit deepfake and AI-generated photos and videos. One of our reporters, who was able to join the group but later exited, noticed that explicit images and videos are shared in the group. Members said most of the content is taken directly from personal social media accounts or pages, then shared digitally, altered or manipulated into sexualized deepfake images and videos. And it doesn't stop there. Personal details of women, including contact numbers, current addresses, and links to social media accounts, are also circulated within the group. This is where the cycle of sextortion begins. Sextortion is when someone threatens to publish or share a person's sexual or explicit images or intimate details unless the victim pays money, provides sexual favors, or complies with other demands. For 19-year-old Jamyang Choden Dorji, the harassment never seems to stop. Almost every day, she receives threatening and taunting messages, warning that her deepfake images will be spread across social media platforms. ནམ་ལས་འགོ་བཙུགས་ཡི་སླབ་པ་ཅིན། It started around the 10th of April this year. I was at my mother's shop when I received a message request on Messenger around 5 p.m. The person had sent me AI-edited explicit videos of myself, claiming it was me, and threatened to post them online. I immediately told my mother, and we went to file a complaint with the Phuentsholing police. They said they would look into the case, but I have not received any update since. I blocked the account as advised by the police officer. དྲག་ཤོས་ཀྱིས་གསུངས་པས་བོལོཀ་རྐྱབ་བཞག་ཡི། However, the threats did not stop there. In September, she received the same explicit images again, this time from a different Facebook account. སེམ་པ་ར་འོང་ནི་མས། ངེའི་ལྟ་བ་ཅིན་སེམ་པར་སོན། I think it's the same person, just using a different name. The first account was called Lhaba Lhaba, and now it's Penjo Dorji. He keeps sending me the same images he sent back in April. He blackmails me, saying he will share them in the Telegram group, send them to his friends, and post them on X. He doesn't ask for money. Instead, he demands video calls and phone sex. སེཀསི་འབད་གེ་ཨ་ནི་བཟུམ་སླབ་ནུག། Jamyang says such groups mostly target teenagers. When the incident first occurred in April, Jamyang shared her experience on TikTok, where she received messages from several young girls who said they were going through similar situations. She has reported the incident to Thimphu Police. ང་གིས་ལཱསཊ་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་དེ་འབདཝ་ཕར་ཊེ་ལི་གརམ་ནང་ལུ་གུརུཔ་ཅིག་འདུག། ལོ་ཀཱལསི་ལོ་ཀཱལསི་ཟེར་མི། ཨ་ནི་གུརུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གིས་ནོར་མཱལ་པར་དང་བི་ཌིའོ་འདི་ཚུ་བཀལ་སྦེ་རེཌ། Likewise, 19-year-old Rashnika Rai recently took to social media to share her own ordeal, how she discovered that her dance videos had gone viral in the same Telegram group. Following her post, she also received messages from other young women describing how such threats had disrupted their lives. And this is not the only group. Members in this group often share links to other similar Telegram groups, some of which require an entry fee of a few hundred ngultrum to join. But BBS has yet to get information from police about this case. The Bhutan Infocomm and Media Authority, BICMA, said that cracking down on such groups requires an official communication with Telegram's administrators. The authority also stated that they have yet to receive any formal complaint related to the group. Under the 2018 Information, Communications and Media Act, anyone who knowingly publishes, distributes, or shares obscene content through digital platforms commits a misdemeanor offense and must pay compensation to the victim. The Act also holds people accountable if they allow their ICT systems or devices to be used for circulating such material unless they have no control over the platform or network. During the Meet the Press session this morning, the Department of Law and Order urged the public to immediately report such incidents to the police and refrain from engaging with anonymous accounts online. ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོ་བཀོད་མ་འབད། A suspect involved in two cases of harassment against women by threatening to circulate explicit AI-generated images is currently under police custody, while efforts are underway to trace the remaining anonymous account. ཨ་ནི་བཟུམ་མའི་གི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ཨ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། He added that nine other women have been threatened by one of the suspects. He said that although the police have received only a few reports so far, the department, along with the police, will continue to investigate and take necessary action. Tanden Phuntsho, BBS News. Authorities have forwarded a fronting case to the Samtse police involving Indian nationals found to be engaged in cardamom export. According to Industry, Commerce and Employment Minister Namgyal Dorji, the findings emerged from a multi-agency investigation led by the police. The investigation followed complaints and media reports suggesting fronting in the cardamom trade. Investigations were carried out in Phuentsholing, Samtse and Gelephu. However, no conclusive evidence of fronting was found in Phuentsholing and Gelephu. ཕྱིར་ཚོང་གི་ཁེ་ཕན་འདི་ཏེ་ད་རྒྱ་གར་གྱི་ཕྱི་གི་མི་གིས་སྤྱོད་པ་ཅིན་འདི་ང་བཅས་ར་གི་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོགཔ་མས། ང་བཅས་ར་གི་ནང་གི་འབྲུག་པའི་མི་གི་གོ་སྐབས། It impacts our economy and reduces opportunities for Bhutanese people when foreigners get to have all the benefits from the exports. There are also lots of issues with under-declaration or undervaluation regarding exports. Therefore, we are looking into this. We will also work with RMA and Ministry of Agriculture and Livestock to improve financial access for Bhutanese exporters and diversify agricultural export markets. དཀའ་ངལ་ཡོད་པ་ལས་བརྟེན་ཏེ་ཨིན་པས། ཨ་ནི་ཚུ་ང་བཅས་ར་གི་ནང་ལུ་ག་དེ་དྲག་དྲག་ཞབས་ཏོག་ཚུ་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ། Last week, Thimphu police detained Sandeep Rai Chamling, a self-proclaimed crypto expert, following multiple complaints against him. There are more than 40 complaints which are now being investigated. The complainants reportedly invested a maximum of 12,000 ngultrum in the scheme. Sandeep Rai Chamling began his business by offering cryptocurrency training, positioning himself as a self-proclaimed crypto expert in Bhutan. His company, Pandora Biz, promoted courses on cryptocurrency investment and trading, claiming to provide insights into earning high returns. Despite rising interest in cryptocurrency, concerns were raised about the legitimacy of such platforms. Pandora Biz continued to operate even after receiving a cautionary notice from the Bhutan Qualifications and Professional Certification Authority, BQPCA, in 2023. The company's next major move was the launch of a program called SRC Mentorship. Participants were asked to pay some 6,000 ngultrum and download the Pandora Biz app, where video lessons featured Chamling teaching trading strategies. Each video costs an additional 18 ngultrum. They were told that by paying the amount, they would have lifetime access to his mentorship. However, several participants said that the mentorship was not initially presented as a training program. Instead, they say it was promoted as an investment scheme promising at least 10 US dollars per day in returns. February starting ཨམ་ཅིག་ཁ་ལས་ཀོལ་འོང་དེ་ལགས། I once bought a mobile phone from him in 2023, so they may have had my contact number saved. In February 2025, I received a call from one of his staff members inviting me to join the SRC mentorship program. I told them I wasn't interested, but they kept calling, saying it was a once-in-a-lifetime opportunity to make money. They said all I had to do was invest 6,262 ngultrum. ཁུངས་ཅིག་མིན་འདུག་ང་ཇོའིན་མི་འབད་ཟེར་ཨ་ནི་སྦེ་སླབ་ཅི་ལགས། She was also introduced to Pandora Biz Coin or PB Coin. Chamling reportedly claimed PB Coin would be Bhutan's first digital coin. ཏེ་ཁོ་གིས་སླབ་དེ་ལགས། ད་2030 ཨམ་ཅིག་ནང་ཏེ་ཁོ་གིས་ཨ་ནི། He told me that by 2030, his cryptocurrency called PB Coin would be listed among the world's recognized trading coins. For people like us who didn't have much knowledge about crypto, it sounded convincing and we believed PB Coin was real. ད་ལ་རོ་ད་ཁོ་འདི་རོ་ག་ར་འབད་ཐག་ཆོདཔ་མས་འོང་ཟེར་མནོ་སྦེ་ར། At the Meet the Press session today, the Industry, Commerce and Employment Minister said the ministry will conduct a thorough review and share its findings once investigations are complete. གཞུང་གིས་ལམ་ལུགས་སྒྲིག་གཞི་ག་དེ་སྦེ་བཟོ་རུང་ཁག་ཆེ་ཤོས་མཇུག་མཐའ། No matter what measures or plans the government introduces, it ultimately comes down to individuals being mindful and making the right decisions after cross-checking the facts. The government is implementing strict policies and we are closely monitoring the situation. ད་ལྟོ་མ་ཆགས་མི་ཚུ་ཡང་ལེགས་ཤོམ་སྦེ་དབྱེ་དཔྱད་འབད་དོ། He added that despite prior warnings, Pandora Biz continued offering cryptocurrency training and maintained an active presence on social media, conducting online sessions and promoting its programs. With additional information from Kinley Bidha, Tashi Dekar, BBS News. The government will establish a time-bound tourism mission board to tackle cross-sectoral challenges hindering the growth of the tourism industry. Led by the Prime Minister, the board will focus on resolving issues such as hotel credit, service standardization and tourism data transformation. It will also focus on development of key tourism infrastructure, enhancing marketing and strengthening quality assurance. The Industry, Commerce and Employment Minister, during the Meet the Press session today, said that relying solely on the tourism department could slow down implementation. The board will operate from December this year until December next year. ཊུ་རི་ཛམ་ཀོརོསི་ཀ་ཊིང་ལགས། ང་བཅས་ནཱ་ཨེན་ཝའི་རོན་མེནཊ་དང་ཌིལ་འབད་འབདཝ་འདུག། ཨི་མི་གི་རེ་ཤཱན་ཨེནཌ་སི་ཀིའུ་རི་ཊི་གི་ཁ་ཐུག་ལུ་འདུག། དེ་བཟུམ་སྦེ་ང་བཅས་ཀྱི་ཨི་ཀོ་ནོ་མི་གི་ཁ་ཐུག་ལུ། It will also ensure alignment across sectors such as environment, immigration and security, and economy. We can double and triple the benefit of tourism due to its potential by looking at the issue and resolving it. We are looking forward to the Prime Minister-led Tourism Mission Board, and it will really deliver. To double, to triple the benefit, Prime Minister-led Mission Board will really deliver. ཨ་ནི, this is something really we are looking forward to it ལགས. To make technical and vocational education and training, or TVET, more attractive, relevant and globally competitive, the Education Ministry is carrying out major reforms. New programs in high-demand fields are being developed with international partners. The training is now more learner-centered with better facilities, focusing on products, places, people and processes. The TVET reform aims to modernize curricula and systems to build a skilled and future-ready workforce for Bhutan and beyond. ཊི་བེཊ་གི་སིསི་ཊེམ་ནང་ལུ་གའིཌ་ལའིནསི་ཨིན་རུང་འདྲ་ཀ་རི་ཀུ་ལམ་གྱི་བརྩམས་ཏེ་ར་འབད་རུང་འདྲ་ལོ་གཅིག་དང་གཉིས་ལས་ང་བཅས་ཀྱི་ཊེཀ་ནོ་ལོ་ཇི། In TVET system, whether in guidelines or curriculum, we update and reform our programs every 1 to 2 years to keep pace with technological advancements. The main goal of this transformation is to ensure that TVET graduates are fully prepared and do not encounter challenges when working in industries or other workplaces. ལཱ་གཡོག་གི་ས་གོ་ནང་ལྷོད་པའི་སྒང་ལས་ལཱ་གཡོག་དང་འབྲེལ་བའི་གི་དཀའ་ངལ་འདི་མ་པ་ལས་ར་མི་འཐོན་ཟེར་ཞུ་ནི་སྦེ་ཨིན་ལགས། Adverse weather conditions continue to disrupt air and road travel across the country. Continuous rainfall and poor visibility have not only affected flight operations at Paro International Airport but also caused multiple roadblocks and damages to infrastructure in various parts of Bhutan. Adverse weather conditions at Paro International Airport have disrupted around 17 flights, both international and domestic. According to updates posted by Drukair, about nine international flights were either diverted or cancelled, affecting routes from Bangkok, Delhi, Dhaka, Kathmandu, and Singapore. They posted that passengers on cancelled flights will be provided accommodation in the respective cities. Six domestic flights, including those between Paro, Bumthang, and Yonphula, were also cancelled due to poor visibility. Meanwhile, Bhutan Airlines said the day's two flights faced delays but were able to operate later in the day. Meanwhile, as of this morning, nine roads across the country were reported to be closed, according to the Department of Surface Transport. However, the department has deployed man and resources at all the blocked locations, with efforts underway to clear the blocks. In Samtse, the only connection for people in Denshukkha Gewog, a locally made bamboo bridge, has been washed away after the motorable bridge over Amochu got washed away by the 5th October flood. The Gewog remained cut off for days until the locals constructed the bamboo bridge. The Gewog is once again cut off, worrying the people of the Gewog. According to local leaders, the rain and swollen river has also affected their ongoing efforts to build a temporary bridge for vehicles. The Bhutan Power Corporation also reported of power outage within Thimphu due to falling boulder that struck the pole-mounted transformer at Damchu following incessant rainfall. For now, the power supply has been restored. BPC also reported power outages in Lingzhi and Suyey Gewogs earlier today due to continuous rainfall and heavy snow. A team has been deployed to restore power supply. Weather forecast from the NCHM indicates heavy rainfall over southern and a few places in the central parts of the country tomorrow. The center also warns that due to the continuous rainfall, floods and landslides are likely over a few places in the country from tonight till Sunday. With additional information from Kiledem and Karma Samten Wangda, Kezang Chophel for BBS News. In recent years, driving along the Kilkotha-Dunglagang road in Tsirang has become a nightmare. The deteriorated road condition is causing inconveniences for both drivers and commuters. People are now looking forward to its resurfacing work at the earliest. The entire 12 kilometer is in poor condition and requires immediate improvement works. The blacktop has worn off. The road now is riddled with deep potholes, uneven surfaces, and exposed gravels. Drivers say the worsened road condition has not only increased their travel time but also led to recurrent vehicle maintenance. Locals say the road has not undergone any major maintenance since it was first blacktopped a decade ago. सामानहरू बोक्नुको लागि सजिलो। Very difficult to transport our goods due to the poor road condition. Light vehicles are having difficult time and only four-wheel drive vehicles such as Boleros can manage without much problem. The situation gets worse when it rains. सक्दैन। First time पिच भ्याउँदाखेरि Earlier, we could reach Dharamphu from Dunglagang in about 20 minutes when the road was first blacktopped. But today, it takes an hour and 20 minutes. It takes at least an hour since we have to drive cautiously because of huge potholes. यो बाटोको लागि धेरै This road has benefited us a lot as it helps transport our farm produce and earning some income. But now its poor condition has made it difficult for us. The mandarin harvesting season is coming and heavy vehicles will soon be using this road. ठुल्ठुलो लोड बोकेर हिँड्नुपर्छ गाडीहरू। An official from the Department of Surface Transport's office in the district said the road improvement or blacktopping work is expected to begin within the current financial year. The news of the improvement work comes as a huge relief for the people of two gewogs who have been hoping for better market access for their farm produce through an improved road facility. For Pema Tshewang in Tsirang, this is Sangay Chezom for BBS News. Paro FC wrapped up their AFC Challenge League campaign with a thrilling 3-3 draw against FC Abdish Atta at Changlimithang Stadium. In the other Group A match, Oman's Al Shabab Club beat Abdin Asar FC 3-1 to maintain their perfect record and top the group with 9 points, securing a spot in the quarterfinals. Abdin Asar finished second with 6 points and still has a chance to qualify as one of the best runners-up. FC Abdis Atta placed third, while Paro FC ended bottom with just 1 point from three matches. A recap of the headlines. Increasing cases of AI-generated explicit content target Bhutanese women through Telegram group. Pandora Biz founder Sandeep Rai Chamling arrested as cryptocurrency mentorship scheme faces investigations. And continuous rainfall causes flight cancellations, roadblocks and power outages. In the weather forecast from the NCHM, heavy rainfall is expected over the country, with very heavy rainfall over southern and a few places in the central parts of the country tomorrow. And on Sunday and Monday, mostly cloudy to cloudy weather with light rainfall is expected across the country. Light snowfall is likely over high altitude areas in the country during the next 3 days. Wind gusts are also likely over a few places in the northern and western parts of the country during this period. The center warns that due to the continuous rainfall, floods and landslides are likely over a few places in the country from tonight till Sunday. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Competition and Consumer Affairs Authority and the Department of Revenue and Customs have noted with concern that various circulation narratives suggesting an unreasonable increase in the retail prices of excisable goods, including but not limited to tobacco, pan masala, and alcohol products. It is reiterated that the provision against price distortion or manipulation of excisable goods is already prescribed under Section 10 of the Anti-Hoarding Notification issued on 23rd of July 2025. At this stage, although the declared values at the point of entry and the ex-factory price, if the domestic manufacturers have remained stable, it is yet to be determined whether the reported price escalation originates from domestic distributors, authorized or unauthorized, or has been imposed independently by retailers. However, any attempts to artificially inflate prices, claim that goods are limited, hoard stock, or create artificial scarcity will constitute a serious offense under the prevailing tax and consumer protection laws. Accordingly, the CCAA and the DRC will conduct random inspection and verification exercise across markets. Any entities found engaging in such unscrupulous conduct shall be subject to actions in accordance to rules and regulations in force. In addition, general citizens are encouraged to report any instances of price hikes or unfair trade practices to the CCAA or the DRC, providing details such as the shop name, location, and the prices charged. Such cooperation will greatly assist in maintaining market fairness and consumer protection. Complaints may be submitted through CCAA email at consumerservice@myce.gov.bt or drcinformationcentre@drc.gov.bt or call their toll-free number 1214 or 3999. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations aligning with the SGP's operational Phase 8 country program strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental-related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit UNDP website or contact the aforementioned numbers. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Regional Office, Department of Surface informs the general public that the Thimphu subdivision is carrying out black topping of Pangrizampa-Chamina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed, rather than focusing on lead or any other heavy metal in that case. So, and then, when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testing, screening of blood lead level. So methodologically it's correct. We also did it, we also had the equipments that were reliable, and then the final result also came out, which is comparable to the studies done in low income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So in 2023, Lancet Planetary Health, they published an article that estimated that in 2090, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in 2+ ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints, then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of SOURCE survey. So where we tested some of the probable sources of lead in this ECCDs and schools. Even at home also, we tested all these equipments that will have, there are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or in, be it in the adult. So there is very minimal understanding on this issue. I think number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of these ECCD facilitators in order to ensure that public health interventions such as hand washing or how to avoid the sources of lead by these children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like the cause of other, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the lead issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, it has to be, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse, it will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children can Well, children are getting tested regularly. So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I have mentioned earlier, the sources of first thing is key, first key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any childcare facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead. Now lead, it gets deposited in their bones, it stays there. And during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 PM at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service is pleased to announce an open auction of the outside broadcasting van through open auction on as-is where-is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Increasing cases of AI-generated explicit content target Bhutanese women through Telegram group. Pandora Biz founder Sandeep Rai Chamling arrested as cryptocurrency mentorship scheme faces investigations. And continuous rainfall causes flight cancellations, roadblocks, and power outages. And now the details. Bhutanese women are increasingly being targeted through Telegram groups sharing non-consensual content and AI-generated deepfake images. During the Meet the Press session today, the Department of Law and Order said three cases have been registered with the police so far, while a suspect has been detained. The Home Affairs Ministry is stepping up efforts to prevent such incidents through public awareness. Named Locals Local, one of the Telegram groups hosts over 13,000 members who actively share and comment mostly explicit deepfake and AI-generated photos and videos. One of our reporters who was able to join the group, but later exited, noticed that explicit images and videos are shared in the group. Members said most of the content is taken directly from personal social media accounts or pages, then shared digitally, altered or manipulated into sexualized deepfake images and videos. And it doesn't stop there. Personal details of women, including contact numbers, current addresses, and links to social media accounts, are also circulated within the group. This is where the cycle of sextortion begins. Sextortion is when someone threatens to publish or share a person's sexual or explicit images or intimate details unless the victim pays money, provides sexual favors, or complies with other demands. For 19-year-old Jamyang Choden Dorji, the harassment never seems to stop. Almost every day, she receives threatening and taunting messages, warning that her deepfake images will be spread across social media platforms. It started around the 10th of April this year. I was at my mother's shop when I received a message request on Messenger around 5 p.m. The person had sent me AI-edited explicit videos of myself, claiming it was me, and threatened to post them online. I immediately told my mother, and we went to file a complaint with the Phuentsholing police. They said they would look into the case, but I have not received any update since. I blocked the account as advised by the police officer. However, the threats did not stop there. In September, she received the same explicit images again, this time from a different Facebook account. Same པ་ར་འོང་ནི་མས། ངའི་ལྟ་བ་ཅིན་same person. I think it's the same person, just using a different name. The first account was called Lhaba Lhaba, and now it's Penjo Dorji. He keeps sending me the same images he sent back in April. He blackmails me, saying he will share them in the Telegram group, send them to his friends, and post them on X. He doesn't ask for money. Instead, he demands video calls and phone sex. Sex འབད་གེ་ཨ་ནི་བཟུམ་སླབ་ནུག། Jamyang says such groups mostly target teenagers. When the incident first occurred in April, Jamyang shared her experience on TikTok, where she received messages from several young girls who said they were going through similar situations. She has reported the incident to Thimphu Police. ང་གིས་ལཱསཊ་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་ད་ཕར་ཊེ་ལི་གརམ་ནང་ལུ་གུརུཔ་ཅིག་འདུག། ལོ་ཀཱལསི་ལོ་ཀཱལསི་ཟེར་མི། ཨ་ནི་གུརུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གིས་ནོར་མཱལ་པར་དང་བི་ཌིའོ་འདི་ཚུ་བཀལ་སྦེ་རེཌ། Likewise, 19-year-old Rashnika Rai recently took to social media to share her own ordeal, how she discovered that her dance videos had gone viral in the same Telegram group. Following her post, she also received messages from other young women describing how such threats had disrupted their lives. And this is not the only group. Members in this group often share links to other similar Telegram groups, some of which require an entry fee of a few hundred ngultrum to join. But BBS has yet to get information from police about this case. The Bhutan Infocomm and Media Authority, BICMA, said that cracking down on such groups requires an official communication with Telegram's administrators. The authority also stated that they have yet to receive any formal complaint related to the group. Under the 2018 Information, Communications and Media Act, anyone who knowingly publishes, distributes, or shares obscene content through digital platforms commits a misdemeanor offense and must pay compensation to the victim. The Act also holds people accountable if they allow their ICT systems or devices to be used for circulating such material unless they have no control over the platform or network. During the Meet the Press session this morning, the Department of Law and Order urged the public to immediately report such incidents to the police and refrain from engaging with anonymous accounts online. ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོ་བཀོད་མ་འབད། A suspect involved in two cases of harassment against women by threatening to circulate explicit AI-generated images is currently under police custody, while efforts are underway to trace the remaining anonymous account. ཨ་ནི་བཟུམ་མའི་གི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ཨ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། He added that nine other women have been threatened by one of the suspects. He said that although the police have received only a few reports so far, the department, along with the police, will continue to investigate and take necessary action. Tandin Phuntsho, BBS News. Authorities have forwarded a fronting case to the Samtse police involving Indian nationals found to be engaged in cardamom export. According to Industry, Commerce and Employment Minister Namgyal Dorji, the findings emerged from a multi-agency investigation led by the police. The investigation followed complaints and media reports suggesting fronting in the cardamom trade. Investigations were carried out in Phuentsholing, Samtse and Gelephu. However, no conclusive evidence of fronting was found in Phuentsholing and Gelephu. ཕྱིར་ཚོང་གི་ཁེ་ཕན་འདི་ཏེ་ད་རྒྱ་གར་གྱི་ཕྱི་གི་མི་གིས་སྤྱོད་པ་ཅིན་འདི་ང་བཅས་ར་གི་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོགཔ་མས། ང་བཅས་ར་གི་ནང་གི་འབྲུག་པའི་མི་གི་གོ་སྐབས་ It impacts our economy and reduces opportunities for Bhutanese people when foreigners get to have all the benefits from the exports. There are also lots of issues with under-declaration or undervaluation regarding exports. Therefore, we are looking into this. We will also work with RMA and Ministry of Agriculture and Livestock to improve financial access for Bhutanese exporters and diversify agricultural export markets. དཀའ་ངལ་ཡོད་པ་ལས་བརྟེན་ཏེ་ཨིན་པས། ཨ་ནི་ཚུ་ང་བཅས་ར་གི་ནང་ལུ་ག་དེ་དྲག་དྲག་ཞབས་ཏོག་ཚུ་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ། Last week, Thimphu police detained Sandeep Rai Chamling, a self-proclaimed crypto expert, following multiple complaints against him. There are more than 40 complaints which are now being investigated. The complainants reportedly invested a maximum of 12,000 ngultrum in the scheme. Sandeep Rai Chamling began his business by offering cryptocurrency training, positioning himself as a self-proclaimed crypto expert in Bhutan. His company, Pandora Biz, promoted courses on cryptocurrency investment and trading, claiming to provide insights into earning high returns. Despite rising interest in cryptocurrency, concerns were raised about the legitimacy of such platforms. Pandora Biz continued to operate even after receiving a cautionary notice from the Bhutan Qualifications and Professional Certification Authority, BQPCA, in 2023. The company's next major move was the launch of a program called SRC Mentorship. Participants were asked to pay some 6,000 ngultrum and download the Pandora Biz app, where video lessons featured Chamling teaching trading strategies. Each video costs an additional 18 ngultrum. They were told that by paying the amount, they would have lifetime access to his mentorship. However, several participants said that the mentorship was not initially presented as a training program. Instead, they say it was promoted as an investment scheme, promising at least 10 US dollars per day in returns. February starting, I'm chikale call only la. I once bought a mobile phone from him in 2023, so they may have had my contact number saved. In February 2025, I received a call from one of his staff members inviting me to join the SRC mentorship program. I told them I wasn't interested, but they kept calling, saying it was a once-in-a-lifetime opportunity to make money. They said all I had to do was invest 6,262 ngultrum. ཁུན་ཅི་མིན་འདུག་ང་ཇོའིན་མེན་པས་ཟེར་ཨ་ནི་སྦེ་སླབ་ཅི་ལགས། She was also introduced to Pandora Biz Coin or PB Coin. Chamling reportedly claimed PB Coin would be Bhutan's first digital coin. ཏེ་ཁོ་གིས་སླབ་སྟེ་ལགས། ད་2030ཨམ་ཅིག་ནང་ཏེ་ཁོ་གིས་ཨ་ནི་ He told me that by 2030, his cryptocurrency called PB Coin would be listed among the world's recognized trading coins. For people like us who didn't have much knowledge about crypto, it sounded convincing and we believed PB Coin was real. ད་ལ་རོ་ད་ཁོ་འདི་རོ་ག་ར་འབད་ཐབས་ཅིག་མེད་འོང་ཟེར་མནོ་སྦེ་ར། At the Meet the Press session today, the Industry, Commerce and Employment Minister said the ministry will conduct a thorough review and share its findings once investigations are complete. གཞུང་གི་ལམ་ལུགས་སྒྲིག་གཞི་ག་དེ་སྦེ་བཟོ་རུང་ཁག་ཆེ་ཤོས་མཇུག་མཐའ་ No matter what measures or plans the government introduces, it ultimately comes down to individuals being mindful and making the right decisions after cross-checking the facts. The government is implementing strict policies and we are closely monitoring the situation. ད་ལྟོ་མ་འཆམ་མི་ཚུ་ཡང་ལེགས་ཤོམ་སྦེ་དབྱེ་ཞིབ་འབད་དོ། He added that despite prior warnings, Pandora Biz continued offering cryptocurrency training and maintained an active presence on social media, conducting online sessions and promoting its programs. With additional information from Kile Peta, Tashi Dekar, BBS News. The government will establish a time-bound tourism mission board to tackle cross-sectoral challenges hindering the growth of the tourism industry. Led by the Prime Minister, the board will focus on resolving issues such as hotel credit, service standardization and tourism data transformation. It will also focus on development of key tourism infrastructure, enhancing marketing and strengthening quality assurance. The Industry, Commerce and Employment Minister, during the Meet the Press session today, said that relying solely on the tourism department could slow down implementation. The board will operate from December this year until December next year. ཊུ་རི་ཛམ་ཀོརོསི་ཀ་ཊིང་ལགས། ང་བཅས་ནཱ་ཨེན་ཝའི་རོན་མེནཊ་དང་ཌིལ་འབད་འབདཝ་འདུག། ཨི་མི་གེ་རེ་ཤཱན་ཨེནཌ་སེ་ཀིའུ་རི་ཊི་གི་ཁ་ཐུག་ལུ་འདུག། དེ་བཟུམ་སྦེ་ང་བཅས་ཀྱི་ཨི་ཀོ་ནོ་མི་གི་ཁ་ཐུག་ལུ། It will also ensure alignment across sectors such as environment, immigration and security, and economy. We can double and triple the benefit of tourism due to its potential by looking at the issue and resolving it. We are looking forward to the Prime Minister-led Tourism Mission Board, and it will really deliver. To double, to triple the benefit, Prime Minister-led Mission Board will really deliver. ཨ་ནི, this is something really we are looking forward to it ལགས. To make technical and vocational education and training, or TVET, more attractive, relevant and globally competitive, the Education Ministry is carrying out major reforms. New programs in high-demand fields are being developed with international partners. The training is now more learner-centered with better facilities, focusing on products, places, people and processes. The TVET reform aims to modernize curricula and systems to build a skilled and future-ready workforce for Bhutan and beyond. ཊི་བེཊ་གི་སིསི་ཊེམ་ནང་ལུ་གའིཌ་ལའིནསི་ཨིན་རུང་འདྲ་ཀ་རི་ཀུ་ལམ་གྱི་བརྩམས་ཏེ་ར་འབད་རུང་འདྲ་ལོ་གཅིག་དང་གཉིས་ལས་ང་བཅས་ཀྱི་ཊེཀ་ནོ་ལོ་ཇི། In TVET system, whether in guidelines or curriculum, we update and reform our programs every 1 to 2 years to keep pace with technological advancements. The main goal of this transformation is to ensure that TVET graduates are fully prepared and do not encounter challenges when working in industries or other workplaces. ལཱ་གཡོག་གི་ས་གོ་ནང་ལྷོད་པའི་སྒང་ལས་ལཱ་གཡོག་དང་འབྲེལ་བའི་གི་དཀའ་ངལ་འདི་མ་པ་ལས་ར་མི་འཐོན་ཟེར་ཞུ་ནི་སྦེ་ཨིན་ལགས། Adverse weather conditions continue to disrupt air and road travel across the country. Continuous rainfall and poor visibility have not only affected flight operations at Paro International Airport but also caused multiple roadblocks and damages to infrastructure in various parts of Bhutan. Adverse weather conditions at Paro International Airport have disrupted around 17 flights, both international and domestic. According to updates posted by Drukair, about nine international flights were either diverted or cancelled, affecting routes from Bangkok, Delhi, Dhaka, Kathmandu, and Singapore. They posted that passengers on cancelled flights will be provided accommodation in the respective cities. Six domestic flights, including those between Paro, Bumthang, and Yonphula, were also cancelled due to poor visibility. Meanwhile, Bhutan Airlines said the day's two flights faced delays but were able to operate later in the day. Meanwhile, as of this morning, nine roads across the country were reported to be closed, according to the Department of Surface Transport. However, the department has deployed men and resources at all the blocked locations, with efforts underway to clear the blocks. In Samtse, the only connection for people in Denshukkha Gewog, a locally made bamboo bridge, has been washed away after the motorable bridge over Amochu got washed away by the 5th October flood. The gewog remained cut off for days until the locals constructed the bamboo bridge. The gewog is once again cut off, worrying the people of the gewog. According to local leaders, the rain and swollen river has also affected their ongoing efforts to build a temporary bridge for vehicles. The Bhutan Power Corporation also reported of power outage within Thimphu due to falling boulder that struck the pole-mounted transformer at Damchu following incessant rainfall. For now, the power supply has been restored. BPC also reported power outages in Lingzhi and Suyu gewogs earlier today due to continuous rainfall and heavy snow. A team has been deployed to restore power supply. Weather forecast from the NCHM indicates heavy rainfall over southern and a few places in the central parts of the country tomorrow. The center also warns that due to the continuous rainfall, floods and landslides are likely over a few places in the country from tonight till Sunday. With additional information from Kinley Dema and Karma Samten Wangda, Kezang Chophel for BBS News. In recent years, driving along the Kilkothang-Dunglagang road in Tsirang has become a nightmare. The deteriorated road condition is causing inconveniences for both drivers and commuters. People are now looking forward to its resurfacing work at the earliest. The entire 12 kilometer is in poor condition and requires immediate improvement works. The blacktop has worn off. The road now is riddled with deep potholes, uneven surfaces, and exposed gravels. Drivers say the worsened road condition has not only increased their travel time but also led to recurrent vehicle maintenance. Locals say the road has not undergone any major maintenance since it was first blacktopped a decade ago. सामानहरू बोक्नुको लागि सजिलो। Very difficult to transport our goods due to the poor road condition. Light vehicles are having difficult time and only four-wheel drive vehicles such as Boleros can manage without much problem. The situation gets worse when it rains. सक्दैन। First time पिच भ्याउँदाखेरि Earlier, we could reach Dharampur from Dunglagang in about 20 minutes when the road was first blacktopped. But today, it takes an hour and 20 minutes. It takes at least an hour since we have to drive cautiously because of huge potholes. यो बाटोको लागि धेरै This road has benefited us a lot as it helps transport our farm produce and earning some income. But now its poor condition has made it difficult for us. The mandarin harvesting season is coming and heavy vehicles will soon be using this road. ठुल्ठुलो लोड बोकेर हिँड्नुपर्छ गाडीहरू। An official from the Department of Surface Transport's office in the district said the road improvement or blacktopping work is expected to begin within the current financial year. The news of the improvement work comes as a huge relief for the people of two gewogs who have been hoping for better market access for their farm produce through an improved road facility. For Pema Tshewang in Tsirang, this is Sangay Chezom for BBS News. Paro FC wrapped up their AFC Challenge League campaign with a thrilling 3-3 draw against FC Abdish Atta at Changlimithang Stadium. In the other Group A match, Oman's Al Shabab Club beat Abdin Asar FC 3-1 to maintain their perfect record and top the group with 9 points, securing a spot in the quarterfinals. Abdin Asar finished second with 6 points and still has a chance to qualify as one of the best runners-up. FC Abdis Atta placed third, while Paro FC ended bottom with just 1 point from three matches. A recap of the headlines. Increasing cases of AI-generated explicit content target Bhutanese women through Telegram group. Pandora Biz founder Sandeep Rai Chamling arrested as cryptocurrency mentorship scheme faces investigations. And continuous rainfall causes flight cancellations, roadblocks and power outages. In the weather forecast from the NCHM, heavy rainfall is expected over the country, with very heavy rainfall over southern and a few places in the central parts of the country tomorrow. And on Sunday and Monday, mostly cloudy to cloudy weather with light rainfall is expected across the country. Light snowfall is likely over high altitude areas in the country during the next 3 days. Wind gusts are also likely over a few places in the northern and western parts of the country during this period. The center warns that due to the continuous rainfall, floods and landslides are likely over a few places in the country from tonight till Sunday. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 p.m. at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service is pleased to announce an open auction of the outside broadcasting van through open auction on asset varis basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 Blood Lead Level Survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, Now, lead exposure. So, we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So, these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed, rather than focusing on lead or any other heavy metal in that case. So, and then, when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So, now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted, particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey. So we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead, as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testing, screening of blood lead level. So, methodologically it's correct. We also did it, we also had the equipments that were reliable, and then the final result also came out, which is comparable to the studies done in low-income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So, in 2023, Lancet Planetary Health, they published an article that estimated that in 2090, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine all the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is, younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So, around 50% of the lead that are ingested in the child's body gets absorbed in the bloodstream, whereas, as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in 2+ ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there is no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly, it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in their water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2018 by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and the schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in this ECCDs and schools. Even at home also, we tested all these equipments that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So, now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think, number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of these ECCD facilitators in order to ensure that public health interventions such as hand washing or how to avoid the sources of lead by these children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse. It will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I mentioned earlier, the sources of first thing is key, first key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is, firstly, avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any child care facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead. Now lead, it gets deposited in their bones, it stays there. And during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Competition and Consumer Affairs Authority and the Department of Revenue and Customs have noted with concern that various circulation narratives suggesting an unreasonable increase in the retail prices of excisable goods, including but not limited to tobacco, pan masala, and alcohol products. It is reiterated that the provision against price distortion or manipulation of excisable goods is already prescribed under Section 10 of the Anti-Hoarding Notification issued on 23rd of July 2025. At this stage, although the declared values at the point of entry and the ex-factory price, if the domestic manufacturers have remained stable, it is yet to be determined whether the reported price escalation originates from domestic distributors, authorized or unauthorized, or has been imposed independently by retailers. However, any attempts to artificially inflate prices, claim that goods are limited, hoard stock, or create artificial scarcity will constitute a serious offense under the prevailing tax and consumer protection laws. Accordingly, the CCAA and the DRC will conduct a random inspection and verification exercise across markets. Any entities found engaging in such unscrupulous conduct shall be subject to actions in accordance to rules and regulations in force. In addition, general citizens are encouraged to report any instances of price hikes or unfair trade practices to the CCAA or the DRC, providing details such as the shop name, location, and the prices charged. Such cooperation will greatly assist in maintaining market fairness and consumer protection. Complaints may be submitted through CCAA email at consumerservice@moice.gov.bt or drcinformationcentre@drc.gov.bt or call their toll-free number 1214 or 3999. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations aligning with the SGP's operational Phase 8 country program strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit the UNDP website or contact the aforementioned numbers. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Regional Office, Department of Surface informs the general public that the Thimphu Subdivision is carrying out black topping of Pangri Zangpa Changmina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. ཚུན་ཚོད་ཀྱི་ནང་འཁོད་ད་ག་ར་གིས་དགའ་མི་གི་ལས་རིམ་ཅིག་ལགས། ཏེ་གླུ་གཞས་འཐེན་ནི་གི་ལས་རིམ་འདི་ནང་གོ་སྐབས་ལེན་ཚུགས། ད་ག་ར་འདི་ནང་ལུ་གྲལ་ཁར་གཏོགས་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་ཏེ་ཉི་མ་ཆུ་ཚོད་གཉིས་ཀྱི་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་ཏེ་རྩ་ཚན་19ལས་22ཚུན་ཚོད་ཕུལ་དོ། ཏེ་འདི་དང་གཅིག་ཁར་ད་ཅི་ཆུ་ཚོད་10ལས་ད་ལྟོ་ཚུན་ཚོད་ཀྱི་ལས་རིམ་གོ་རིམ་སྒྲིག་སྟེ་ཕུལ་མི་རིན་འཛོམས་ངེ་གི་བཀོད་ཁྱབ་འདི་ད་ལྟོ་ཚར་གཅིག་ཨ་ནེམ་ཅིག་སྦེ་ཚངམ་ཨིན། ཏེ་ལོག་སྟེ་ར་ད་མ་ཆུ་ཚོད་6ལས་9ཚུན་ཚོད་ཀྱི་ལས་རིམ་ཚུ་གོ་རིམ་སྒྲིག་སྟེ་ཕུལཝ་དང་གཅིག་ཁར་ལས་རིམ་གསན་མི་ཡོངས་དང་གཅིག་ཁར་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། ཏེ་ད་ལྟོ་རྩ་ཁྲིམས་ཆེན་མོ་གི་ལས་རིམ་འདི་ཉན་གསན་གནང་། རྩ་ཚན་19པ་གནས་སྐབས་ཀྱི་གཞུང་། དང་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཚོགས་འདུ་ནམ་ཞིག་རྩ་འགྲོལ་སོང་བའི་སྐབས་ལུ་བཙག་འཐུ་ལྷན་ཚོགས་ཀྱིས་རང་མོས་དང་རྣམ་དག་གིས་བཙག་འཐུ་འབད་ཚུགས་པའི་དོན་ལུ་ཉིན་གྲངས་90ལས་མ་འདས་པའི་དུས་ཡུན་ཅིག་ནང་འཛིན་སྐྱོང་འཐབ་པའི་གནས་སྐབས་ཀྱི་གཞུང་ཅིག་བསྐོ་བཞག་གནང་ནི། གཉིས་པ། འབྲུག་རྒྱལ་པོ་མཆོག་གིས་གནས་སྐབས་ཀྱི་གཞུང་འདི་ནང་གྲོས་དཔོན་སྤྱི་ཁྱབ་ཅིག་དང་གྲོས་དཔོན་གཞན་ཚུ་རྒྱལ་ཡོངས་ཚོགས་འདུ་རྩ་འགྲོལ་སོང་སྟེ་ཉིན་གྲངས་15གི་ནང་འཁོད་བསྐོ་བཞག་གནང་ནི། འབྲུག་གི་ཁྲིམས་སྤྱི་བློན་པོ་འདི་གྲོས་དཔོན་སྤྱི་ཁྱབ་སྦེ་བསྐོ་བཞག་གནང་ནི། གསུམ་པ། གནས་སྐབས་ཀྱི་གཞུང་བསྐོས་པའི་སྒང་ལས་རྒྱལ་ཡོངས་ཚོགས་འདུ་རྩ་འགྲུལ་མ་སོངམ་ཅིག་གི་ཧེ་མ་གོ་གནས་ཆ་